པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་གནས་ཚུལ་གཙོ་དོན་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་མི་མང་གསལ་བསྒྲགས་ཁག་དང་པ་བཅས་རྒྱང་བསྒྲགས་ཞུ། དེ་ལས་འཕྲལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་གེ་ཞུ་ནི། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ད་ལས་ཕར་ཐིམ་ཕུག་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་དེ་ཚུ་ལུ་མཐུན་རྐྱེན་ཆ་ཚང་ཅིག་ཡོད་པའི་གི་ངལ་འཚོ་ས་གི་ས་གོ་དེ་ཚུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་པས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་སྦེ་ཏེ་འཁོར་ལམ་གྱི་ཟུར་ཁ་ལས་ཕར་ལུ་ངལ་འཚོ་སའི་ས་གོ་དེ་ཚུ་བཟོ་བའི་བསྒང་ཡོད་མི་ལས་བརྟེན་ཏེ་ཨིན་པས། ས་གནས་ཀྱི་མི་དེ་ཚུ་གི་དོན་ལུ་ཡང་ཏེ་ཚོང་འབྲེལ་གྱི་གོ་སྐབས་དེ་ཚུ་བཟོ་ཚུགས་ནི་ཨིན་པས། ཏེ་ལས་འགུལ་དེ་བཟུམ་དེ་ཚུ་ཡང་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ལས་བརྟེན་ཏེ་གིས་སྦེ་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་དེ་མང་སུ་ཐོན་དོ་ཡོད་མི་དང་བསྟུན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཡིག་ཚང་ཚུ་ཁྲོམ་གྱི་སྦུག་ལུ་སྤོ་བའི་ཤུལ་མ་མི་ཚུ་གིས་ལས་མི་ཆོག་ཐམ་ཚུ་དུས་ཚོད་ཁར་ཐོབ་ཚུགས་ཏེ་འདུག། ཏེ་ད་རེས་ཀྱི་ལོ་འགོ་བཙུགས་ཁམས་ཅིག་ཁར་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་དང་། ད་ལྟོ་ང་བཅས་ཀྱི་གནས་ཚུལ་གྱི་ཏེ་ད་འགོ་རྒྱན་འདི་དང་ཏེ་པར་ཨིན་ཨ་ཙི་འབྲི་མ་ཚུགས་མི་ཚུ་ལུ་ཐུགས་ཀྱིས་བཟོད་པ་བཞེས་གནང་ཞུ་ནི་ལགས། ད་ནངས་པ་གནས་ཚུལ་འཕྲོ་མཐུད་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལུ་ལས་མི་ཆོག་ཐམ་གྱི་ཞབས་ཏོག་འདི་ཚུ་ཐོགས་ཆགས་ག་ནི་ཡང་མེད་པར་སྦེ་བྱིན་ཚུགས་ནི་གི་དོན་ལུ་སྦེ་ཕྱི་མི་ནང་འཇུག་དང་འབྲེལ་བའི་གི་ལས་སྡེ་འདི་ཚུ་གནས་སྐབས་ཅིག་གི་དོན་ལུ་སྦེ་ཁྲོམ་གྱི་སྦུག་ལུ་སྤོ་སྟེ་ཡོདཔ་ཨིན་པས། ཏེ་དེ་ཡང་ཆུ་རུད་ཚུ་ལས་བརྟེན་ཏེ་གིས་སྦེ་ཨ་མོ་ཆུ་ལུ་ཡོད་པའི་གི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་དེ་ལོག་ཅི་ར་སྟབས་མ་བདེཝ་ཐོན་དོ་ཡོད་མི་དང་བསྟུན་ཏེ་སྦེ་ཞུ་བ་འབད་བའི་ཤུལ་ལུ་ཨིན་པས། ཡིག་ཚང་ཚུ་ཁྲོམ་གྱི་སྦུག་ལུ་སྤོ་བའི་ཤུལ་མ་མི་ཚུ་གིས་ལས་མི་ཆོག་ཐམ་ཚུ་དུས་ཚོད་ཁར་ཐོབ་ཚུགས་ཏེ་འདུག། ཏེ་ད་རེས་ཀྱི་ལོ་འགོ་བཙུགས་ཁམས་ཅིག་ཁར་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་དང་ཆུ་རུད་ཚུ་ལས་བརྟེན་ལས་མི་དང་ལས་སྡེ་གཉིས་ཆ་ར་ལུ་ལས་མི་འཛིན་སྐྱོང་ལྟེ་བ་ནང་འགྱོ་སྟེ་ཡིག་ཆ་ལེན་ནི་གི་ལཱ་ཚུ་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཕུན་ཚོགས་གླིང་ལུ་ཡོད་པའི་ཕྱི་མི་ནང་འཇུག་གི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ད་རེས་ཁྲོམ་འདི་ནང་ཕྱིའི་ལས་མི་ཚུ་བཙུགས་མི་ལས་སྡེ་30་དེ་ཅིག་ཡོད་ཟེར་བཤད་ཅི། ཏེ་ཕྱི་མི་ནང་འཇུག་ཡིག་ཚང་དང་ལས་མི་བཙུགས་མི་ལས་སྡེ་ཚུ་གིས་ཆོག་ཐམ་གསརཔ་དང་བསྐྱར་གསོ་འབད་ནི་དེ་ལས་གནས་སོར་བཏང་ནི་ཚུ་བརྩིས་ཏེ་ཉིན་ལྟར་བཞིན་དུ་སྤྱིར་སྙོམས་ལུ་ལས་མི་ཆོག་ཐམ་200་དང་250་གི་བར་ན་བྱིན་དོ་ཡོདཔ་ཨིན་མས། ད་ལྟོ་ནཱ་ཁྱབ་ད་ལྟོ་ཡང་རྐྱབ་སྟེ་ཡོདཔ་འདི་སྨོ་ལགས། ལམ་འདི་ད་ལྟོ་ལེགས་ཤོམ་མེད་ཟེར་ད་ལྟོ་ར་ཆད་དེ་མེད་ལགས། ས་གནས་ཀྱི་འབདཝ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་གི་ཕར་སར་བིསི་གི་དོན་ལུ་མི་ཕར་བཞག་སྟེ་འབད་ཡོདཔ་ལགས་ཧེ་མ་གི་དེ། ཨིནམ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་མེན་པས། འདི་ནང་ལུ་རོའིསི་གི་ཁ་ཐུག་ལས་རྐྱངམ་ཅིག་མེན་པས། གཙོ་བོ་འདི་ར་ཕྱིའི་མི་འདི་ཚུ་ནཱ་ལཱ་འབད་འོང་མི་འདི་ཚུ་ཆོག་ཐམ་ཕར་ལས་འགྱོཝ་ད་ལུ་ལགས། ཚུར་ནཱ་ལས་ཕར་འགྱོཝ་ད་ལུ་སྟབས་མ་བདེཝ་ལེ་ཤ་ར་ཡོད་ནི་དེ་གིས་ག་རི་ཕར་ལས་མི་ཐེག་པས། ཏེ་རྐང་སྟོང་འགྱོ་དགོ་པས། རྐང་སྟོང་འགྱོ་ད་རུང་ཉེན་ཁ་ཡང་འདུག་སྨོ་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་སྤོ་མི་འདི་གིས་ཨ་ནི་ཉེན་ཁ་དང་ཨ་ནི་ག་ནི་ཡང་འབག་དགོཔ་མིན་འདུག་པ་ལགས། उधर में जो पुराना वाला ऑफिस था। གནམ་བྱཱར་ལུ་ཆུ་རུད་ཐོན་དོ་ཡོདཔ་ལས་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་འདི་ལཱ་ཁག་འདུག། ད་རེས་ཡིག་ཆ་དང་འབྲེལ་བའི་ལཱ་ཚུ་ཁྲོམ་གྱི་སྦུག་ལས་ར་འབད་ཚུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་པས། དེ་བཟུམ་སྦེ་སྟབས་མ་བདེཝ་ཚུ་ཡང་ག་ནི་ཡང་མི་ཐོན་པས། दिक्कत नहीं है, सुविधा बढ़िया है। ད་ལྟོ་ང་བཅས་ཨོ་ཕིསི་ནང་ཊེམ་པོ་ར་རི་ལི་ནང་NPPF བིལ་ཌིང་ནང་ལུ་སྤོ་ སྤོ་ཞིནམ་ལས་འདི་ཨ་ཙི་ང་བཅས་ག་ར་ལུ་སྟབས་བདེ་ཏོག་ཏོ་ཡོད་ལགས། ང་བཅས་ཨ་ནི་པཱསི་འདི་ཚུ་ཡང་མགྱོགས་པ་ར་བཟོ་ཚུགས་པས། འོ་འདི་ནང་གྲལ་ནང་ར་ང་བཅས་པཱསི་བཟོ་སྦེ་ལེགས་པར་ལུ་སྤྲོད་ཚུགས་པས་ལགས། སོ་ཕར་སྡོདཔ་ད་འདི་ཧེ་མ་ང་བཅས་1 week, minimum 1 week, 2-3 days དགོ་པས་ལགས། ད་ལྟོ་འདི་ང་བཅས་འོ་འདི་ནང་གྲལ་ནང་ར་ག་ར་འབད་ཚུགས་པས། ལཱ་འབད་མ་ཚུགས་པར་ཕར་མི་ནང་ན་འདི་ལུ་ཏེ་དེ་ལས་ཨ་ནི་གི་ཊའིམ་ནང་ལས་ང་བཅས་ནཱ་ཨི་མི་གེ་ཤཱན་དང་མི་ནིསི་ཊི་ཨོཕ་ལེ་བར་ཕྱག་ཁར་སླབ་སྦེ་ང་བཅས་ནཱ་གི་སྤོ་ནི་གི་རི་ལོ་ཀེ་ཤཱན་འབད་ནི་གི་ཁ་ཤས་སླབ་སྦེ་དེ་རུ་ཁོང་གིས་ཨེག་སེཔཊ་རྐྱབ་སྦེ་ང་བཅས་ནཱ་སྤོ་སྟེ་ད་ཡོདཔ་ཅིག་རྡོ་ལང་དོ་ཟེར་ཞུ་དོ་ལགས། ཏེ་མ་པ་ཕར་དང་ནཱ་གི་སྟབས་གནམ་མེད་ས་མེད་ཁྱད་པར་འདུག་ཟེར་ཞུ་དོ་ལགས། ང་སྦྱིན་བདག་གིས་འབད་རུང་ཏེ་ང་བཅས་ཨེ་ཇེནཊ་ཚུ་ར་འབད་རུང་ཏེ་ཅིག་ཟེར་བ་ཅིན་མ་པ་སྟབས་བདེ་ནི་འདི་མ་པ་ང་བཅས་ཕར་ར་སྟབས་བདེ་ཟེར་ཞུ་དོ་ལགས། ཏེ་དེ་འབདཝ་ད་ད་ལྟོ་ལམ་འདི་གིས་སྦེ་ང་བཅས་ནཱ་ར་ཨ་ཙི་སྟབས་བདེ་ཟེར་ཞུ་དོ་ལགས། ཁམས་སངས་ཅིག་ད་ལྟོ་ནཱ་ཕར་ཁ་ཐུག་འགྱོ་བ་ཅིན་ང་བཅས་ཊེག་སི་གཉིས་སྦེ་འགྱོ་དགོ་ལགས། མ་གཞི་ཡིག་ཚང་ཚུ་སྤོ་མི་འདི་གིས་རྒྱུན་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་རུང་ཆོག་ཐམ་བྱིན་མི་ལས་སྡེ་ལ་ལུ་ཅིག་གིས་བཤད་མི་ནང་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་དང་ཁྲོམ་གྱི་སྦུག་ལུ་ཡོད་པའི་གནས་སྐབས་ཀྱི་ཡིག་ཚང་གཉིས་ཆ་ར་ལུ་ཁང་གླ་ཚུ་བཏབ་དགོ་དོ་ཡོདཔ་ལས་འགྲོ་སོང་ཡར་སེང་སོང་སྟེ་ཡོད་ཟེར་ཨིན་མས། ཨིན་རུང་ཕྱི་མི་ནང་བཅུད་ཀྱི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་སྤོ་མི་དེ་ཡང་ལས་སྡེ་ཚུ་གིས་ཞུ་བ་འབད་མི་དང་འཁྲིལ་ཏེ་ཨིན་པའི་ཁར་ས་གོ་གཉིས་ཆ་རའི་དོན་ལས་ཁང་གླ་ཚུ་བཏབ་ནི་སྦེ་ཡང་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ད་རེས་ཡིག་ཚང་སྤོ་མི་འདི་གནས་སྐབས་ཅིག་གི་དོན་ལུ་འབདཝ་ལས་གནམ་གཤིས་གནས་སྟངས་དང་འཁོར་ལམ་གྱི་གནས་སྟངས་དེ་ཡར་དྲག་འགྱོ་བའི་སྒང་ལས་ལོག་ལས་མི་འཛིན་སྐྱོང་ལྟེ་བ་ནང་སྤོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ས་ཁང་གི་ལཱ་འབད་མི་འདི་ཚུ་གིས་ཏེ་ལོ་བཞི་དེ་ཅིག་གི་རིང་ལུ་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་སྟེ་འབད་དེ་འབད་ཞུ་རུང་ཏེ་ད་རེས་ལོ་འདི་ར་གནས་སྟངས་འདི་ཚུ་ཡར་དྲག་འགྱོ་དོ་ཡོདཔ་ཨིན་པས། དེ་ཡང་ས་ཁང་གི་གོང་འདི་ཡར་སེང་སོང་སྟེ་སྦེ་ཡོད་པའི་ཁར་ལུ་ད་རེས་ས་ཁང་ཀེ་ཇི་རེ་ལུ་དངུལ་ཀྲམ་90དེ་རེ་ཐོབ་ཚུགས་དོ་ཡོདཔ་ཨིན་པས། དེ་འབད་ནི་འདི་གིས་སྦེ་ཏེ་མི་སེར་འདི་ཚུ་གི་འཚོ་བའི་གནས་སྟངས་ལུ་ཕན་ཐབས་སྦོམ་སྦེ་ར་འབད་ཚུགས་ནི་ཨིནམ་མ་ཚད་ཏེ་ལཱ་འདི་འཕྲོ་མཐུད་དེ་ར་འབད་ནི་གི་སེམས་ཤུགས་ཡང་ཐོབ་སྟེ་སྦེ་འདུག། འདས་པའི་ལོ་ངོ་བཞི་གི་རིང་ས་ཁང་གི་གོང་མཐོ་ཤོས་ར་ཀེ་ཇི་རེ་ལས་དངུལ་ཀྲམ་35ཐོབ་མི་འདི་ཨིནམ་ལས་དེ་གི་ཁེ་ཕན་དེ་ཅིག་ར་འབྱུང་མ་ཚུགསཔ་ཨིན་མས། ཨིན་རུང་ད་རེས་གོང་ཚད་འདི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་སོ་ནམ་པ་ཚུ་གིས་ཐོན་ཤུགས་ཀྱི་སྤུས་ཚད་དང་འཁྲིལ་ས་ཁང་ཀེ་ཇི་རེ་ལས་དངུལ་ཀྲམ་50དང་90གི་བར་ན་ཐོབ་སྟེ་འདུག། काला माटी है ना। ཨིན་ཙི་ནི་ཁ་ལ་ཀམ་ནི་ཅིག་32,000ཕང་ནོང་ཀོ་མེ་ལ། འགོ་ཐོག་ལུ་འོང་འབབ་དངུལ་ཀྲམ་32000དེ་ཅིག་ཐོབ་ཅི། ཏེ་ད་རེས་འབད་བ་ཅིན་དངུལ་ཀྲམ་18000ཐོབ་སྟེ་ཡོདཔ་ལས་ཨ་ལུ་གི་དོན་ལུ་འགྲོ་སོང་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཅི། ཧེ་མ་འབད་བ་ཅིན་ས་ཁང་གི་གོང་དེ་ཅིག་ར་མི་ཐོབ། ཨིན་རུང་དུས་ཅི་གོང་ཡང་ལེགས་ཤོམ་སྦེ་ར་ཐོབ་ཚུགས་མི་དེ་གིས་སོ་ནམ་པ་ཚུ་སེམས་དགའ་སྟེ་ཡོད། ཏེ་གོང་ལེགས་ཤོམ་སྦེ་ཐོབ་པའི་སྐབས་ང་བཅས་ཀྱིས་ལཱ་འབད་མི་དེ་འཕྲོ་བརླག་མ་འགྱོ་བས་ཟེར་མནོ་བ་གིས་མ་ཚད་ཧེང་སྐལ་ར་སེམས་ཤུགས་ཐོབ་ཅི། ཏེ་མི་སེར་སོ་ནམ་པ་ཚུ་གིས་ཁོང་རའི་ཐོན་ཤུགས་དེ་ཚུ་བསམ་གྲུབ་ལྗོངས་མཁར་ཁྲོམ་ཁར་འབག་སྟེ་བཙོང་དོ་ཡོདཔ་ཨིན་མས། དེ་མ་ཚད་ཁོང་ཚོང་འབྲེལ་འཐབ་མི་ཚུ་གིས་སླབ་མིའི་ནང་རྒྱ་གར་ལས་ཐོན་ཤུགས་ཉུང་སུ་ཅིག་ལས་བརྒལ་མེད་མི་དང་ས་གནས་ལ་ལུ་ཅིག་ནང་ས་ཁང་བཏོན་ནི་ར་འགོ་མ་བཙུགས་མི་ལུ་བརྟེན་ས་ཁང་ཐོན་ཤུགས་དེ་ཚུ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལས་བརྟེན་གོང་ཡང་ཨོ་ཏོག་ཏོ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། རྒྱ་གར་ཤི་ལོང་ལུ་ས་ཁང་ཐོན་ཤུགས་ཚུ་བཏོན་ནི་འགོ་མ་བཙུགསཔ་ལས་བརྟེན་འབྲུག་ལས་ནང་འདྲེན་འབད་དགོཔ་ཐོན་ཡོདཔ་ལས་གོང་ལེགས་ཤོམ་ཐོབ་ཚུགས་པས། ཏེ་བསམ་གྲུབ་ལྗོངས་མཁར་གྱི་མི་སེར་སོ་ནམ་པ་ཚུ་གིས་སྤྱི་ཟླ་གསུམ་པའི་ནང་ལས་ས་ཁང་བཙུགས་ནི་འགོ་བཙུགས་དོ་ཡོདཔ་ད་ལོ་གཅིག་ནང་ཐོན་ཤུགས་ཚར་གཉིས་བསྡུ་ཚུགས་དོ་ཡོདཔ་ཨིན་མས། དེ་ཡང་སྤྱི་ཟླ་བདུན་པ་དང་བརྒྱད་པའི་ནང་ཐོན་ཤུགས་དང་པ་དེ་བསྡུ་དོ་ཡོདཔ་ད་ཐེངས་གཉིས་པ་དེ་གནམ་དགུན་ལུ་བསྡུ་དོ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ར་ས་ཁང་མེ་ཊིག་ཊོན་650དེ་ཅིག་བཏོན་ཚུགས་དོ་ཡོདཔ་ད་བསམ་གྲུབ་ལྗོངས་མཁར་འདི་ས་ཁང་ཐོན་ཤུགས་བཏོན་མི་མཐོ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་གིས་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་འགེབས་ནི་བཟུམ་ཅིག་འདུག་ཟེར་བའི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་གཡུས་ཕུང་ལ་དོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་ཚེས་བཅུ་ཕུལ་ནི་རྐྱངམ་ཅིག་མ་གཏོགས་པའི་གི་ གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི། ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅའ་ནི། གཉེན་རྐྱབ་ནི་དང་དར་འཕྱར་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་6་དང་སྐར་མ་48་ལས་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི། རིག་གནས་ཡིག་རྩིས་ལྷབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི། གོ་གནས་གསརཔ་བསྐོ་ནི་དང་ཏེ་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི་དང་དྲག་པོའི་གི་ལཱ་གི་རིགས་འདི་ཚུ་འབད་ནི། དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་འགོ་བཙུགས་ནི་ཚུ་ལེགས་ཤོམ་ཡོད། དེ་འབད་རུང་གཤིན་པོའི་གི་ལས་སྣ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། གནངས་ཚེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་6་དང་སྐར་མ་48་ལས་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་གཟིགས་སྐར་བཅར་གནང་། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དྲུག་པའི་ཚེས་8་ལས་11་སྤྱི་ཟླ་བདུན་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུ་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་འཇོ་སྒེག་ཤོ་ས་ཤོ། ཞེ་བ་འཇོ་སྒེག་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་འཇོ་སྒེག་ཤོ་ས་ཤོ། ལྟ་བ་འཇོ་སྒེག་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་ཞུ། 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 ལགས་སོ། ནཱ་ཧོན་སུར་ལས་དུམ་གྲ་ཅིག་ཡར་འཛེགས་ཏེ་གི་སྦེ་འོངམ་ད་ལུ་ང་བཅས་ར་གི་ནཱ་ལ་ཚུ་གི་གྲས་ལས་དང་པ་ར་རྡོ་ཆུ་ལ་ཟེར་མི་འདི་དང་འདི་ཁ་ལུ་ལྷོད་ཡི་ཟེར་ཞུ་ནི་ལགས། ཏེ་རྡོ་ཆུ་ལ་གི་ང་བཅས་ར་གི་གལ་གནད་ཆེ་བའི་གི་རྒྱལ་རབས་ཅན་གྱི་ཏེ་ལ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཡང་ལེ་ཤ་ཅིག་ར་ཡོད་པས། ད་འདི་མ་ཞུ་བའི་ཧེ་མ་ད་མཐོ་ཚད་མི་ཊར་གྱི་སྐོར་ལས་ཞུ་འགྱོ་ཅིག་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་3100་དེ་ཅིག་ཏེ་ཡོད་པའི་གི་ལོ་རྒྱུས་ཅིག་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ཀྱིས་དང་པ་ར་ཨ་ནི་སྐོར་ར་ཅིག་རྐྱབ་གེ་ལགས། ང་བཅས་ཡང་ང་བཅས་ར་གི་བསམ་པའི་གི་རེ་འདུན་འགྲུབ་ནི་ང་བཅས་ལས་རིམ་བཟོ་བའི་སྐབས་ལུ་བར་ཆད་འདི་ཚུ་ག་ནི་ཡང་མེད་པར་མནོ་བསམ་ག་བཏང་མི་འདི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་དང་འབྲེལ་ཏེ་གི་སྦེ་ཏེ་སྐོར་ར་ཅིག་རྐྱབ་གེ་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་ཏེ་ནཱ་རྡོ་ཆུ་ལ་ལས་ཏེ་སྣུམ་འཁོར་འདི་ཚུ་ཁཝ་རྐྱབ་སྟེ་གི་སྦེ་ཏེ་མ་ཐོན་པའི་གི་དཀའ་ངལ་ཡང་བྱུང་དོ་ཡོད་པས་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་འབད་བ་ཅིན་གནམ་བྱཱར་ཏེ་ཆར་ཆུ་རྐྱབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་རྩྭ་ཤིང་འདི་ཚུ་ཧོ་རུ་རུ་སྦེ་སྐྱེས་ཏེ་གི་སྦེ་ཡོདཔ་མ་ཚད་ནཱ་མཇལ་ཁ་འདི་ཚུ་ཡང་ད་རིས་ས་སྨུག་ཡང་དུམ་གྲ་རེ་སྤུབས་ཏེ་གི་སྦེ་ཏེ་ཉིམ་ཡང་ཨ་ཙི་རེ་ཤར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ནཱ་ལས་རིམ་གཟིགས་མི་འདི་ཚུ་ལུ་ཏེ་ནཱ་རྡོ་ཆུ་ལ་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་འདི་ནང་ཡོད་པའི་གི་མཐོང་སྣང་འདི་ཡ་མཚན་ཆེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཨ་ཙི་ཙི་ང་བཅས་ལྟ་བཤལཔ་འདི་ཚུ་མར་ཕབ་འགྱོ་བའི་གི་ལོ་རྒྱུས་ཅིག་སྦེ་བཤདཔ་མས་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ་ལོ། ལམ་འབྲེལ་གྱི་མཐོང་སྣང་ལས་རིམ་བཟོ་དང་འབྲེལ་ཏེ་གི་སྦེ་ནཱ་རྡོ་ཆུ་ལ་ལུ་ལྷོད། ཏེ་རྡོ་ཆུ་ལ་གི་ག་ཅི་དེ་བྱིན་རླབས་དང་རྩ་ཅན་ཅིག་ཨིན་པའི་གི་ཏེ་འབྲུག་དབང་རྒྱལ་མཆོད་རྟེན་སྐོར་ར་རྐྱབ་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཡང་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་གི་སྦེ་ཏེ་ནཱ་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དོ་ཅིག་འབད་བ་ཅིན་ཐིམ་ཕུག་ཁ་ཐུག་ལས་ཕར་ཤར་ཕྱོགས་ཁ་ཐུག་ལུ་ཏེ་ཡོད་པའི་གི་རྫོང་ཁག་ས་གནས་ཚུ་ནང་འགྱོ་སྟེ་འབད་ས་ཅིག་རུང་ནཱ་རྡོ་ཆུ་ལ་བརྒལ་ཏེ་གི་སྦེ་ཏེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཕར་ལས་ཚུར་ཁ་ཐུག་འོང་སྟེ་འབད་ས་ཅིག་རུང་ནཱ་རྡོ་ཆུ་ལ་འདི་བརྒལ་ཏེ་གི་སྦེ་ཏེ་འགྲོ་འགྲུལ་འབད་དགོ་པས་ཟེར་ཞུ་ནི། ཏེ་ནཱ་འགྲོ་འགྲུལ་འབད་མི་ཚུ་གི་ཐུགས་ཁ་ལུ་ནཱ་རྡོ་ཆུ་ལ་ལྷོདཔ་ཅིག་འབྲུག་དབང་རྒྱལ་མཆོད་རྟེན་འདི་མཇལཝ་མས། ཐུགས་ཁ་ལུ་ཚོར་སྣང་འདི་ཚུ་ག་དེ་སྦེ་བྱུངམ་མས་ཟེར་ཞུ་ནི་ལགས། ཏེ་དཔེ་ང་བཟུམ་ཅིག་ལུ་བཞག་སྟེ་གི་ཏེ་ཞུ་དོ་ཅིག་འབད་བ་ཅིན་ནམ་དང་ནམ་ར་འབད་དེ་འབད་ས་ཅིག་རུང་ཕར་དང་ཚུར་འགྱོཝ་ད་ལུ་ཏེ་སྨོན་ལམ་བཏབ་ནི་གི་རྟེན་བཟུམ་ཅིག་དང་གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་མཆོད་རྟེན་བཞེངས་གནང་མི་འདི་ང་བཅས་ར་གི་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་ཨིན་མས་ལགས། འདི་ཡང་སེམས་ཁ་ལུ་དྲན་ནི་གི་གོ་སྐབས་ཅིག་སྦེ་ཏེ་ལེན་དོ་ཟེར་ཞུ་ནི་ལགས། འདི་གིས་མ་དོ་བར་ང་བཅས་ར་གི་རྒྱལ་ཁབ་འདི་ནང་ལུ་སྔར་བ་སྒྲིང་སྒྲིང་སྦེ་སྟབས་བདེ་ཏོག་ཏོ་ག་ཅི་དེ་ཞི་བདེ་བཙུགས་གནང་མི་འདི་ཏེ་སྟབས་མ་བདེ་བའི་གི་གནས་སྟངས་འདི་ཚུ་ཧིང་སངས་ས་སྦེ་སེལ། ཨེབ་མ་འདི་ཚུ་ཏེ་མིང་ཙམ་ར་མེད་པའི་གི་ཐལ་བར་བརླག་ནི་བཟུམ་མའི་གི་ཏེ་ཕྱག་ལཱ་མཛད་གནང་མི་འདི་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་ཨིནམ་ལས་བརྟེན་ཏེ་གི་སྦེ་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཡང་ཏེ་སེམས་ཁ་ལུ་དྲན་ཏེ་གི་སྦེ་ཏེ་ང་བཅས་ར་གི་སྨོན་ལམ་ཅིག་བཏབ་ནི་གི་གོ་སྐབས་ཅིག་ཡང་ཨིན་མས་ཟེར་ནི་བཟུམ་ཅིག་གི་གནས་ཚད་ཁར་ལུ་ཏེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་སྨོན་ལམ་བཏབ་ནི་གི་གོ་སྐབས་ཅིག་སྦེ་ཡང་ཆ་བཞག་དོ་ཟེར་ཞུ་ནི་ལགས། ཨ་ནཱ་ལུ་མ་པ་ད་ལྟོ་འབད་བ་ཅིན་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ལགས། ཏེ་ནཱ་བུ་གིས་ཐུགས་ཁར་དྲན་འདུག་ལགས། ང་བཅས་ཧེ་མ་ནཱ་སྣུམ་འཁོར་བཱས་ཅིག་ལུ་ཏེ་སྟབས་མ་བདེཝ་བྱུང་། ང་བཅས་ཀྱི་ཕམ་སྤུན་ཆ་ལེ་ཤ་ཅིག་གི་ཚེ་སྲོག་ལུ་བར་ཆད་བྱུང་ཡི་ཟེར་ཞུ་ནི་ལགས། ད་ནཱ་ས་གནས་འབད་བ་ཅིན་ལམ་དཔེ་རི་དང་ད་རྡོ་ཆུ་ལ་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཡར་ཁ་ཐུག་འཛེགསཔ་ད་ལུ་ཧེ་མ་གནམ་མེད་ས་མེད་སྟབས་མ་བདེ་ཁག་ཁ་སྦེ་གྱེན་འཛེགས་དྲགས་སྦེ་དེ་ལས་སྣུམ་འཁོར་འདི་ཚུ་ཡང་མར་ལས་ཡར་ཁ་ཐུག་འཛེགསཔ་ད་ལུ་ཏེ་ཨ་ཙི་ཙི་ལཱ་ཁག་རྐྱབ་སུ་ཅིག་སྦེ་གནས་སྟངས་འདི་ཨ་ནི་སྦེ་སྡོད་ཅི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ལམ་ཡང་འཇའ་སྦོམ་སྦེ་སེལ། ད་ཨ་ནི་འབད་ནི་འདི་གིས་སྟབས་མ་བདེཝ་མིན་ནུག། ད་ཨ་ནཱ་ལས་ཧེ་མ་གི་མ་པ་མང་ཤོས་ཅིག་གིས་ར་མཁྱེན་དོ་འོང་ལགས། ཏེ་སྣུམ་འཁོར་བཱས་འདི་མར་ལས་ཡར་ཁ་ཐུག་འཛེགས། ཡར་ལྷོདཔ་ད་ལུ་ཏེ་ཡར་ཁ་ཐུག་འཛེགས་མ་ཐེག། ཏེ་རྒྱབ་ཁ་ལུ་ཤོར་ཏེ་འབདཝ་ད་ལུ་ཏེ་ཡར་མར་ལམ་འོག་ལས་མར་ཐུག་རྐྱེན་ཤོར་ཏེ་གིས་སྦེ་ཏེ་ང་བཅས་ར་གི་ཕམ་སྤུན་ཆ་ཏེ་དག་པ་ཅིག་ལུ་ཏེ་ཚེ་སྲོག་ལུ་བར་ཆད་བྱུང་ཡི་ཟེར་ཞུ་ནི་ལགས། ཏེ་ཡར་དང་མར་འགྲོ་འགྲུལ་འབདཝ་ད་ལུ་ཨ་ནི་ཚུ་ཡང་ག་ཅི་གི་གཅིག་ལས་འབདན་ཏེ་རང་རྐྱངམ་གཅིག་སྦེ་འགྲོ་འགྲུལ་འབདཝ་ད་ལུ་འཇིགས་སྣང་འབྱུང་མི་གི་གནས་སྟངས་ཅིག་སྦེ་ཡང་འབྱུང་དོ་འོང་ག་ཡང་མི་ཤེས་ལགས། ཏེ་ཨིན་དེ་འབད་ས་ཅིག་རུང་འདི་ཁ་ལས་ཕར་འགྲོ་འགྲུལ་འབདཝ་ད་ལུ་ཏེ་འདི་ཚུ་སེམས་ཁར་དྲན་ཏེ་གིས་སྦེ་སྨོན་ལམ་རེ་བཏབ། ཏེ་ཨ་ནི་བཟུམ་སྦེ་ཏེ་ཁོང་འདི་ཚུ་གི་ཏེ་ པ་ཅིན་ལོ་མི་ཚེ་འདི་ནང་ལུ་ད་རུང་ལོག་སྟེ་གི་སྦེ་སྐྱེ་བ་མགྱོགས་སུ་ཅིག་སྦེ་ལེན་མི་ལུས་རིན་པོ་ཆེ་ཐོབ། ཏེ་དམ་པའི་ཆོས་དང་ཕྱད་ནི་ཨིནམ་མ་ཚད་ཏེ་སྐྱེ་ས་ཡང་ང་བཅས་ར་གི་སངས་རྒྱས་ཀྱི་བསྟན་པ་དར་ས་འབྲུག་རྒྱལ་ཁབ་བཟུམ་ཅིག་ནང་ལུ་སྐྱེ་བཅུག་ཟེར་བའི་གི་ཏེ་སྨོན་ལམ་བཏབ་ནི་གི་གོ་སྐབས་ཅིག་སྦེ་ཡང་ཨིན་མས་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ར་གི་ཡར་དང་མར་འགྲོ་འགྲུལ་འབད་མི་ཏེ་མང་སུ་ཅིག་གི་སྨོན་ལམ་འདི་ཏེ་མང་སུ་ཅིག་སྦེ་བཏབ་འགྱོ་ཅིག་འབད་བ་ཅིན་སྨོན་ལམ་གང་བཏབ་ཟེར་རང་རང་སོ་སོ་གི་སྨོན་ལམ་གྱི་མཚམས་སྦྱོར་བ་ཟེར་སྨོན་ལམ་འདི་ལེགས་ཤོམ་སྦེ་བཏབ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཚེ་སྲོག་ལུ་བར་ཆད་འབྱུང་མི་འདི་ཚུ་ལུ་ཡང་ཏེ་ལེགས་ཤོམ་འགྱོ་ནི་གི་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གི་སྦེ་ཏེ་ག་ལ་ལུ་གིས་མཛད་དོ་ལ་ལུ་གིས་ཏེ་མ་ཤེསཔ་མ་མཐོང་དབང་གིས་སྦེ་ཏེ་སེམས་ཁར་དྲན་ཏེ་འབད་ས་ཅིག་རུང་སྨོན་ལམ་བཏབ་ནི་གི་ཏེ་སེམས་ཁར་མ་དྲན་མི་ཡང་འོང་ཟེར་ཞུ་ནི་ལགས། འདི་ཚུ་གི་དོན་ལས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི། ད་ཨ་མར་ཁ་ཐུག་གཟིགས་ཤིག་ལགས། ཨ་མར་ག་རི་སྟབས་མ་བདེཝ་སྟབས་མ་བདེཝ་བྱུང་སོཔ་ཨིན་ན། ང་བཅས་ར་གི་འབྲུག་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཡར་དང་མར་འགྲོ་འགྲུལ་འབདཝ་ད་ལུ་སྟབས་མ་བདེཝ་ཨ་ཙི་ཙི་ཐོནམ་ཅིག་ཏེ་རྒྱབ་སྐྱོར་འབད་དེ་གི་སྦེ་ཏེ་ག་རི་འདི་སྒུག་སྟེ་ཞིནམ་ལས་ཏེ་སྟབས་མ་བདེཝ་བྱུང་མི་འདི་ཚུ་ལུ་རྒྱབ་སྐྱོར་འབདཝ་དང་འབད་བཞིན་པ་ར་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་འབད་དེ་འབད་ས་ཅིག་རུང་ཏེ་ནི་བཟུམ་མའི་གི་སྣུམ་འཁོར་མི་ག་ཅི་བཟུམ་འབད་དེ་འབད་ས་ཅིག་རུང་ཏེ་ཐ་ན་སེམས་ཅན་ཅིག་ལས་འགོ་བཙུགས་ཏེ་གི་སྦེ་སྟབས་མ་བདེཝ་བྱུང་སོཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་མཛད་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་ཨ་ནཱ་ད་ཅི་ཁོ་དག་པ་ཅིག་ལས་ལྷག་མིན་ནུག། ད་ལེ་ཤ་ཡར་སོ་ཡི་ལགས། ང་བཅས་ནཱ་ཆ་རོགས་འདི་ཚུ་ཡང་འབད་འབད་ཨ་ཙི་པར་ཅིག་བཏབ་སྦེ་འབད་གེ་སྨོ། One, two, three. One, two, three. One, two, three. Yeah, okay. One, two, three. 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 འདི་ས་རིམ་ཅིག་ཁར་ལུ་ཆབ་ཆབ་ཏེ་ས་སྨུག་པོ་འབདཝ་ད་ལུ་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ཁོ་ཁ་ཙ་མར་ལས་ཡར་ཁ་ཐུག་འོངམ་ད་ལུ་མ་མཐོང་པར་ལམ་སྦུག་ལུ་ར་ཨ་མ་རྡོ་སྦོམ་འདི་འདི་ནུག་ཟེར་མས་ལགས། ཨ་ནཱ་ག་ཅི་ཞུ་མི་ཁོ་ཡང་ཏེ་སྟབས་མ་བདེཝ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཨིན། ཏེ་འགྲོ་འགྲུལ་འབད་མི་འདི་ཚུ་ནམ་ར་འབད་རུང་འབད་དེ་འབད་ས་ཅིག་རུང་ཏེ་དྲན་པ་རྩེ་གཅིག་ཏུ་བསྐྱེད་དེ་གི་སྦེ་ཏེ་ག་རི་བཏང་མི་འདི་ཚུ་གིས་ཡང་ཏེ་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ནཱ་ཨ་ལུ་འདི་ཚུ་ཆ་རོགས་ཅིག་འབད་ཚུགས་ནི་འདི་གིས་སེམས་དགའ་ཡི་ལགས། ཡ་ལགས་སོ། ལགས་སོ། ད་ལྟོ་ནཱ་རྡོ་ཆུ་ལ་ལས་མར་འབབ་ལམ་སྤེ་ར་ལུ་ཨ་ཙི་ཙི་མར་ལྷོད་ལགས། ད་ནཱ་ལུ་ལྕགས་དཀར་ལེ་ཤ་ཅིག་འདུག་ཟེར་ཞུ་ནི་ལགས། ནཱ་ལུ་མ་པ་ཨ་ནི་མིང་འདི་ག་ཅི་སླབ་ཨིན་ན་མ་ཤེས་ལགས། རོགས་མིང་སོ་སོ་མེད་པ་ལགས། ལྕགས་དཀར་གསེར་གྱི་མདོག་ཅན་ལོ། དེ་ལས་ཧ་ནུ་མཱན་གོལ་ཌེན་ལང་གུར་ལོ་ཨིང་ལིཤ་ནང་ལས་འབད་བ་ཅིན་རིགས་མ་འདྲཝ་ལེ་ཤ་ཅིག་ར་ཡོད་པས་ལགས། ཨ་ནི་ཡང་རུང་མ་པ་ལྕགས་དཀར་གྱི་གྲལ་ཁར་ར་ཚུད་ནི་མས། ཏེ་གཟུགས་ཨ་ཙི་ཙི་མར་གྱི་འདི་ཨ་ཙི་ཙི་མཐིང་ཁ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཏེ་སྤུ་ག་འདི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གནམ་བྱཱར་ཏེ་ཤིང་འབྲས་འདི་ཚུ་ཚོང་བའི་སྒང་ཨིནམ་འདྲས་ལགས། དགའ་ཏོག་ཏོ་སྦེ་ཨ་ནཱ་ལུ་འཆམ་སྟེ་གི་སྦེ་འདུག་ཟེར་ཞུ་ནི། ད་ནཱ་ལམ་དཔལ་རི་ཟེར་ས་གི་གླིང་ཀ་ཅིག་ཡོད་པས་ཟེར་ཞུ་ནི་ལགས། ད་ནཱ་ཐིམ་ཕུག་དང་ཨ་ནི་བཟུམ་སྦེ་ཉེ་འདབས་ཁར་ཡོད་པའི་གི་མི་སེར་འདི་ཚུ་གིས་དུས་ཚོད་ཐོབ་ད་ལུ་རང་གི་བཟའ་ཚང་དང་བཅས་པའི་འདི་ནང་ལུ་བཤལ་ཏེ་གི་སྦེ་འོང་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ནང་ན་ལུ་ཆུ་གི་རྫིང་ཨ་ནི་བཟུམ་སྦེ་རང་ལུགས་ཀྱི་ལམ་སྲོལ་དང་འབྲེལ་བའི་གི་བཟོ་བཀོད་འདི་ཚུ་ཨ་ནི་བཟུམ་སྦེ་ཤིང་ནགས་སྔོ་ཤིང་དང་སྔོ་སྨན་འདི་ཚུ་རིགས་དང་ཨ་ནི་བཟུམ་སྦེ་མཚོ་ཆུང་ཀུ་ཅིག་ཡང་ཨ་ནི་མཇལ་ཁ་ཡོད་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ནཱ་ལམ་དཔལ་རི་གི་གླིང་ཀ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་ལམ་དཔལ་རི་གི་གླིང་ཀ་ཟེར་མི་འདི་ང་བཅས་ར་གི་རང་བཞིན་གནས་སྟངས་ཀྱིས་ཕྱུག་པའི་གི་ཏེ་ཤིང་དང་མེ་ཏོག་འདི་ཚུ་གིས་བསྐོར་ཏེ་གི་སྦེ་ཡོདཔ་མ་ཚད་བྱ་དང་བྱི་ཅུ་གི་སྐད་འདི་ཚུ་ཡང་སྙན་ཏོང་ཏོ་སྦེ་ཏེ་གོ་ས་གི་ས་གོ་སྐད་རྐྱབ་ས་གི་ས་གོ་འདི་ནང་ལུ་བབ་འཕེར་ཏོག་ཏོ་སྦེ་ཆགས་ཏེ་འདུག་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་ནཱ་གླིང་ཀ་འདི་ནང་ལུ་ཏེ་བཤལ་ཏེ་འོང་མི་འདི་ཚུ་གི་དོན་ལས་ཏེ་ཁྲུས་སྡོད་ས་གི་ས་གོ་ཅིག་མས་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་རོགས་ཁྲུས་འདི་འབྲུག་པའི་གི་མི་སེར་འདི་ཚུ་ལས་དངུལ་ཀྲམ་50། ཏེ་ཕྱི་ཁ་གི་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་གི་ལུ་ཨིནམ་འདྲཝ་ཅིག་འབད་བ་ཅིན་དངུལ་ཀྲམ་100་ཨིན་ཟེར་མས་ལགས། ད་ཨ་ནཱ་ལུ་བརྡ་བྱང་གུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་དབང་ཕྱུག་རྒྱལ་བརྒྱུད་ཀྱི་ཆབ་སྲིད་ལོ་100་འཁོར་བའི་གི་དུས་སྟོན་དང་འབྲུག་རྒྱལ་པོ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཁྲི་མངའ་གསོལ་གྱི་དུས་སྟོན་ལུ་གུས་བཏུད་ཞུཝ་ཨིན། མི་དབང་རྒྱལ་བཙུན་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2008་ཟླ་10་པའི་གི་ཚེས་22་ལུ་སྒོ་འབྱེད་མཛད་གནང་ཡི་ཟེར་ད་ཨ་ནི་སྦེ་བྲིས་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་ན་ལུ་ཏེ་མཇལ་ཁ་ཕུལ་གེ་ཟེར་ཞུ་ནི། ད་ཨ་ནཱ་ལུ་ད་རང་ལུགས་ཀྱི་ཟམ་ཅིག་ཡང་རྐྱབ་སྟེ་འདུག་ཟེར་ཞུ་ནི། ཏེ་ཨ་ནི་སྦེ་ལགས། གླིང་ག་གི་ས་གོ་འདི་ཨ་ནི་སྦེ་འདུག། ད་ཨ་ནཱ་ལུ་འབད་བ་ཅིན་གླིང་གའི་བརྡ་དོན་ལྟེ་བ། ད་ཨ་ནཱ་ལུ་སྔོ་སྨན་དང་སྔོ་ཤིང་ལེ་ཤ་ཅིག་ར་འཛུགས་སྐྱོང་འབད་དེ་གི་སྦེ་ཡོད་ཟེར་མས་ལགས། འདི་ཚུ་ག་དེ་སྦེ་ཡོདཔ་ཨིན་ན་ཚར་གཅིག་ཡར་རོགས་ནཱ་བཤད་པ་རྐྱབ་མི་འདུག་ལགས། མཁས་མཆོག་འདུག་ལགས། ཁོང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ལས་རིམ་གཟིགས་མི་འདི་ཚུ་ལུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ལས་རིམ་ཅིག་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ཏེ་ང་བཅས་ཀྱི་ཨེ་ཏོ་མེ་ཏོག་གི་རིགས་46་འདི་ང་བཅས་རྒྱལ་ཁབ་ནང་ལུ་འདུག་པ་ལགས། 29་ང་བཅས་ནཱ་པཱརཀ་ནང་ལུ་ཡོདཔ་ད་ལུ་སྐལ་བཟང་ག་སླབ་མི་འདི་ཨ་ནི་ལགས། ཨ་ནི་འདི་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་མིང་གི་རྟགས་དྲངས་ཏེ་གི་སྦེ་མཚན་མེ་ཏོག་གི་མིང་ཡང་ཨ་ནི་སྦེ་ཐོབ་ནུག་ཟེར་ཞུ་ནི། ཨ་ནི་མེ་ཏོག་འདི་ཤར་ནི་གི་དུས་ཚོད་འདི་འབད་བ་ཅིན་འདི་ཟླཝ་བཞི་པ་ནང་ལུ་ཤར་འོང་ཟེར་ཞུ་ནི་ལགས། ཨ་ནི་ཟླཝ་བཞི་པ་བར་ཁམས་ཅིག་ཁར་ལུ་ཤར་འདུག་ལགས། ཨ་ནི་ཟླཝ་བཞི་པ་ཤརཝ་ད་ལུ་དེ་ལས་ཏ་རིག་13་དང་14་དེ་ཅིག་ནང་ལུ་འདི་ང་བཅས་ནཱ་ཨེ་ཏོ་མེ་ཏོག་གི་དུས་སྟོན་ཉིནམ་གཉིས་དེ་སྦེ་ཨ་ནི་སྦེ་བརྩི་སྲུང་ཞུ་དོ་ཟེར་ཞུ་ནི་ལགས། ལགས་སོ། ཨ་ནི་འབབ་ཆུ་འདུག་པ་ལགས། ད་ལྟོ་ཨ་ནི་མེ་ཏོག་འབབ་ཆུ་ལགས། ཨ་ནི་འདི་ག་དེ་སྦེ་མ་པ་ཤར་ཚར་སོང་ཨིན་ན་ལོ། ཤར་ཚར་སྦེ་ད་ཨ་ནི་འདི་སང་ཕོད་ཤར་ནི་གི་དོན་ལས་འབབ་ཆུ་འདི་ཨ་ནི་སྦེ་ཐོན་ད་ཟེར་ཞུ་ནི། ལགས་སོ་ལགས་སོ་ལགས་སོ་ལགས་སོ། ང་བཅས་ཀྱི་ནཱ་གླིང་ག་ནང་ལུ་འབད་བ་ཅིན་ང་བཅས་ཀྱི་ནཱ་བ་ཡོ་ཌའི་བར་སི་ཊི་འདི་གནམ་མེད་ས་མེད་ཤུགས་སྦེ་ར་ཡོད་ལགས། ཨ་ནི་བཟུམ་སྦེ་ནགས་ཀྱི་གི་རིགས་འབད་བ་ཅིན་ང་བཅས་ཀྱི་ནཱ་ཧེ་མ་གི་ཞིབ་འཚོལ་དང་འཁྲིལ་ཏེ་བལྟཝ་ད་ཅིག་འབད་བ་ཅིན་116་དེ་ཅིག་ར་འདུག་ཟེར་ཞུ་ནི་ལགས། ལྷམ་པ་འབད་བ་ཅིན། ལགས་སོ། ཨ་ནི་ས་གོ་མ་པ་ཨ་ཕ་ལས་ཕར་བསལ་ཏེ་འདུག་པ་ལགས། ཨ་ནཱ་ཆུ་ཆུང་ཀུ་ཅིག་ཡོད་ས་གི་ས་གོ་ད་ལས་ཕར་འབད་བ་ཅིན་མ་བསལ་བར་ཨ་ནི་སྦེ་འདུག་པ་ལགས། ཨ་ཙི་ཙི། ཨ་ནི་འདི་འབྲི་གཡག་འདི་ཚུ་མངམ་ར་ཨ་ནཱ་ལས་ཡར་ད་འཁྱམས་ཏེ་འོང་པ་ལགས། ཨ་ནི་འདི་ང་བཅས་ཀྱིས་བཏོན་ནི་ར་མེད་ལགས། ཁོང་གིས་ཏེ་ཨ་ནི་ཁོང་གིས་ཕྱི་རུ་དང་དྲོ་པ་འབདཝ་ད་ཁོང་གིས་ཨ་ནཱ་ལས་ར་མངམ་འགྱོ་མས་པ་ལགས། ཨ་ནི་འབད་ནི་འདི་ཁོང་གིས་ག་དེ་དྲག་དྲག་མ་དཀྲོག་པར་སྦེ་བཞག་དོ་ཟེར་ཞུ་ནི་ལགས། ལགས་སོ། ཁོང་གི་སྡོད་ས་འདི། ལགས་སོ། ད་ ད་ཤིང་གི་རིགས་རྣམས་འབད་བ་ཅིན་ཨ་ནི་ཅིག་གྱངས་ཁ་ག་དེ་ཅིག་འདུག་ལགས། ད་ཨ་ནི་ཅིག་བལྟ་ཡི། ཤིང་གི་རིགས་རྣམས་འབད་བ་ཅིན་འདི་ཤིང་ང་བཅས་ཀྱིས་བཏོག་བཏུབ་མི་དང་བཏོག་མ་བཏུབ་མི་དེ་ལས་ལག་ལེན་འཐབ་བཏུབ་མི་ལག་ལེན་འཐབ་མ་བཏུབ་མི་ཨ་ནི་བཟུམ་སྦེ་བསལ་ཏེ་གི་སྦེ་འབད་ལག་ལེན་འཐབ་བཏུབ་མི་འབད་བ་ཅིན་ཡོདཔ་ཅིག་ཧ་ལམ་ཁོང་གི་ཧེ་མ་གི་ཐོ་དང་འཁྲིལ་བ་ཅིན་འདི་60 70 འདི་འདུག་ལགས། ཁོང་གི་ཨ་ནེམ་ཅིག་འདི་འདུག་ལགས། ལགས་སོ་ལགས་སོ། དེ་ལས་མངམ་ར་ང་བཅས་ཀྱི་གདོང་ལེན་ཆེ་ཤོས་འདི་ར་ང་བཅས་ནཱ་གླིང་ག་གི་རོགས་ནགས་ཚལ་གླིང་འཛིན་དང་གཅིག་ཁར་ལུ་ཁོང་གི་གདོང་ལེན་ཆེ་ཤོས་ར་ཨི་ལི་གཱལ་འབད་མི་བྱ་ངན་གྱི་ཐོག་ལས་སྦེ་ཚོང་འབྲེལ་འབད་མི་འདི་མངམ་ར་ཨ་ནི་སྦེ་འདུག་ཟེར་ཞུ་ནི་ལགས། ཨེ་ཏོ་མེ་ཏོ་འདི་མང་ཤོས་ཅིག་ང་བཅས་ནཱ་ལམ་སྤེ་རི་ནང་ལུ་ར་མཐོང་ཚུགས་ལགས། ལམ་སྤེ་རི་ནང་མཐོང་ཚུགས། ཏེ་ཨེ་ཏོ་མེ་ཏོ་འདི་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཚེར་ངན་མེ་ཏོག་འདི་ང་བཅས་ནཱ་འབྲུག་རྒྱལ་ཁབ་ཀྱི་ངོ་རྟགས་ཀྱི་མེ་ཏོག་བཟུམ་ཅིག་སྦེ་མཐོང་དོ་པ་ལགས། ཨ་ནི་འདི་ཨེ་ཏོ་མེ་ཏོ་འདི་ང་བཅས་ནེ་པཱལ་གྱི་ངོ་རྟགས་ཨིན་ལགས། ཨ་ནི་འབདཝ་ད་ནེ་པཱལ་ནང་ཡང་ང་བཅས་ནཱ་ཨ་ནེམ་ཅིག་བཞག་སྟེ་འབྲུག་རྒྱལ་ཁབ་བཟུམ་ཅིག་གྱངས་ཁ་ནང་ཚུད་དེ་མེད་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་44 དྲུག་མཐོང་ས་ལས་ད་ལྟོ་ཨ་ནི་འདི་ང་བཅས་ཀྱི་རོ་ཌོ་ཌེན་ཌོན་སི་ཊོ་སམ་འདི་ང་བཅས་སུ་ལུ་ཨིན་ལགས། མང་ཤོས་ཅིག་ར་ང་བཅས་ཨེ་ཏོ་མེ་ཏོ་འདི་བསང་རྫས་དང་ཨ་ནི་བཟུམ་ནང་ལག་ལེན་འཐབ་འོང་ལགས། ཨ་ནི་འབད་བ་ཅིན་དྲིམ་ཡང་གནམ་མེད་ས་མེད་ཞིམ་ལགས། ཨ་ནི་འདི་སུ་ལུ་འདི་ཨ་ནི་གི་ཨིན་ལགས། ཨེ་ཏོ་མེ་ཏོ་གི་རིགས་ཨ་ནི་འདི་ཨིན་ལགས། ལགས་སོ་ལགས་སོ། ཨ་ནཱ་ལས་ཕར་ལེ་ཤ་འདུག་སྨོ་ལགས། ཨ་ནཱ་ལས་ཕར་ལེ་ཤ་ཡོད་ལགས། ཨ་ནི་འདི་ཚུ་གི་བཤལ་ནི་འདི་དུས་ཚོད་ནང་ལུ་སོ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 ་སྦེ་བཤལཝ་མས་ལགས། དུས་ཚོད་འདི་ཁོང་ར་གི་ནང་ལུ་སོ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 ་སྦེ་ལགས། ལ་ལུ་གནམ་བྱཱར་ལ་ལུ་གནམ་དགུན་དེ་ཅིག་ཁར་རེ་རེ་ནི་ནི་དགུན་བཟོ་ནི་འབདཝ་ད་རེ་རེ་ནི་ནི་བཤལཝ་མས་ལགས། ལགས་སོ་ལགས་སོ། ཏེ་འགོ་དང་པ་བཤལ་མི་འདི་རོགས་སོ་སོ་ཅིག་འདུག་ལགས། ཨ་ནི་ཨར་བོ་རི་ཡམ་དེ་ལས་གྲན་ཌི་ཨ་ནི་བཟུམ་འདི་ཚུ་འདུག་ལགས། ལགས་སོ་ལགས་སོ། བཀའ་དྲིན་ཆེ། ཏེ་ཨ་ནི་འདི་ཨེ་ཏོ་མེ་ཏོ་ཕེལ་ཀོ་ནེ་རི་ཟེར་མི་ཨིན་པས་ལགས། ཨ་ནི་འདི་མངམ་ར་ང་བཅས་ཡར་ལ་མཐོ་ས་ཙམ་ཅིག་མཐོང་ཚུགས་ལགས། ཏེ་ཨ་ནི་འདི་ང་བཅས་ཡར་ལ་མཐོ་ས་སྡོད་མི་འདི་ཚུ་གིས་མ་དང་དག་ཚིག་འཇོམས་ཏེ་གི་ཤོམ་ད་སྦེ་ཡར་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཡར་ལ་མཐོ་ས་འདི་ཆུ་ཤུར་འདི་ཚུ་ག་ནི་ཡང་མ་ཐོབ། ཨ་ནི་གིས་འབད་བཅོམ་སྦེ་ང་བཅས་ནཱ་ཁྲོམ་ཁ་ལུ་ལྷོད་ཁྲོམ་ཁ་ལས་སྦེ་ང་བཅས་ནཱ་ཆུ་ཤུར་ནང་ལུ་འཇོམས་མས་ཟེར་ཞུ་ནི་ལགས། ཤོམ་ད་འདི་སྦོམ་སྦེ་ར་འདུག་སྨོ་ལགས། ཤོམ་ད་འདི་སྦོམ་སྦེ་ལགས། ཏེ་ཨ་ནི་གི་ཡང་མེ་ཏོག་འདི་དཀརཔོ་ཙམ་ཅིག་སྦེ་ཤར་འོང་ལགས། ལགས་སོ་ལགས་སོ་ལགས་སོ། ཨ་ནི་འདི་ལགས་ད་ཨ་ནི་ཡང་ཨེ་ཏོ་མེ་ཏོ་ཨིན་ན་ལགས། ཨ་ནི་འདི་ཨེ་ཏོ་མེ་ཏོ་ཨིན་ལགས། ཨ་ནི་འདི་སི་ལི་ཊི་ཡམ་ཨ་ནི་འདི་ལགས། ང་བཅས་ཁྱིམ་ནང་ལུ་བཞག་སྟེ་འབད་བ་ཅིན་ཨ་ཟི་ལི་ཡ་ཟེར་སླབ་ནི་ཡོད་པ་ལགས། ཨ་ནི་འདི་ཨ་ནཱ་ལས་ཐོན་ཐོནམ་ཨིན་པས་ལགས། དྲིམ་ག་དེ་སྦེ་འདུག་ལགས། དྲིམ་འདི་ཨ་ནི་དྲིམ་འདི་ཞིམ་ཏོང་ཏོ་ར་ཨ་ནི་ཨིན་ལགས། ཨ་ནི་འདི་ཇ་གུ་ལས་མ་ཙམ་ཅིག་མཐོང་ལགས། ཨོ་ལགས། ཨ་ནི་འདི་ག་ཅི་སྨོ་ལགས། རྫོང་ཁ་ལས་འབད་བ་ཅིན་ཚུལ་ཁྲིམས་མེ་ཏོག་སླབ་མས་པ་ལགས། ཨེ་ལགས། ཚུལ་ཁྲིམས་མེ་ཏོག། ཚུལ་ཁྲིམས་མེ་ཏོག། ཨོ་ལགས། ཚུལ་ཁྲིམས་མེ་ཏོག་འདི་ཨ་ནི་ཨིན་ལགས། དྲིམ། དྲིམ་འདི་གནམ་མེད་ས་མེད་ཞིམ་ལགས། ང་བཅས་ཡར་རྟ་མགོ་ལྕགས་རི་དང་རྫོང་ལྷ་ཁང་འདི་ཚུ་ལས་མར་གནམ་མེད་ས་མེད་དྲིམ་ཞིམ་ཏོང་ཏོ་ཡོད་མི་འདི་ཨ་ནི་མེ་ཏོག་ཤར་བའི་གི་དུས་ཚོད་ནང་ལུ་མེ་ཏོག་འདི་བཏོག་སྦེ་དེ་ལས་ཁོང་གིས་ཕུལ་བཞག། ཨ་ནི་འདི་གནམ་མེད་ས་མེད་སེནཊ། ཨེ་ཏོ་མེ་ཏོ་གི་གྲས་ཁར་ཨིན་ན་ལགས། ཨིན་ལགས། ཨ་ནི་ཡང་ཨེ་ཏོ་མེ་ཏོ་ཨིན་ལགས། ཨ་ནི་ད་ཨ་ནི་འདི་རོགས་ཧེ་མ་མེ་ཏོག་ཤར་ཚར་མི་འདི་ཨིན་པས་ལགས། བསང་རྫས་སྦེ་ལག་ལེན་འཐབ་དོ་ཨིན། བསང་རྫས་ལག་ལེན་འཐབ་དོ་པས་ལགས། ལགས་སོ་ལགས་སོ། ཏེ་ཨ་ཕ་ཅིག་འདུག་མེན་ན། ཨ་ཕ་སྦོམ་སྦེ། ཨོ་ལགས། ད་ལས་སྦོམ་སྦེ། ཨ་ནི་འདི་ཨེ་ཏོ་མེ་ཏོ་གྲན་ཌི་སླབ་མི་འདི་ཨ་ནི་ལགས། ཨ་ཇེ་ཤི་ལགས། ཨ་ནི་མཐོང་མས། ཨ་ནི་འདི་གྲན་ཌི་སླབ་མི་ལགས། ཨེ་ཏོ་མེ་ཏོ་གི་རིགས་ནང་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་འདི་འགོ་དང་པ་ཤར་མི་ར་ཨ་ནི་ལགས། ཨེ་ཏོ་མེ་ཏོ། ཚོས་གཞི་འབད་བ་ཅིན་ག་དེ་སྦེ་ཤར་འོང་ལགས། ཚོས་གཞི་འབད་བ་ཅིན་ཨ་ཙི་དཀརཔོ་ཙམ་ཅིག་སྦེ་འདུག་ལགས། ལགས་སོ། ཚོས་གཞི་འབད་བ་ཅིན་དཀརཔོ་ཙམ་ཅིག་སྦེ་འགོ་དང་པ་ཤར་མི་ར་ཨ་ནི། ཨ་ནི་གི་ཤུལ་ལས་འདི་སྦེ་སོ་སོ་དམརཔོ་དང་ཨ་ནི་འདི་ཚུ་ཤར་མི་ལགས་མར། ལགས་སོ་ལགས་སོ་ལགས་སོ། ཨ་ནི་ཨེ་ཏོ་མེ་ཏོ་མེན་སྨོ་ལགས། ཨ་ནི་ཡང་ཨེ་ཏོ་མེ་ཏོ་ཨིན་ལགས། ཨ་ནི་འབད་བ་ཅིན་འདི་ང་བཅས་ན་བཟའ་བཟུམ་སྦེ་ལགས། སྤེན་གྱི་ན་བཟའ་བཟུམ་སྦེ་སེརཔོ་སྦེ་ཤར་ནི་འདུག་ལགས། ལགས་སོ་ལགས་སོ་ལགས་སོ། ཨ་ཕ་འདི་ལགས། ཨ་ཕི་འདི་ཡང་དྲིམ་ཞིམ་ཏོང་ཏོ་ཡོད་ལགས། ཨ་ནི་འདི་ད་ལྟོ་འཕྲལ་ཁམས་ཅིག་ཁར་ཙམ་ཅིག་བཟོ་བཟོཝ་ཨིན་ལགས། ཨ་ནི་ཤར་ནི་འདི་དུས་ཚོད་འདི་འབད་བ་ཅིན་ལགས། མཇུག་ར་ཨ་ནི་ཤརཝ་མས་པ་ལགས། ང་བཅས་ཀྱིས་ད་ལྟོ་ཚུན་ཚོད་བལྟཝ་འདྲཝ་ཅིག་འབད་བ་ཅིན་མེ་ཌི་ནེ་སི་དྲིམ་ཡང་གནམ་མེད་ས་མེད་ཞིམ་ལགས། ཚོས་གཞི་འབད་བ་ཅིན་དཀརཔོ་སྦེ་འདུག་ལགས། ལགས་སོ། ཨ་ནི་ཨ་ནི། ཨ་ནི་ཡང་ཅོག་ར་འཐདཔ་སྦེ་ལགས། ཨ་ནི་འདི་ཨ་ནི་ཤར་མ་ཚརཝ་ཅིག་ཁ་ལས་ཨ་ནི་ཤརཝ་མས་ལགས། ལགས་སོ་ལགས་སོ་ལགས་སོ། ཨ་ཕ་འདི་ཡོད་མི་འདི་མར་ས། ཨ་ནི་འདི་ང་བཅས་མངམ་ར་ཨ་ནི་མཐོང་ཚུགས་ལགས། ཨར་བོ་རི་ཡམ་ཟེར་དམརཔོ་སྦེ་ཤར་མི་འདི་ཨ་ནི་ཨིན་ལགས། ཤིང་སྦོམ་སྦེ་འགྱོ་མི་འདི་མིན་ནུག་སྨོ་ལགས། ཨིན་ལགས། ཤིང་སྦོམ་སྦེ། སྦོམ་སྦེ་འགྱོ་མི་ཨ་ནི་ཨིན་ལགས། ཨ་ནི་ཨིན་ལགས། ཤིང་སྦོམ་སྦེ་ལགས་འགྱོ་མི་འདི་ཨ་ནི་ལགས། ཨར་བོ་རི་ཡམ་སླབ་མི་པ་ལགས། ཏེ་རེཌ་ཨར་བོ་རི་ཡམ་ཝའིཊ་ཨར་བོ་རི་ཡམ་སོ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 ་འདུག་པ། ཨ་ནི་འདི་རེཌ་ཨར་བོ་རི་ཡམ་ཨིན་པས། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ་ལགས། ལགས་སོ། ཨ་ནི་སྦེ་ལགས་ཨེ་ཏོ་མེ་ཏོ་ཟེར་མ་པ་ང་བཅས་སྤྱིར་བཏང་གི་ཨེ་ཏོ་མེ་ཏོ་ཏེ་མེ་ཏོག་སྦོམ་སྦེ་དམརཔོ་སྦེ་ཤར་ལ་ལུ་དཀརཔོ་སྦེ་ཤར་ཨིན་མི་འདི་ཚུ་རྐྱངམ་ཅིག་ཨེ་ཏོ་མེ་ཏོ་ཤིང་རིངམ་སྦེ་སྦོམ་ག་ཅི་ལོ་ཤིང་རིངམ་སྦེ་འགྱོ་མི་རྐྱངམ་ཅིག་ཨེ་ཏོ་མེ་ཏོ་ཟེར་བརྩི་མས་པ་ལགས། ད་ཨ་ནཱ་ཨེ་ཏོ་མེ་ཏོ་ཟེར་ལེ་ཤ་འདུག་ལགས། དབྱེ་བ་ལེ་ཤ་ནང་ལགས། མ་འདྲཝ་མ་འདྲཝ་སྦེ་ཤར་ནི་གི་དུས་ཚོད་ཡང་མ་འདྲཝ་མ་འདྲཝ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ཐང་དགའ་ཏོག་ཏོ་ནང་ལས་ཕར་ཁྲལ་ཁྲལ་ར་ང་བཅས་ར་གི་མི་སེར་འདི་ཚུ་གིས་ཏེ་རང་གི་བཟའ་ཚང་དང་བཅས་པའི་བཟའ་བཅོམ་བཟའ་བར་འོང་སྟེ་གི་སྦེ་ཨ་ནི་ཐང་ལྟེམ་ལྟེམ་སྦེ་ཏེ་སྡོད་ས་ཐོབ་མི་ཨིན་ཟེར་ཞུ་ནི་ལགས། ད་རིས་འབད་བ་ཅིན་འོང་མི་མིན་ནུག་ལགས། ཏེ་མང་སུ་ཅིག་ར་གཟའ་ཟླཝ་དང་གཟའ་ཉིམ་ཏེ་གཞུང་གི་ངལ་གསོ་གི་སྐབས་ལུ་རང་གི་བཟའ་ཚང་དང་བཅས་པའི་ནཱ་བཟའ་བཅོམ་བཟའ་བར་འོང་མི་ལེ་ཤ་ཅིག་ར་མཐོང་མི་ཨིན་ཟེར་ཞུ་ནི་ལགས། ད་ཨ་ནི་འདི་མཚོ་ལགས། ད་ཨ་ནི་མཚོ་འདི་སྐབས་ཅིག་ལས་སྐམ་སྟེ་གི་སྦེ་ཏེ་འགྱོ་བའི་གི་ལོ་རྒྱུས་ཅིག་ཡང་བཤད་དེ། གནམ་མེད་ས་མེད་སྦོམ་སྦེ་ར་འཁྱིལ་ཏེ་འདུག་ཟེར་ཞུ་ནི་ལགས། ལམ་འགྲུལ་གྱི་མཐོང་སྣང་གི་ལས་རིམ་བཟོཝ་དང་འབྲེལ་ཏེ་གི་སྦེ་ནཱ་ལམ་བེ་རི་གི་གླིང་ག་གི་སྐོར་ལས་ཏེ་ལས་རིམ་ཅིག་ཡང་ཏེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ནཱ་དང་པ་ར་ལམ་བེ་རི་གི་ས་གོ་གི་སྐོར་ལས་ཞུ་དོ་ཅིག་འབད་བ་ཅིན་རྡོ་ཆུ་ནང་ལས་མར་ཀི་ལོ་མི་ཊར་9་དེ་ཅིག་མར་འབབ་འོངམ་ད་ལུ་ཏེ་ས་གོ་འདི་ནང་ལུ་ལྷོདཔ་མས་ཟེར་ཞུ་ནི་ལགས། ཏེ་གཞི་བཙུགས་འབད་བའི་གི་ཏེ་སྤྱི་ལོ་འབདཝ་འདྲཝ་ཅིག་འབད་བ་ཅིན་2008་ལུ་ཏེ་གཞི་བཙུགས་འབད་དེ་གི་སྦེ་ཏེ་མི་མང་གི་མཐའ་དོན་ལུ་ཏེ་ཞབས་ཏོག་འདི་ཚུ་གང་དྲག་སྦེ་ཞུ་བའི་གི་ཏེ་གླིང་ག་ཅིག་ཨིན་ཟེར་ཞུ་ནི། ད་ང་དང་གཅིག་ཁར་ད་རིས་ནཱ་གླིང་ག་འདི་ནང་ལུ་ཕྱག་ལཱ་གནང་མི་ཉི་མ་ཚེ་རིང་ང་དང་གཅིག་ཁར་ཨིན་ཟེར་ཞུ་ནི་ལགས། ཏེ་ཉི་མ་ཚེ་རིང་མ་པ་ཁོང་གི་མཚན་འདི་ཉི་མ་ཚེ་རིང་ཟེར་ཞུཝ་མས། ད་གླིང་ག་འདི་མ་པ་ནཱ་ང་བཅས་ར་གི་ཐིམ་ཕུག་ལུ་ཡོད་པའི་གི་ཏེ་མི་སེར་འདི་ཚུ་ཨ་ནི་བཟུམ་སྦེ་དབང་འདུས་ཕོ་བྲང་སྤུ་ན་ཁ་ཨ་ནི་བཟུམ་ནང་ལས་ཕར་ཏེ་བཞུགས་པའི་གི་མི་སེར་འདི་ཚུ་གི་དོན་ལས་མེད་ཐབས་མེདཔ་ཅིག་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་སྦེ་མཐོངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་འཕྲལ་འཕྲལ་ར་ཁོང་གིས་དུས་ཚོད་ཐོབ་ད་ལུ་བཟའ་ཚང་གི་འཐུས་མི་དང་བཅས་པའི་ག་ར་ནཱ་འཁྱིད་འོང་། བཞེས་སྒོ་བཟའ་ས་གི་ས་གོ་སྤྲོ་བ་བསྟེན་ས་གི་ས་གོ་ཨ་ནི་འབདཝ་ད་ལུ་ཕམ་སྤུན་ཆ་བུ་གཞི་འདི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་ཏེ་དགའ་སྤྲོ་བསྟེན་ས་གི་གླིང་ག་གི་ས་གོ་བཟུམ་ཅིག་སྦེ་ཡང་འགྱུར་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཚོད་འབད་བ་ཅིན་དུས་ཚོད་ནམ་དང་ནམ་ར་འོང་མས་ལགས་མི་སེར་འདི་ཚུ་གིས་ལགས། ད་དུས་ཚོད་འབད་བ་ཅིན་འདི་ང་བཅས་ཀྱི་དུས་བཟང་གི་སྐབས་ལུ་གཅིག་དེ་ལས་གཞུང་གི་ངལ་གསོ་གི་སྐབས་ལུ་དེ་ལས་འཕྲལ་འཕྲལ་སྐབས་རོགས་ཆ་རོགས་ཀྱི་བར་ཌེ་གི་བརྩི་སྲུང་ཞུ་བ་ཡང་ནཱ་ཐོན་འོང་ཟེར་ཞུ་ནི་ལགས། ཏེ་དུས་བཟང་དང་དེ་ལས་ལོ་གསར་དེ་ལས་གཞུང་གི་ངལ་གསོ་སྐབས་ལུ་འདི་ཤོང་ར་མི་ཚུགས་ཟེར་ཞུ་ནི་ལགས། དེ་ལས་གེམ་འདི་ཚུ་འབད་བ་ཅིན་འདི་རོགས་མེ་ཏོག་ཤར་ནི་གི་ཊའིམ་ནང་ལུ་གཅིག་དེ་ལས་གནམ་སོ་ཁ་ལུ་ཚར་གཅིག་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། ད་ལྟོ་གནམ་བྱཱར་ལུ་ཆར་ཆུ་གི་སྐབས་ལུ་འབད་བ་ཅིན་འདི་གེམ་གྱི་གྱངས་ཁ་ཡང་མར་ཕབ་འགྱོ་ནི་འདི་གིས་ཨ་ནེམ་ཅིག་འདི་མི་འོང་ཟེར་ཞུ་ནི་ལགས། ད་ནཱ་ལས་རིམ་གཟིགས་མི་འདི་ཚུ་གིས་གཟིགས་གཟིགས་འོང་ལགས། ད་ལྟོ་ང་བཅས་ནཱ་འབྲུག་གི་ཐོག་ཁ་ལས་སྦེ་ཆུ་གི་རྫིང་དང་ནང་ལུ་ད་མ་པ་མཚོ་བཟུམ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་མཚོ་འདི་ཏེ་ད་ལྟོ་འབད་ཚེ་གནམ་མེད་ས་མེད་ལྕགས་ལྡིང་ལྡིང་སྦེ་ཏེ་འཁྱིལ་ཏེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་རང་བཞིན་གྱི་མཚོ་ཨིན་ན་ཏེ་ང་བཅས་ར་གི་མི་གིས་བཟོ་བཟོ་བའི་གི་མཚོ་ཨིན་ན་ང་བཅས་ཀྱིས་འདི་སླབ་ར་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་ཨ་ནི་ཅིག་གསུང་ག་རེ་ཅིག་ནཱ་ཁག་གཉིས་སྦེ་འདུག་པ་སྨོ་ལགས། ཨ་ཡར་ཅིག་འདུག་ལོ། ཨ་ནཱ་ཅིག་འདུག་ལགས། ཨ་ནི་ག་དེ་སྦེ་ཨིན་ན་ཅིག། ཏེ་མཚོ་འདི་འབད་བ་ཅིན་ད་ལྟོ་ང་བཅས་ནཱ་འབྲུག་རྩེདམོ་རྩེ་ས་ཡོད་མི་འདི་ང་བཅས་ཀྱི་མཚོ་ཨར་ཊི་ཕི་ཤལ་པོནཌ་ཟེར་ང་བཅས་ཀྱིས་བཟོ་བཟོ་གི་ཨིན་པས་ལགས། ཧེ་མ་རོགས་གླིང་ག་ནང་ལུ་བཟོ་བཟོ་ཨིན་པས། དེ་ལས་རྒྱབ་ཁ་གི་འདི་འབད་བ་ཅིན་འདི་རོགས་བ་རི་མཚོ་ཟེར་འདི་མཚོ་རང་བཞིན་གྱི་མཚོ་ཨིན་ལགས། ཏེ་གངས་སྟོད་སྤྲུལ་སྐུ་གི་བླ་མཚོ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་བཤད་ནི་ཅིག་འདུག། ཨ་ནི་འབདཝ་ད་ལུ་ད་ལྟོ་མཚོ་གི་མར་གཏིང་འདི་ག་དེམ་ཅིག་ག་ང་བཅས་ཀྱིས་མཇལ་མཇལཝ་མེད་ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ད་ལྟོ་བར་ན་འབད་བ་ཅིན་ཕིཊ་9། དེ་ལས་ཟུར་ཁ་ལུ་འབད་བ་ཅིན་མི་ཊར་ཕྱེད་དང་གཉིས་དེ་ཅིག་ང་བཅས་ཀྱིས་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་ཨ་ནི་ང་བཅས་ཕམ་འདི་ཚུ་ལུ་འཕྲལ་འཕྲལ་ར་རང་གི་ཨ་ལུ་འདི་ཚུ་གཅིག་ཁར་ནཱ་གཅིག་ལས་འབདན་རྩེདམོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྩེདམོ་རྩེ་བའི་གི་ཞོར་ཁ་ལུ་ཏེ་རྐྱེན་ངན་རེ་འབྱུང་ནི་གི་ཉེན་ཁ་འདུག་པ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཏིང་འདི་ཕིཊ་9་ཟེར་སླབ་ད་ལུ་ཏེ་ཧ་ལམ་ཅིག་འོང་ཨ་ནི་ཡོད་པའི་གི་ལོ་རྒྱུས་ཨིན་མས་ལགས། ཏེ་ཡར་གྱི་འདི་ད་ལྟོ་ཚུན་ཚོད་ཀྱི་བར་ན་ད་གཏིང་ཨ་ནེམ་ཅིག་ཡོད་ཟེར་ཏེ་མཇལ་མཇལ་བའི་གི་ཏེ་ཚད་ཅིག་མེད་ཟེར་མས་པ་ལགས། རྐྱེན་ངན་འདི་ཚུ་བཀག་ཐབས་ཀྱི་དོན་ལས་ཁོང་འདི་ཚུ་ལུ་བསླབ་བྱ་དང་ལམ་སྟོན་འདི་ཚུ་ག་དེ་སྦེ་གནང་དོ་ལགས། མཚོ་འདི་ད་ལྟོ་ང་བཅས་ཀྱིས་ནཱ་རྩེདམོ་རྩེ་ས་ད་ལྟོ་བལྟཝ་འདྲཝ་ཅིག་འབད་བ་ཅིན་ཧེ་མ་འབད་ཚེ་ཨ་ཕི་འདི་ཚུར་ཁ་ཐུག་གཟིགས་ས་འབྲུག་ནང་ལུ་གཟིགས་ས་ཡང་ཤིང་གི་འདི་ཡོད་པ་ལགས། དེ་ལས་ང་བཅས་ནཱ་རྩིས་ལེན་སྦེ་ད་ལྟོ་ཤིང་གི་མེན་པར་ལྕགས་ཀྱི་མཐའ་འཁོར་ག་ར་ཨ་ནི་རཝ་རྐྱབ་སྟེ་གི་སྦེ་མི་འདི་ཚུ་མངམ་འོངམ་ད་ལུ་ཨ་ནི་བཀག་ཚུགས་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་BTFC་གི་ལས་ལེན་ཏེ་གི་སྦེ་ང་བཅས་ཀྱིས་ཨ་ནི་བཟོ་ཡི་ཟེར་ཞུ་ནི་ལགས། ལགས་སོ། དེ་ལས་ཨ་ནི་བཟོ་ཚར་དེ་ལས་ང་བཅས་ཀྱིས་ནཱ་ འབྲུག་ནང་ལུ་གཟིགས་པའི་སྒང་ལས་ཏེ་ཨ་ལུ་འདི་ཚུ་ང་བཅས་ཀྱིས་ཕར་གཟིགསཔ་ད་ར་ང་བཅས་ཀྱིས་ག་དེ་འབད་དགོཔ་ཨིན་ན་ག་དེ་འབད་དགོཔ་ཨིན་ན་ག་ར་སྟོན་དོ་ལགས། དེ་ལས་དེ་མ་ཚད་ང་བཅས་ནཱ་རྐྱེན་ངན་བྱུང་འདྲཝ་ཅིག་འབད་བ་ཅིན་ག་དེ་འབད་ནི་ཨིན་ན་དེ་རྐྱེན་ངན་གྱི་འཛིན་སྐྱོང་གི་ཐབས་ཤེས་འདི་ཚུ་ང་བཅས་ཀྱིས་མར་འཛིན་སྐྱོང་གི་ཅ་ལ་འདི་ཚུ་རེ་ཌི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་མི་ཡོད་པ་ཅིན་རྐྱངམ་ཅིག་ང་བཅས་ཀྱིས་ནཱ་ལུ་སྟོན་ཏེ་གིས་ཁོང་ལུ་སྟོན་དོ་ཟེར་ཞུ་ནི་ལགས། ཏེ་ང་བཅས་རྐྱེན་ངན་འཛིན་སྐྱོང་གི་ཅ་ལ་འདི་ཚུ་ག་ར་ང་བཅས་ར་གིས་ཉོ་སྟེ་གིས་སྦེ་ར་འབད་དོ་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལམ་འགྲུལ་གྱི་མཐོང་སྣང་གི་ལས་རིམ་བཟོ་དང་འབྲེལ་ཏེ་གིས་སྦེ་ཏེ་ནཱ་ལམ་དཔེ་རི་ལུ་ལྷོད། ལམ་དཔེ་རི་གི་གླིང་ག་གི་སྐོར་ལས་ཡང་ཏེ་ལོ་རྒྱུས་དུམ་གྲ་ཅིག་བཤད་དེ་གིས་སྦེ་ནཱ་ལས་རིམ་གྱི་གྲལ་ཁར་བཙུགས། མི་མང་ལུ་ཏེ་ལས་རིམ་ཅིག་སྦེ་ཏེ་ཕུལ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ལམ་དཔེ་རི་གི་སྐོར་ལས་ལོ་རྒྱུས་འདི་རྒྱས་ཤིང་རྒྱསཔ་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཤིང་གི་སྐོར་ལས་བྱ་གི་སྐོར་ལས་གཅན་གཟན་གྱི་སྐོར་ལས་རི་དྭགས་སེམས་ཅན་གྱི་སྐོར་ལས་བཅུད་བསྡུས་སུ་ཅིག་སྦེ་ང་བཅས་ནཱ་ཉིནམ་ཚེ་རིང་དང་གཅིག་ཁར་དྲི་ལན་གྱི་ལས་རིམ་ཐུང་ཀུ་ཅིག་ཕུལ་མི་འདི་གིས་ང་བཅས་མི་མང་ལུ་ཕན་ཐོགས་སྦོམ་སྦེ་ར་འབྱུང་འབྱུང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་ཞལ་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་ཞལ་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6པའི་ཚེས་8ལས་11སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟང་བའི་ཞལ་གུ་འགྲོ་མ་ཚུགས། ངན་ངན་པའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་ག་སྨོ། མཛའ་ཡི། ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དེ་ཚེ་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལུ་ཁྱིམ་མི་ནང་འཁྲུག་དང་འབྲེལ་བའི་གི་ལས་སྡེ་འདི་ཚུ་གནས་སྐབས་ཅིག་གི་དོན་ལུ་ཁྲོམ་གྱི་སྦུག་ལུ་སྤོ་སྟེ་ཡོདཔ་ལས་བརྟེན་ཏེ་གི་སྦེ་ལས་མི་གི་ཆོག་ཐམ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་བྱིན་ནི་ནང་ལུ་ཕན་ཐོགས་ཏེ་སྦེ་འདུག། མོང་སྒར་རྫོང་ཁག་སྒང་ལ་སྤོང་དང་ལྷུན་རྩེ་ཨའུ་ཚོ་གི་ཁྲོམ་གཉིས་མཐུད་འབྲེལ་འབད་མི་གི་ཟམ་ཅིག་ཡོད་མི་འདི་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆག་འབག་སྟེ་ཡོདཔ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་སྟེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་གི་སྦེ་རྒྱང་བསྒྲགས་ཞུ་གེ། མོང་སྒར་སྒང་ལ་སྤོང་དང་ལྷུན་རྩེ་ཨའུ་ཚོ་ཁྲོམ་གཉིས་མཐུད་འབྲེལ་འབད་མི་གི་ཏེ་ཟམ་ཅིག་ཡོད་མི་འདི་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆུ་རུད་ཐོན་པའི་གི་ཤུལ་ལུ་ཆག་འབག་ཡོདཔ་ཨིན་པས། རྐྱེན་ངན་དེ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་ནུག། སྤྱི་ལོ་2019ལུ་རྐྱབ་མི་ཟམ་འདི་མོང་སྒར་རྩ་མང་རྒེད་འོག་གི་སྒང་ལ་སྤོང་སྟོད་དང་སྨད་ཀྱི་མི་སེར་ཚུ་གི་འཚོ་བའི་དོན་ལུ་ཁག་ཆེ་ཤོས་ཅིག་ཨིན་མས། དེ་མ་ཚད་ས་གནས་དེ་ནང་གི་མི་སེར་ཚུ་གིས་ཉིན་ལྟར་མཁོ་ཆེ་བའི་ཅ་ཆས་ཉོ་ཚོང་རྐྱབ་ནིའི་དོན་ལུ་ལྷུན་རྩེ་ཨའུ་ཚོ་ཁྲོམ་ཁར་འགྱོ་དགོ་དོ་ཡོདཔ་ཨིན་རུང་ད་རེས་ཟམ་འདི་ཆག་ད་ཡོད་མི་ལས་བརྟེན་ཧེ་མའི་ལམ་རྙིངམ་བདའ་སྟེ་འགྱོ་དགོ་ནི་ཨིན་མས། ད་ཕར་ལས་ཚུར་ལུ་སྦེ་རྡོ་འདི་སྤུངས་ས་རུད་རྡོ་རུད་སྤུངས་སྦེ་ད་མེ་ཤིན་ཡར་བདའ་འགྱོ་སྦེ་མེ་ཤིན་གྱིས་སྦེ་ད་མི་ཐེབས་ཅིག་བཟོ་མ་ཤེས། ད་འདི་མེན་ད་སྒང་ལ་སྤོང་ཨི་ཚང་གི་གུང་པ་ཧ་ལམ་ཅིག་ཁོང་ཡང་70ལྷགཔ་ཅིག་ལུ་ཨ་ནི་ཚུ་ལུ་དཀའ་ངལ་སྦོམ་ར་བྱུང་འོང་ཟེར་ཞུ་ནི་ལགས། ད་འདི་གི་དཀའ་ངལ་འདི་ང་བཅས་འཕྲལ་ར་སེལ་ནི་གི་འཆར་གཞི་བརྩམ་དོ་ཞུ་ནི་ལགས། དེ་རྩ་མང་རྒཔོ་དང་འཁྲིལ་བ་ཅིན་ཕྱི་རུ་ཆུ་ཚོད་6:30དེ་ཅིག་ལས་ཆརཔ་ཤུགས་སྦེ་རྐྱབ་ནི་འགོ་བཙུགས་ཡོདཔ་ད་ཆུ་ཚོད་7:30དང་8དེ་ཅིག་གི་བར་ན་ཆུ་རུད་འདི་འོང་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་ས་གནས་ཀྱི་འགོ་ཁྲིདཔ་ཚུ་གིས་མོང་སྒར་རྫོང་ཁག་བདག་སྐྱོང་དང་ལྷུན་རྩེ་ཨའུ་ཚོ་ཁྲོམ་གྱི་མི་སེར་དེ་བཟུམ་སྦེ་ར་རྡོ་རྗེ་ལུང་དང་ཀུ་རི་ཆུ་གློག་མེ་ལས་འགུལ་གྱི་འགོ་དཔོན་ཚུ་ལུ་དེ་འཕྲོ་ལས་ཉེན་བརྡ་ཚུ་འབད་ཡོདཔ་སྦེ་ཨིན་མས། ཨིན་རུང་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེདཔ་ཨིན་མས། དེ་མ་ཚད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་རྩ་ཐིགས་ཆུ་མཚོ་ཡི་ཀ་གུ་ཆརཔ་ཤུགས་སྦེ་རྐྱབ་མི་ལས་བརྟེན་ད་ལྟོ་ཡོད་པའི་ས་རུད་ལས་བརྟེན་པའི་མཚོ་ཅིག་ཨིན་མི་རྩ་ཐིགས་ཆུ་ཡི་མཚོ་འདི་སྦེ་འབདཝ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ས་རུད་ལས་བརྟེན་པའི་མཚོ་འདི་ས་རུད་ཆད་མི་ལས་བརྟེན་ཆུའི་རྒྱུན་ཆད་པའི་ཤུལ་མ་མཚོ་བཟུམ་སྦེ་ཆུ་འཁྱིལ་མི་འདི་ལུ་སླབ་ཨིནམ་ད་ཨ་ནི་མཚོ་འདི་འབད་འོང་པའི་སྐབས་ཆུ་རུད་ཚུ་ཐོན་དོ་ཡོདཔ་སྦེ་ཨིན་མས། ཏེ་འབྲེལ་ཡོད་དབང་འཛིན་ཚུ་གིས་རྐྱེན་ངན་གྱི་ཞིབ་དཔྱད་འབད་བའི་བསྒང་ཡོདཔ་ད་ས་གནས་ཀྱི་མི་སེར་ཚུ་གིས་ཡང་མཐུད་འབྲེལ་གྱི་ཐབས་ལམ་ཚུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་ཐིམ་ཕུག་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་གི་སྦེ་རྒྱུན་འགྲུལ་འཐབ་མི་འདི་ཚུ་ལུ་མཐུན་རྐྱེན་ཆ་ཚང་སྦེ་ཡོད་པའི་གི་ཏེ་ངལ་འཚོ་ས་གི་ས་གོ་སྟབས་བདེ་ཏོག་ཏོ་ཅིག་འོང་ནི་ཨིན་པས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་སྦེ་ཏེ་འཁོར་ལམ་གྱི་ཟུར་ཁ་ལུ་ངལ་འཚོ་ས་གི་ས་གོ་འདི་ཚུ་བཟོ་བའི་བསྒང་ཡོད་མི་ལས་བརྟེན་ཏེ་ཨིནམ་ད་དེ་ལས་བརྟེན་ཏེ་སྦེ་ས་གནས་ཀྱི་མི་སེར་ཚུ་གི་དོན་ལུ་ཚོང་འབྲེལ་གྱི་གོ་སྐབས་ཚུ་ཡང་བཟོ་ཚུགས་ནི་ཨིན་པས། ཏེ་ལས་འགུལ་དེ་བཟུམ་ཚུ་ཡང་ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་གོང་འཕེལ་ལས་བརྟེན་ལམ་འདི་བདའ་སྟེ་གི་སྦེ་རྒྱུན་འགྲུལ་འཐབ་མི་མང་སུ་ཐོན་དོ་ཡོད་མི་དང་བསྟུན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། མཚོ་གླིང་མཁར་དང་དཔའ་ཚ་གླིང་རྒེད་འོག་གཉིས་ནང་ངལ་འཚོ་སའི་ས་ཁོངས་གསརཔ་གཉིས་བཟོ་བའི་བསྒང་ཡོད་མི་ལས་བརྟེན་ཐིམ་ཕུག་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་ས་གནས་ཀྱི་ཐོན་ཤུགས་མ་འདྲཝ་ཚུ་ཡང་ཉོ་ཚོང་འཐབ་ཚུགས་ནི་ཨིན་མས། དེ་ཡང་མཚོ་གླིང་མཁར་རྒེད་འོག་གི་སྒོམ་གསུམ་སྤྱི་འོག་ནང་རླུང་བསིལ་སྒང་ལྟ་བཤལ་གླིང་ག་གི་ལཱ་ཚུ་འབད་བའི་བསྒང་འདུག། ཏེ་གླིང་ག་དེ་ནང་ཤིང་འབྲས་ཀྱི་ཤིང་དང་ལྡུམ་ར་སྐྱེ་ལྡན་རྐང་ལམ་དང་ངལ་འཚོ་སའི་མཐུན་རྐྱེན་དེ་བཟུམ་སྦེ་ར་ངོ་སྦྱོར་འབད་དེ་ཡོད་པའི་ནང་འཁོད་ཐོན་ཤུགས་ཚུ་གི་དོན་ལུ་ཐོག་གཉིས་འབད་མི་བསིལ་ཟས་ཁང་ཅིག་ཡང་ཡོདཔ་ཨིན་མས། དེ་གི་ནང་ལས་སན་ཀོཤ་གཙང་ཆུ་དང་སན་ཀོཤ་ཁྲོམ་དེ་བཟུམ་སྦེ་ར་དར་དཀར་ན་རྫོང་ཁག་གི་གྲུ་བཞི་སྒང་དང་གཙང་ཁ་རྒེད་འོག་གི་ས་གནས་ཚུ་ཡང་མཐོང་ཚུགས་པའི་ས་གོ་ཚུ་ཡང་བཟོ་སྟེ་འདུག། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་ལྔ་མ་ལངམ་ཅིག་གནས་ནི་ཨིན་པའི་རྩིས་ཕབ་ཡོདཔ་ད་ལཱ་ཚུ་མཇུག་བསྡུ་བའི་སྒང་ལས་སོ་ནམ་པ་སྡེ་ཚན་ཅིག་གིས་འཛིན་སྐྱོང་འཐབ་ནི་ཨིན་མས། དེ་བཟུམ་སྦེ་ར་དཔའ་ཚ་གླིང་རྒེད་འོག་ནང་ཀུ་ཅི་རོང་ཆུ་གི་ངལ་འཚོ་སའི་མཐུན་རྐྱེན་གྱི་ལཱ་ཚུ་ཧ་ལམ་མཇུག་བསྡུ་ཁམས་ལུ་ལྷོད་དེ་འདུག། ཏེ་དཔལ་འབྱོར་ལྷན་ཐབས་ལས་རིམ་རྒྱབ་སྐྱོར་ཐོག་ལས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་གནས་པའི་ལས་འགུལ་འདི་ནང་ས་ཆ་ཚུ་ལྟ་སའི་ས་ཁོངས་དང་བཟའ་ཆུ་རྡོའི་གླིང་ག་དང་བཟའ་བཅུམ་བཟའ་ས་དེ་བཟུམ་སྦེ་ར་མི་མང་བསང་མཆོད་ཚུ་ཡང་ཡོདཔ་ཨིན་མས། དེ་མ་ཚད་མཐུན་རྐྱེན་འདི་ས་གནས་ཀྱི་མི་སེར་ཅིག་ལུ་གླ་ཁར་བྱིན་ཏེ་ཡོདཔ་ཨིན་མས། ཏེ་རྩི་རང་རྫོང་བདག་གིས་འབད་བ་ཅིན་མཐུན་རྐྱེན་འདི་ཚུ་ལས་བརྟེན་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་དང་ལྡན་པའི་ངལ་འཚོ་སའི་ས་གོ་དང་དུས་སྟོན་ཚུ་གི་སྐབས་མི་མ་ཤོང་པའི་གདོང་ལེན་འདི་ཡང་སེལ་ཚུགས་པའི་རེ་བ་ཡོདཔ་ཨིན་མས། དེ་མ་ཚད་ས་གནས་ཀྱི་འགོ་ཁྲིདཔ་དང་སོ་ནམ་པ་ཚུ་གིས་ར་འབད་རུང་མཐུན་རྐྱེན་འདི་ཚུ་ལས་བརྟེན་ལྟ་བཤལ་དང་འཚོ་བའི་གནས་སྟངས་ལུ་ཡང་ལྷན་ཐབས་འབད་ནི་མས་ཟེར་ཨིན་མས། ད་ཏེ་ཕི་ན་མི་ལེ་ཤ་ར་འོང་པ་ཅིན་འདི་འོང་ལགས། ཏེ་འོང་འབབ་མེན་འདི་དེམ་ཅིག་འོང་འབབ་འོང་ནི་བཟུམ་ཅིག་མེད་ལགས། ཨ་བ་ཆ་ཡི་ག་ལས་འདི་འོང་ནི་མེན་ན་ལགས། ཕན་འདི་ཐོབ་ནི་མས་ལགས་ཟེར། ང་བཅས་ཀྱིས་ཨ་ནི་སབ་ཇི་འདི་ཚུ་ག་ར་བཏོན་སྦེ་ཨ་ནཱ་སྐྱེལ་བཏུབ་ནི་མས་ལགས། སབ་ཇི་ཚེ་ཚེ་འདི་ཚུ་གཞན་ག་ཅི་ནཱ་ལས་འདི་ལས་མར་དར་སི་འདི་ཚུ་ག་ར་ནཱ་སྦེ་བཙོང་བཏུབ་ནི་མས་ལགས་ཟེར། ཨ་ནི་བཟུམ་ཅིག། ལཱ་དང་གཡོག་འདི་ཚུ་ཡང་ཨ་ཙི་ཅིག་ད་ཐོབ་ནི་མས་ཟེར་ཞུ་ནི་ལགས། དེ་ལས་ང་བཅས་ར་འདི་ལ་ལུ་ང་བཅས་ཀྱི་ཏེ་སྲིང་བྲལ་གྱི་རིགས་འདི་ཚུ་ང་བཅས་ཀྱི་ད་སྲིང་བྲལ་གྱི་རིགས་འདི་ཚུ་འབད་དེ་གིས་འབད་རུང་ཨ་ནི་བཙོང་ས་གི་ས་གོ་འདི་ཏེ་ང་བཅས་ཀྱིས་ཨ་ཙི་ཅིག་འདི་ནང་ལུ་ཏེ་འདི་ནང་ལུ་ཕར་དང་ཚུར་མེད་ཟེར་ཞུ་ནི་ལགས། ང་བཅས་འདི་གནམ་མེད་ས་མེད་ཕན་ཐོགས་ནི་བཟུམ་འདུག་ལགས། ད་ཕན་ཐོགས་ཕར་ག་རི་ཨ་ནཱ་སབ་ཇི་བཙོང་། དེ་ལས་རེསཊ་འབད་ནི་དེ་ལས་ས་གོ་ཨ་ནེམ་ཅིག་བཟོ་གནང་མི་འདི་ཚུ་དེ་ལས་ཨ་ནི་སྦེ་སེལ་འགྱོ་འོང་ཟེར། ཇ་འདི་ཚུ་འཐུང་རེསཊ་འབད་ཀོ་ཕི་འདི་ཚུ་འཐུང་སྦེ་ནཱ་མཇལ། དེ་ལས་སབ་ཇི་འདི་ཚུ་ཉོ་འབདཝ་ད་ཏེ་ང་བཅས་ལུ་གནམ་མེད་ས་མེད་ཕན་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་ནཱ་བུ་འདི་ཚུ་གི་དོན་ལུ་ང་བཅས་ཀྱིས་སབ་ཇི་ཝེ་རའི་ཊི་ཝེ་རའི་ཊི་གི་བཙོང་ནི་གི་ཨ་ནི་གོ་སྐབས་ཅིག་ཐོབ་ནི་མས། ཕྱི་ནང་མི་སེར་ལུ་ཏེ་འོང་འབབ་ཡང་བཟོ་ཚུགས་ནི་མས། དེ་ནང་དོ་ནི་ལས་ཏེ་ང་བཅས་ཀྱིས་ཏེ་འགྲོ་འགྲུལ་འབད་མི་འདི་ཚུ་ལུ་གནམ་མེད་ས་མེད་ཏེ་ཕན་རླབས་ཆེ་ནི་མས་ཟེར་ལགས། ཏེ་དེ་ཁར་ལུ་ཏེ་ཚོང་བཙུགས་མི་འདི་ཡང་ང་བཅས་ར་རྒེད་འོག་གི་ཏེ་ཨ་ནི་ས་གོ་གི་ཉེ་འདབས་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་གདམ་འཐུ་རྐྱབ་སྟེ་ཏེ་ལམ་ལུགས་འདི་ཚུ་ཡང་ཏེ་བཟོ་སྟེ་ཡོད་ལགས། ཨ་ནི་གུ་གཞི་བཞག་སྦེ་གདམ་འཐུ་རེ་གནང་སྦེ་དེ་ལས་འདི་ཁར་ལུ་ཏེ་ལག་ལེན་ནི་ཨ་ནི་སྦེ་འཐབ་ནི་གི་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། ཏེ་མཐུན་རྐྱེན་འདི་ཚུ་ལཱ་བཀོད་ནི་འགོ་བཙུགས་པའི་སྒང་ལས་དགེ་ལེགས་ཕུག་ལུ་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་ངལ་འཚོ་ནིའི་དོན་ལུ་ས་གོ་སྟབས་བདེ་ཏོག་ཏོ་ཅིག་འོང་ནི་ཨིན་མས། དེ་གིས་ཡང་མ་དོ་བར་གཞུང་ལམ་ཚུ་དང་དེ་མཐུན་རྐྱེན་དང་གཞན་མི་གོང་འཕེལ་གྱི་ལས་འགུལ་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་ལེ་ཤ་ར་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ལས་མི་ཆོག་ཐམ་གྱི་ཞབས་ཏོག་འདི་ཚུ་ཐོགས་ཆགས་ག་ནི་ཡང་མེད་པར་སྦེ་བྱིན་ཚུགས་ནི་གི་དོན་ལུ་སྦེ་ཕྱི་མི་ནང་འཇུག་དང་འབྲེལ་བའི་གི་ལས་སྡེ་འདི་ཚུ་གནས་སྐབས་ཅིག་གི་དོན་ལས་སྦེ་ཁྲོམ་གྱི་སྦུག་ལུ་སྤོ་སྟེ་འདུག། དེ་ཡང་ཏེ་ཆུ་རུད་ཚུ་ལས་བརྟེན་ཏེ་གིས་སྦེ་ཨ་མོ་ཆུ་ལུ་ཡོད་པའི་གི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་དེ་ལོག་ཅི་ར་སྟབས་མ་བདེཝ་ཐོན་པའི་དང་བསྟུན་ཏེ་གིས་སྦེ་ཞུ་བ་འབད་བའི་ཤུལ་ལུ་ཨིན་པས། ཡིག་ཚང་ཚུ་ཁྲོམ་གྱི་སྦུག་ལུ་སྤོ་བའི་ཤུལ་མ་མི་ཚུ་གིས་ལས་མི་ཆོག་ཐམ་ཚུ་དུས་ཚོད་ཁར་ཐོབ་ཚུགས་ཏེ་འདུག། ཏེ་ད་རེས་ཀྱི་ལོ་འགོ་བཙུགས་ཁམས་ཅིག་ཁར་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་དང་ཆུ་རུད་ཚུ་ལས་བརྟེན་ལས་མི་དང་ལས་སྡེ་གཉིས་ཆ་ར་ལུ་ལས་མི་འཛིན་སྐྱོང་ལྟེ་བ་ནང་འགྱོ་སྟེ་ཡིག་ཆ་ལེན་ནི་གི་ལཱ་ཚུ་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཕུན་ཚོགས་གླིང་ལུ་ཡོད་པའི་ཕྱི་མི་ནང་འཇུག་གི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ད་རེས་ཁྲོམ་འདི་ནང་ཕྱིའི་ལས་མི་ཚུ་བཙུགས་མི་ལས་སྡེ་30་དེ་ཅིག་ཡོད་ཟེར་བཤད་ཅི། ཏེ་ཕྱི་མི་ནང་འཇུག་ཡིག་ཚང་དང་ལས་མི་བཙུགས་མི་ལས་སྡེ་ཚུ་གིས་ཆོག་ཐམ་གསརཔ་དང་བསྐྱར་གསོ་འབད་ནི་དེ་ལས་གནས་སོར་བཏང་ནི་ཚུ་བརྩིས་ཏེ་ཉིན་ལྟར་བཞིན་དུ་སྤྱིར་སྙོམས་ལུ་ལས་མི་ཆོག་ཐམ་200་དང་250་གི་བར་ན་བྱིན་དོ་ཡོདཔ་ཨིན་མས། ད་ལྟོ་ནཱ་ཁྱབ་ད་ལྟོ་ཡང་རྐྱབ་སྟེ་ཡོད་པ་འདི་སྨོ་ལགས། ལམ་འདི་ད་ལྟོ་ལེགས་ཤོམ་མེད་ཟེར་ད་ལྟོ་ར་ཕྱེ་སྟེ་མེད་ལགས། སོ་ཨ་ནི་གི་འབདཝ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་གི་ཕར་སར་བིསི་གི་དོན་ལུ་མི་ཕར་བཞག་སྟེ་ཡོདཔ་ཨིན་པ་ལགས་ཧེ་མ་གི་དེ། ཨིནམ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་མེན་པས། འདི་ནང་ལུ་རོའིསི་གི་ཁ་ཐུག་ལས་རྐྱངམ་ཅིག་མེན་པས། གཙོ་བོ་འདི་ར་ཕྱིའི་མི་འདི་ཚུ་ནཱ་ལཱ་འབད་འོང་མི་འདི་ཚུ་ཆོག་ཐམ་ཕར་ལས་འགྱོཝ་ད་ལུ་ལགས། སོ་ནཱ་ལས་ཕར་འགྱོཝ་ད་ལུ་སྟབས་མ་བདེཝ་ལེ་ཤ་ར་ཡོད་ནི་འདི་གིས་ག་རི་ཕར་ལས་མི་ཐེག་པས། ཏེ་རྐང་སྟོང་འགྱོ་དགོ་པས། རྐང་སྟོང་འགྱོ་ད་རུང་ཉེན་ཁ་ཡང་འདུག་སྨོ་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་སྤོ་མི་འདི་གིས་ཨ་ནི་ཉེན་ཁ་དང་ཨ་ནི་ག་ནི་ཡང་འབག་དགོཔ་མིན་འདུག་པ་ལགས། घर में जो पुराना वाला ऑफिस था। གནམ་བྱཱར་ལུ་ཆུ་རུད་ཐོན་དོ་ཡོདཔ་ལས་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་འདི་ལཱ་ཁག་འདུག། ད་རེས་ཡིག་ཆ་དང་འབྲེལ་བའི་ལཱ་ཚུ་ཁྲོམ་གྱི་སྦུག་ལས་ར་འབད་ཚུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་པས། དེ་བཟུམ་སྦེ་སྟབས་མ་བདེཝ་ཚུ་ཡང་ག་ནི་ཡང་མི་ཐོན་པས། दिक्कत नहीं है, सुविधा बढ़िया है। ད་ལྟོ་ང་བཅས་ཨོ་ཕིསི་ནང་ཊེམ་པོ་ར་རི་ལི་ནང་NPPF བིལ་ཌིང་ནང་ལུ་སྤོ་ཞིནམ་ལས་འདི་ཨ་ཙི་ང་བཅས་ག་ར་ལུ་སྟབས་བདེ་ཏོག་ཏོ་ཨིན་ལགས། ང་བཅས་ཨ་ནི་པཱསི་འདི་ཚུ་ཡང་མགྱོགས་པ་ར་བཟོ་ཚུགས་པས། འོ་འདི་ནང་ཌེ་ནང་ར་ང་བཅས་པཱསི་བཟོ་སྦེ་ལེ་བར་ལུ་སྤྲོད་ཚུགས་པས་ལགས། སོ་ཕར་སྡོདཔ་ད་འདི་ཧེ་མ་ང་བཅས 1 week, minimum 1 week, 2-3 days དགོ་པས་པ་ལགས། ད་ལྟོ་འདི་ང་བཅས་within a day ནང་ར་ག་ར་འབད་ཚུགས་པས། ལཱ་འབད་མ་ཚུགས་པར་ཕར་ནང་འདི་ལུ་ཏེ་དེ་ལས་ཨ་ནི་གི་ཊའིམ་ནང་ལས་ང་བཅས་ནཱ་ཨི་མི་གྲེ་ཤཱན་དང་མི་ནིསི་ཊི་ཨོཕ་ལེ་བར་ཕྱག་ཁ་སླབ་སྦེ་ང་བཅས་ནཱ་གི་སྤོ་ནི་གི་རི་ལོ་ཀེ་ཤཱན་འབད་ནི་གི་ཁ་ཤས་སླབ་སྦེ་དེ་རུ་ཁོང་གིས་ཨེག་སེཔཊ་རྐྱབ་སྦེ་ང་བཅས་ནཱ་སྤོ་སྟེ་ད་ཡོདཔ་ཅིག་འདུག་ལགས་ཟེར་ཞུ་དོ་ལགས། ཏེ་མ་པ་ཕར་དང་ནཱ་གི་བར་ད་སྟབས་གནམ་མེད་ས་མེད་ཁྱད་པར་འདུག་ཟེར་ཞུ་དོ་ལགས། ང་སྦྱིན་བདག་གིས་འབད་རུང་ཏེ་ང་བཅས་ཨེ་ཇེནཊ་ཚུ་ར་འབད་རུང་ཏེ་ཅིག་ཟེར་བ་ཅིན་མ་པ་སྟབས་བདེ་ནི་འདི་མ་པ་ང་བཅས་ཕར་ར་སྟབས་བདེ་ཟེར་ཞུ་དོ་ལགས། ཏེ་དེ་འབདཝ་ད་ད་ལྟོ་ལམ་འདི་གིས་སྦེ་ང་བཅས་ནཱ་ར་ཨ་ཙི་སྟབས་བདེ་ཟེར་ཞུ་དོ་ལགས། ཁམས་སངས་ཅིག་ད་ལྟོ་ནཱ་ཕར་ཁ་ཐུག་འགྱོ་བ་ཅིན་ང་བཅས་ཊེག་སི་གཉིས་སྦེ་འགྱོ་དགོ་ལགས། མ་གཞི་ཡིག་ཚང་ཚུ་སྤོ་མི་འདི་གིས་རྒྱུན་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་རུང་ཆོག་ཐམ་བྱིན་མི་ལས་སྡེ་ལ་ལུ་ཅིག་གིས་བཤད་མི་ནང་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་དང་ཁྲོམ་གྱི་སྦུག་ལུ་ཡོད་པའི་གནས་སྐབས་ཀྱི་ཡིག་ཚང་གཉིས་ཆ་ར་ལུ་ཁང་གླ་ཚུ་བཏབ་དགོ་དོ་ཡོདཔ་ལས་འགྲོ་སོང་ཡར་སེང་སོང་སྟེ་ཡོད་ཟེར་ཨིན་མས། ཨིན་རུང་ཕྱི་མི་ནང་འཇུག་གི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་སྤོ་མི་དེ་ཡང་ལས་སྡེ་ཚུ་གིས་ཞུ་བ་འབད་མི་དང་འཁྲིལ་ཏེ་ཨིན་པའི་ཁར་ས་གོ་གཉིས་ཆ་རའི་དོན་ལས་ཁང་གླ་ཚུ་བཏབ་ནི་སྦེ་ཡང་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ད་རེས་ཡིག་ཚང་སྤོ་མི་འདི་གནས་སྐབས་ཅིག་གི་དོན་ལུ་འབདཝ་ལས་གནམ་གཤིས་གནས་སྟངས་དང་འཁོར་ལམ་གྱི་གནས་སྟངས་དེ་ཡར་དྲག་འགྱོ་བའི་སྒང་ལས་ལོག་ལས་མི་འཛིན་སྐྱོང་ལྟེ་བ་ནང་སྤོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ས་ཁང་གི་ལཱ་འབད་མི་འདི་ཚུ་གིས་ལོ་བཞི་དེ་ཅིག་གི་རིང་ལུ་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་སྟེ་འབད་རུང་ད་རེས་ལོ་འདི་ར་གནས་སྟངས་འདི་ཡར་དྲག་འགྱོ་དོ་ཡོདཔ་ཨིན་པས། དེ་ཡང་ཏེ་ས་ཁང་གི་གོང་འདི་ཡར་སེང་སོང་སྟེ་འབད་ཡོདཔ་ད་ད་རེས་ས་ཁང་ཀེ་ཇི་རེ་ལུ་དངུལ་ཀྲམ་90་དེ་རེ་ཐོབ་ཚུགས་དོ་ཡོདཔ་ཨིན་པས། དེ་འབད་ནི་དེ་གིས་མི་སེར་འདི་ཚུ་གི་འཚོ་བའི་གནས་སྟངས་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་ཁར་ལུ་ལཱ་འདི་འཕྲོ་མཐུད་དེ་ར་འབད་ནི་གི་ནང་ལུ་སེམས་ཤུགས་ཡང་ཐོབ་སྟེ་འབད་འདུག། འདས་པའི་ལོ་ངོ་བཞི་གི་རིང་ས་ཁང་གི་གོང་མཐོ་ཤོས་ར་ཀེ་ཇི་རེ་ལས་དངུལ་ཀྲམ་35་ཐོབ་མི་འདི་ཨིནམ་ལས་དེ་གི་ཁེ་ཕན་དེ་ཅིག་ར་འབྱུང་མ་ཚུགསཔ་ཨིན་མས། ཨིན་རུང་ད་རེས་གོང་ཚད་འདི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་སོ་ནམ་པ་ཚུ་གིས་ཐོན་ཤུགས་ཀྱི་སྤུས་ཚད་དང་འཁྲིལ་ས་ཁང་ཀེ་ཇི་རེ་ལས་དངུལ་ཀྲམ་50་དང་90་གི་བར་ན་ཐོབ་སྟེ་འདུག། काला माटी है ना। ཨིན་ཅི་ནི་ཁ་ལག་སྐམ་ནི་ཅིག་32,000ཕང་ནི་གོ་མེ་ལགས། འགོ་ཐོག་ལུ་འོང་འབབ་དངུལ་ཀྲམ་32000་དེ་ཅིག་ཐོབ་ཅི། ཏེ་ད་རེས་འབད་བ་ཅིན་དངུལ་ཀྲམ་18000་ཐོབ་སྟེ་ཡོདཔ་ལས་ཨ་ལུ་གི་དོན་ལུ་འགྲོ་སོང་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཅི། खर्च गरेर चिकन तक ཉམས་པ་ནི་རང་དུ་མ་ལ། གོ་མ། ཧེ་མ་འབད་བ་ཅིན་ས་ཁང་གི་གོང་དེ་ཅིག་ར་མི་ཐོབ། ཨིན་རུང་དུས་ཅི་གོང་ཡང་ལེགས་ཤོམ་སྦེ་ར་ཐོབ་ཚུགས་མི་དེ་གིས་སོ་ནམ་པ་ཚུ་སེམས་དགའ་སྟེ་ཡོད། ཏེ་གོང་ལེགས་ཤོམ་སྦེ་ཐོབ་པའི་སྐབས་ང་བཅས་ཀྱིས་ལཱ་འབད་མི་དེ་འཕྲོ་བརླག་མ་འགྱོ་བས་ཟེར་མནོ་བ་གིས་མ་ཚད་ཧེང་སྐལ་ར་སེམས་ཤུགས་ཐོབ་ཅི། མང་པོ་རང་སྐྱེ་བའི་ཨིན་ཅ་ལགས། ཏེ་མི་སེར་སོ་ནམ་པ་ཚུ་གིས་ཁོང་རའི་ཐོན་ཤུགས་དེ་ཚུ་བསམ་གྲུབ་ལྗོངས་མཁར་ཁྲོམ་ཁར་འབག་སྟེ་བཙོང་དོ་ཡོདཔ་ཨིན་མས། དེ་མ་ཚད་ཁོང་ཚོང་འབྲེལ་འཐབ་མི་ཚུ་གིས་སླབ་མིའི་ནང་རྒྱ་གར་ལས་ཐོན་ཤུགས་ཉུང་སུ་ཅིག་ལས་བརྒལ་མེད་མི་དང་ས་གནས་ལ་ལུ་ཅིག་ནང་ས་ག་བཏོན་ནི་ར་འགོ་མ་བཙུགས་མི་ལུ་བརྟེན་ས་གའི་ཐོན་ཤུགས་འདི་ཚུ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལས་བརྟེན་གོང་ཡང་ཨོ་ཏོག་ཏོ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། ཤི་ལོང་ལ་ས་ག་ས་ཨོང་ས་ག་ད་མ་ཤིང་ཤིང་མེད། རྒྱ་གར་ཤི་ལོང་ལུ་ས་གའི་ཐོན་ཤུགས་ཚུ་བཏོན་ནི་འགོ་མ་བཙུགསཔ་ལས་བརྟེན་འབྲུག་ལས་ནང་འདྲེན་འབད་དགོཔ་ཐོན་ཡོདཔ་ལས་གོང་ལེགས་ཤོམ་ཐོབ་ཚུགས་པས། ས་མང་པོ་ཚོད་དེ་སྐྱེ། ཨོ་ནི་ཨ་དེ་སྐྱེ་ས་གོང་མ་རེ་ཁན་ཚོ་ནོ་ཡི་ལ་ས། ཏེ་བསམ་གྲུབ་ལྗོངས་མཁར་གྱི་མི་སེར་གསར་རྣམ་པ་ཚུ་གིས་སྤྱི་ཟླ་གསུམ་པའི་ནང་ལས་ས་ག་བཙུགས་ནི་འགོ་བཙུགས་དོ་ཡོདཔ་ད་ལོ་གཅིག་ནང་ཐོན་ཤུགས་ཚར་གཉིས་བསྡུ་ཚུགས་དོ་ཡོདཔ་ཨིན་མས། དེ་ཡང་སྤྱི་ཟླ་བདུན་པ་དང་བརྒྱད་པའི་ནང་ཐོན་ཤུགས་དང་པ་འདི་བསྡུ་དོ་ཡོདཔ་ད་ཐེངས་གཉིས་པ་འདི་གནམ་དགུན་ལུ་བསྡུ་དོ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ར་ས་ག་མེ་ཊིག་ཊོན་650དེ་ཅིག་བཏོན་ཚུགས་དོ་ཡོདཔ་ད་བསམ་གྲུབ་ལྗོངས་མཁར་འདི་ས་གའི་ཐོན་ཤུགས་བཏོན་མི་མཐོ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མོང་སྒར་རྫོང་ཁག་སྒང་ལ་སྤོང་དང་ལྷུན་རྩེ་ཨའུ་མཚོ་ཁྲོམ་གཉིས་མཐུད་འབྲེལ་འབད་མི་གི་ཟམ་ཅིག་ཡོད་མི་དེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆག་པ་ཡོདཔ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་ནུག། ཕུན་ཚོགས་གླིང་ལུ་ཕྱི་མི་ནང་ཆོས་དང་འབྲེལ་བའི་གི་ལས་སྡེ་འདི་ཚུ་ཏེ་གནས་སྐབས་ཅིག་གི་དོན་ལས་སྦེ་ཁྲོམ་གྱི་སྦུག་ལུ་སྤོ་སྟེ་ཡོདཔ་ལས་བརྟེན་ཏེ་སྦེ་ལས་མི་གི་ཆོག་ཐམ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་ར་བྱིན་ནི་ནང་ལུ་ཕན་ཐོགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཡོད་པའི་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལས་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་ཞུ་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་7ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་དབུལ་ཕོག་ལག་སྟོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་བསྟུན་གྲོས་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅའ་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་6དང་སྐར་མ་48ལས་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་དང་རིག་གནས་རྩལ་ལྷབ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་དྲག་པོའི་ལཱ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་འདི་ཚུ་འབད་ནི་འདི་ལེགས་ཤོམ་འདུག། ཏེ་ཨིན་རུང་ཏེ་གཤིན་པོའི་གི་ལས་སྣ་འདི་ཚུ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ལྷོ་ནུབ་དང་དྲོ་པ་ཆུ་ཚོད་6དང་སྐར་མ་48ལས་དུས་དབྱངས་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ཏུ་སྦེ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དྲུག་པའི་ཚེས་8ལས་11སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་དང་65,000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམོ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམོ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ར་སི་ཁོང་སེང་གི་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གནངས་ཚེ་ཨིན་པས། སྤྱི་ཟླ་7པའི་གི་སྤྱི་ཚེས་22ལས་འགོ་བཙུགས་ཏེ་གི་སྦེ་ཏེ་ནང་སྨན་ཞབས་ཏོག་ལྟེ་བའི་གི་ས་གོ་ནང་སྦེ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་ཅིག་གསོ་བའི་ལྷན་ཁག་གིས་སྦེ་འགོ་འདྲེན་འཐབ་གནང་ནི་ཨིན་པས་ཟེར། མ་གཞི་ལས་རིམ་གཟིགས་མི་ཀུན་གྱིས་མཁྱེན་ལགས། ན་ཧིང་ཡང་ཨ་ནི་སྦེ་ར་འགོ་འདྲེན་འཐབ་ཅི། ད་དུས་ཅི་དེ་སྦེ་ར་འགོ་འདྲེན་འཐབ་ནི་ཨིན་པས་ཟེར། དུས་ཚོད་ར་འབད་རུང་ན་ཧིང་གི་དུས་ཚོད་ཁར་ད་རིས་འགོ་འདྲེན་འཐབ་ནི་འབདཝ་ད་མི་མང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་དེ་བཟུམ་སྦེ་གོ་བརྡ་གི་ལས་རིམ་ཅིག་ལེགས་ཤོམ་འོང་ནི་མས་མནོ་སྟེ་གིས་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར། ད་ལས་རིམ་འདི་ནང་ལུ་ང་ར་གི་སྐུ་མགྲོན་ཁག་གསུམ་སྦེ་བྱོན་ཏེ་གིས་སྦེ་ཡོད་ཟེར། སྐུ་མགྲོན་ཚུ་རེ་རེ་བཞིན་དུ་ངོ་སྤྲོད་ཕུལ་གེ། དང་པ་ར་ནཱ་ངེའི་གཡོན་ཁ་ཐུག་ལུ་དྲུང་འཚོ་རྟ་མགྲིན་ཕུརཔ་ཏེ་སྒྲུབ་ཆེན་གྱི་འགོ་འདྲེན་པ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་དྲུང་འཚོ་སངས་རྒྱས་དབང་འདུས་ཁོ་ར་བཟུམ་ཅིག་འབད་བ་ཅིན་ཡང་ནང་པའི་གསོ་བ་རིག་པའི་སློབ་སྦྱོང་སྤེལ་ཁང་ནང་མདོ་འཛིན་སྦེ་ཕྱག་ཞུཝ་ཨིན་པས། ད་རེས་འབད་བ་ཅིན་བཀོད་ཁྱབ་དང་དེ་ལས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། དེ་བཟུམ་སྦེ་ར་ནཱ་སློབ་དཔོན་ཚེ་རིང་བསྟན་འཛིན་ཁོ་ར་བཟུམ་ཅིག་འབད་བ་ཅིན་བཀོད་ཁྱབ་གཙོ་འཛིན་འགོ་དཔོན་ཨིན། སྨན་ལྗོངས་གསོ་རིག་སྨན་བཟོ་ལས་སྡེ་ནང་ལུ་ཏེ་ཕྱག་ཞུཝ་མས་ཟེར་ཞུ་ནི་ཨིན་ལགས། ཏེ་ནཱ་གསུམ་གྱིས་ད་རེས་དུས་ཚོད་ཅིག་བཏོན་སྦེ་མི་མང་གི་མཐའ་དོན་ལུ་གོ་བརྡ་སྤེལ་བར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ང་ནཱ་སྒྲུབ་ཆེན་གྱི་འགོ་འདྲེན་པ་ལས་སྦེ་འགོ་བཙུགས་གེ་ཟེར། ད་གནངས་ཚེ་འབདཝ་ད་ནངས་པ་སྤྱི་བ་གིས་མིན་འདུག་ཟེར། བཅའ་སྒྲིག་ཚུ་ཡང་ཚུད་ཚུདཔ་འོང་མནོ་བའི་གི་རེ་བ་ཡོད་ཟེར། ཨ་ནི་འབདཝ་ད་བཅའ་སྒྲིག་དང་སྒྲུབ་ཆེན་གྱི་ངོ་སྤྲོད་མདོར་བསྡུས་ཅིག་ནཱ་སྒྲུབ་ཆེན་འགོ་འདྲེན་པ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་བཀའ་དྲིན་ཆེ། ཏེ་དང་པ་ར་ང་བཅས་མི་མང་ལུ་ཏེ་ང་བཅས་ར་སངས་རྒྱས་སྨན་བླ་གི་སྒྲུབ་ཆེན་ཅིག་དེ་སྦེ་ཏེ་ལོ་ལྟར་བཞིན་དུ་སྦེ་ཨ་ནི་སྦེ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ལུ་གཟའ་སྐར་ཟེར་བལྟ་ནི་མེད། ཏེ་དེ་ལུ་ང་བཅས་ཀྱི་དུས་རྒྱུན་གྱི་འབུམ་སྡེ་བཟུམ་སྦེ་ཟླཝ་དྲུག་པའི་གི་ཚེས་8ལས་ཨིན་ཅི་མིན་ཅི་ཉིནམ་གསུམ་འདི་སྒྲུབ་ཆེན་ཚོགས། ཉིནམ་གཅིག་འདི་ཏེ་བཀའ་དྲིན་གཏང་རག་གི་ཏེ་ལྷམ་བར་ཆད་ཀྱི་གསུང་ཆོག་ཅིག་གནང་སྦེ་མཇུག་བསྡུ་ཡི་ལགས། ད་ཨ་ནི་སྦེ་འབད་དེ་གིས་སྦེ་ད་དུས་ཅི་གི་ལོ་ངོ་གཉིས་པ་ཨིན་ལགས། ད་དེའི་སྐོར་ལས་ཏེ་ནཱ་ལས་རིམ་ཅིག་ཏེ་ད་ནཱ་བུ་གིས་རྒྱབ་སྐྱོར་མཛད་གནང་མི་འདི་ལུ་ཏེ་ང་བཅས་གསོ་བའི་ལྷན་ཁག་གི་ཏེ་གེ་སར་རྒྱལ་པོ་ཏེ་སློབ་སྦྱོང་སྤེལ་ཁང་གི་ཁ་ཐུག་ལས་ཏེ་དེ་ལས་ང་བཅས་ར་སྨན་ལྗོངས་སྨན་བཟོ་སྐྲུན་ཁང་གི་ད་ཨ་ནི་འབདཝ་ད་ལུ་ཡོདཔ་ཅིག་ང་བཅས་ཕར་དབྱེ་བ་ཅིན་ཏེ་ང་བཅས་གཙོ་བོ་ལྔ་དེ་ཅིག་ཨིན་མས། ཏེ་ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་བྱང་འདྲེན་ཁ་ཐུག་ལས་ཨ་ནི་བཟུམ་མའི་གི་ཏེ་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། མི་མང་ལུ་ཕན་ཐབས་ཀྱི་དོན་ལུ་ཨིན་མས། ད་བཅའ་སྒྲིག་གི་ཐད་ཁར་ལྷོདཔ་ད་ཏེ་ད་ང་བཅས་ཀྱིས་ཁ་ཙ་ཁ་ཉིནམ་ཡར་ཀུན་གསལ་ཕོ་བྲང་གི་བཀའ་ཁྲིད་ཀྱི་འདི་མཇུག་བསྡུ་ཅི་ར་ང་བཅས་ཀྱིས་བཅའ་སྒྲིག་འདི་ནཱ་འགོ་བཙུགས་ད་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་སྔོན་མ་ལས་ང་བཅས་ར་ཚོགས་ཆུང་འདི་ཚུ་ཚོགས་ཏེ་ང་བཅས་ར་གི་ཏེ་མི་རྗེ་གསོ་བའི་བློན་པོ་གི་བཀའ་སློབ་ཀྱི་ཐོག་ལས་སྦེ་འབད་ཞིནམ་ཏེ་ང་བཅས་ག་ར་ཏེ་དེ་ནང་ལུ་ཏེ་འབྲེལ་གཏོགས་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ང་བཅས་ཀྱིས་ཏེ་ད་ན་ཧིང་སྨན་བླ་གི་སྒྲུབ་ཆེན་ཐེངས་དང་པ་ནང་ལུ་སྐྱབས་རྗེ་རིན་པོ་ཆེ་བྱོན་གནང་སོང་འདི་གིས་ང་བཅས་ར་ག་ར་སྐལ་བ་བཟང་ཡི་ལགས། ད་ཨ་ནི་སྦེ་བྱོན་གནང་སྟེ་འགོ་བཙུགས་ཏེ་དེ་ལས་རིན་པོ་ཆེ་གི་ཁ་ཐུག་ལས་ཏེ་སྨན་ཡོད་ས་ལུ་སྨན་བླ་གི་སྒྲུབ་ཆེན་ཚོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་བའི་གི་ཏེ་གནངམ་ལས་བརྟེན་ཏེ་གིས་སྦེ་ད་ཕར་ས་གོ་ནང་བཟུམ་ཅིག་འབད་བ་ཅིན་ཡར་ལྟག་ལས་མར་ལུ་ཏེ་དྲུང་འཚོ་དང་སྨན་པའི་གི་སློབ་སྦྱོང་འབད་ཚུགས། གཡས་ཁ་ཐུག་ལུ་ཏེ་མི་མང་གི་ཞབས་ཏོག་ཕུལ་ཚུགས། གཡོན་ཁ་ཐུག་ལུ་ནང་པའི་གི་སྨན་བཟོ་ཚུགས། མདུན་ལས་མར་ཏེ་ང་བཅས་ར་ཏེ་གསོ་བའི་ལྷན་ཁག། ད་ཨ་ནི་སྦེ་ས་གོ་འདི་འབད་ས་ཅིག་རུང་ཕུན་སུམ་ཚོགས་པའི་གི་ས་གོ་ཨིན་ལགས། ད་ཨ་ནི་ནང་ལུ་ང་བཅས་ཀྱིས་སྒྲུབ་ཆེན་ཅིག་ཏེ་ཨ་ནི་སྦེ་ཏེ་ད་ལ་དུས་ད་ལས་ཕར་འབད་དེ་འབད་ས་ཅིག་རུང་ཏེ་ད་གྲ་མ་ཉམས་གྲུ་མ་ཉམས་སྦེ་ར་ཏེ་ཚོགས་ནི་གི་སྨོན་ལམ་བཏབ་སྟེ་གིས་སྦེ་ར་ད་ཨ་ནི་སྦེ་བཅའ་སྒྲིག་འདི་ཚུ་མ་ཐུབ་ཐུབ་སྦེ་ཧ་ལམ་བརྒྱ་ཆ་ལས་90དེ་ཅིག་གུ་ཏེ་བཀལ་ད་ཡི་ལགས། ད་དོ་རུང་ནངས་པ་ཉིནམ་ཅིག་ང་བཅས་ར་ཆ་ཁྱབ་ཀྱིས་ཏེ་ད་ག་ར་གིས་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས་སོ། ད་མར་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ང་ཅིག་དྲུང་འཚོ་སངས་རྒྱས་ཕུརཔ་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་སྒྲུབ་ཆེན་ཟེརཝ་ད་ན་ཧིང་ལས་འགོ་བཙུགས་ཡོདཔ་སྨོ་ལགས། ད་ཅི་ནཱ་འགོ་འདྲེན་པ་གིས་ནཱ་ལས་ཞུ་དོ་བཟུམ་སྦེ་ཨིན་པས། སྨན་བཟོ་ས་གི་ས་གོ། ནང་སྨན་གྱི་ཞབས་ཏོག་ཕུལ་ས་གི་ས་གོ་འབདཝ་ད་སྒྲུབ་ཆེན་ཚོགས་ནི་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་གི་འཕྲོ་མཐུད་དེ་གིས་སྦེ་ར་སྒྲུབ་ཆེན་དེ་སྦེ་ཚོགས་དགོ་པའི་གི་སྒྲུབ་ཆེན་དེ་སྦེ་འགོ་འདྲེན་འཐབ་དགོ་པའི་གི་ཁུངས་མདོར་བསྡུས་ཅིག་དང་དེ་གི་ཕན་ཐོགས་ཅིག་ཨ་ནི་ཅིག་བཅུད་བསྡུ་སྟེ་གིས་སྦེ་ནཱ་ལས་བཀའ་དྲིན་བསྐྱང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་སྨན་བླ་གི་སྒྲུབ་ཆེན་གྱི་སྐོར་ལས་ཏེ་ད་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ཨིན་ལགས། ད་དང་པ་ར་ང་བཅས་ཀྱི་སངས་རྒྱས་སྨན་བླ་གི་ཏེ་སྒྲུབ་ཆེན་ཟེར་ཏེ་དེ་སྦེ་ཚོགས་དགོ་མི་འདི་གཙོ་བོ་གཙོ་བོ་ར་ང་བཅས་ཀྱི་ཏེ་ད་འདི་ནང་ལུ་ང་བཅས་ཀྱི་སྨན་རྐྱངམ་ཅིག་མེན་པར་ཏེ་ང་བཅས་ཀྱི་སྨན་གྱི་ཕན་པ་དང་ཏེ་རྫས་ཀྱི་ཕན་པ་ཟེར། ཏེ་སྨན་གྱི་འབད་བ་ཅིན་རྫས་ཀྱི་ཕན་པ་ཨིན་མས། ཏེ་སྒྲུབ་ཆེན་ཚོགས་པའི་གི་ལས་སྔགས་ཀྱི་ཕན་པ་ཡོདཔ། ད་ཨ་ནི་གཉིས་འབདཝ་ད་ལུ་རྫས་དང་སྔགས་ཀྱི་ཕན་པ་ཟེར་མི་འདི་གཅིག་ཁར་སྦེ་ར་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་གཙོ་བོ་ར་ང་བཅས་ཀྱི་ཏེ་ད་སྒྲུབ་ཆེན་འདི་ཏེ་ད་དུས་ཅི་གི་སྒྲུབ་ཆེན་གནང་ནི་འདི་ཏེ་སྐྱབས་རྗེ་རིན་པོ་ཆེ་གིས་མཛད་གནང་མི་གི་ང་བཅས་ཀྱི་སྨན་བླ་གི་ཆོ་ག་དེ་ལས་མདོ་སྔགས་གསར་རྙིང་འདི་གི་སྒྲིག་ཆ་གནང་མི་འདི་གུ་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་གཙོ་བོ་ར་ང་བཅས་ཀྱི་ཏེ་ད་འདི་ནང་ལུ་ ནཝ་ཚཝ་མ་ཕོག་པའི་མི་ན་ཚ་མ་བྱུང་མི་གི་མི་ཕུད་རྡོག་ཅིག་མེད། ག་ར་འབད་དེ་འབད་རུང་ཏེ་ནཝ་ཚ་ལས་བརྟེན་ཏེ་གིས་སྦེ་ཏེ་ག་ར་སྟབས་མ་བདེ་བར་འདུག་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ནང་པའི་གི་སྒྲུབ་ཆེན་ཟེར་བའི་སྒང་ལས་ནང་པའི་གི་སྨན་རྐྱངམ་ཅིག་མེན། ཕྱི་པའི་གི་སྨན་རྐྱངམ་ཅིག་མེན། ཏེ་སྒྲུབ་ཆེན་འདི་གིས་ཏེ་ནང་པའི་གི་སྨན་རྐྱངམ་ཅིག་ལུ་སྒྲུབ་ཆེན་འབད་དགོ། ཕྱི་པའི་སྨན་ལུ་སྒྲུབ་ཆེན་འབད་མ་བཏུབ་ཟེར་མེད་ལགས། ཏེ་ནང་པའི་སྨན་ཨིན་ཏེ་གིས་འབད་རུང་འདྲ་ཕྱི་པའི་གི་སྨན་ཨིན་ཏེ་གིས་འབད་རུང་འདྲ་ཏེ་ཨ་ནཱ་ལུ་ང་བཅས་ཀྱིས་ཏེ་ད་སྒྲུབ་ཆེན་འདི་གནང་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ང་བཅས་ཀྱི་ཕན་པ་སྦོམ་སྦེ་ར་ཡོད་ཞུ་ནི་སྦེ། དང་པ་ཅིག་ང་བཅས་ད་ཅི་ཞུ་དོ་བཟུམ་སྦེ་ར་རྫས་དང་སྔགས་ཀྱི་ཕན་པ་གཉིས་ཆ་སྦེ་ར་ཡོད། གཉིས་པ་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཏེ་ད་སངས་རྒྱས་སྨན་བླ་ཟེར་མི་འདི་ང་བཅས་ཀྱི་ཏེ་འགྲོ་བ་སེམས་ཅན་ཡོངས་ཀྱི་ཏེ་ལྷ་སྐལ་ཏེ་སངས་རྒྱས་སྨན་བླ་ཁོ་ར་ཨིན་པས། ཨ་ནི་འབདཝ་ད་ལུ་སངས་རྒྱས་སྨན་བླ་འདི་ཧེ་མ་ཁོ་ར་སློབ་པ་ལམ་གྱི་གནས་སྐབས་ཁོ་ར་གི་ཏེ་ད་དེ་གི་སྐབས་སུ་ལུ་ཁོ་ར་གིས་སྨོན་ལམ་12ཟེར་བཏབ་བཏབ་ཡོད་པས། ང་བཅས་སེམས་ཅན་ཐམས་ཅད་ཀྱི་དོན་དག་ལུ་ཁོ་གིས་ཏེ་ནད་གཞི་ཞི་ནི་གི་ཕན་ཐོགས་ནི་གི་སྨོན་ལམ་12བཏབ་སྟེ་ཡོད་པས། ཏེ་སྨོན་ལམ་12ཀྱི་ནང་ལས་ཁོ་གིས་གཙོ་བོ་ཅིག་ག་ཅི་བཏབ་སྟེ་ཡོད་ཟེར་བ་ཅིན་ཁོ་མ་འོངས་པ་ལུ་ཁོ་སངས་རྒྱས་པའི་སྐབས་སུ་ལུ་ཁོ་གི་སྐུ་གཟུགས་འདི་ང་བཅས་ཀྱི་ཏེ་བཻ་ཌཱུརྱ་བཟུམ་སྦེ་འགྱོ་བཅུག་ཟེར། བཻ་ཌཱུརྱ་གི་སྐུ་མདོག་གི་ཐོག་ལས་འབད་ཞིནམ་ད་ཁོ་གིས་ཏེ་ད་འགྲོ་བ་སེམས་ཅན་ལུ་ཕན་ཐོགས་བཅུག་ཟེར་ཁོ་གིས་སྨོན་ལམ་12ཀྱི་ནང་ལས་ཏེ་སྨོན་ལམ་གཅིག་ཨ་ནི་གཙོ་བོ་ཅིག་བཏབ་སྟེ་ཡོད། ད་ཨ་ནི་ང་བཅས་ད་འདི་བཻ་ཌཱུརྱ་བཟུམ་སྦེ་ག་ཅི་སྦེ་འགྱོ་དགོཔ་སྨོ་ཟེར་བ་ཅིན་བཻ་ཌཱུརྱ་ཟེར་མི་འདི་ང་བཅས་ཀྱི་གནམ་མེད་ས་མེད་ཀྱི་ཏེ་ད་ཕྱི་གསལ་ནང་གསལ་ཏེ་གནམ་མེད་ས་མེད་རིན་པོ་ཆེ་གོང་མཐོ་དྲགས་ག་ཅི་ར་འབད་དེ་གིས་འབད་རུང་དེ་ནང་ལུ་དགོས་འདོད་དཔུང་འཇོམས་བཟུམ་སྦེ་སྨོན་ལམ་གང་བཏབ་ཏེ་རང་གི་སེམས་ཀྱི་དད་པ་གིས་བཅོ་བ་ཅིན་དེ་ནང་ལུ་ཏེ་ད་རང་གི་ད་ལྟོ་གི་ཏེ་ད་ནོར་བུ་དགོས་འདོད་དཔུང་འཇོམས་བཟུམ་སྦེ་ང་བཅས་ཀྱི་ཏེ་ད་བཻ་ཌཱུརྱ་འདི་ཏེ་རང་གི་ནང་ཡོདཔ་འདྲཝ་ཅིག་འབད་བ་ཅིན་བཻ་ཌཱུརྱ་འདི་གི་ཐོག་ལས་འབད་ཞིནམ་ད་ད་ལྟོ་གི་ཚེ་འདི་གི་ད་ལྟོ་བར་ཆད་སེལ་ནི་རྐྱངམ་ཅིག་མེན་པར་བཻ་ཌཱུརྱ་འདི་ལས་བརྟེན་ཏེ་གིས་སྦེ་ང་བཅས་ས་དང་ལམ་གྱི་ཡོན་ཏན་རྫོགས་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་གཙོ་བོ་ར་ཏེ་སངས་རྒྱས་སྨན་བླ་ཁོ་ར་གིས་འདི་གི་ཧེ་མ་སློབ་པ་ལམ་གྱི་གནས་སྐབས་ཀྱི་སྐབས་ལུ་ར་ཁོ་མ་འོངས་པ་སངས་རྒྱསཔ་ད་ལུ་བཻ་ཌཱུརྱ་སྔོན་པོ་གི་ཐོག་ལས་འབད་ཞིནམ་ད་ཁོ་སྐུ་མདོག་འདི་ཧོནམ་འབད་ཞིནམ་ད་འགྲོ་བ་སེམས་ཅན་གྱི་འགྲོ་དོན་མཛད་ནི་ཨིན་ཟེར་ཁོ་ར་གིས་ཏེ་སྨོན་ལམ་ཨ་ནི་སྦེ་བཏབ་བཏབ་ཡོད་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་འདི་ནང་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་གནང་དགོ་མི་གི་རྒྱུ་མཚན་གཙོ་བོ་ར་ང་བཅས་ཀྱིས་ཏེ་ད་སེམས་ཅན་འདི་ཚུ་ག་ར་སྡུག་བསྔལ་གྱིས་གདུང་སྡོད་མི་གི་ན་ཚ་ཕོག་སྡོད་མི་ཆ་མཉམ་ལུ་འདི་ནང་ལུ་ང་བཅས་ཀྱིས་ཕན་ཐོགས་འབྱུང་ནི་གི་དོན་དག་ལུ་ཏེ་སྒྲུབ་ཆེན་གནང་དགོ་པའི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཞུ་ནི་སྦེ་ཨིན་ལགས། སངས་རྒྱས་སྨན་བླ་གི་ཕན་ཐོགས་ལས་བརྟེན་ཏེ་གིས་སྦེ་རྫས་དང་སྔགས་ལུ་ཕན་ག་དེ་སྦེ་ཐོགས་ག་སྒྲུབ་ཆེན་གྱི་དགོས་པ་དང་ཕན་ཐོགས་ཚུ་མ་བཏུབ་བཏུབ་སྦེ་བཤད་དེ་བཀའ་དྲིན་ཆེ་ཟེར། ད་ཅི་སྨན་ལྗོངས་གསོ་རིག་དང་སྨན་བཟོ་ལས་སྡེ་ཨིནམ་འདྲཝ་ཅིག་འབད་བ་ཅིན་འགན་ཁུར་གཙོ་བོ་ར་ང་བཅས་ར་ནང་སྨན་གྱིས་མ་ཚད་སྨོ་ལགས། ཨ་ནི་ཡོདཔ་ཅིག་སྨན་རྫས་འདི་ཚུ་བསྡུ་འཇོམས་འབད་བའི་ཞོར་ཏེ་སྨན་བཟོ་མི་གི་འགན་ཁུར་ཅིག་འབགཔ་ཨིན་པས་ཟེར། ད་ད་རེས་སྒྲུབ་ཆེན་གྱི་སྐབས་ལུ་ཨིན་པ་ཅིན་ད་ཅི་ནཱ་ལས་ལོ་རྒྱུས་ཐོན་དོ་བཟུམ་སྦེ་ཨིན་པས། སྨན་བཟོ་ས་གི་ས་གོ་ནང་འབདཝ་ད་དེ་ལུ་འདི་ཕན་ཐོགས་གནམ་མེད་ས་མེད་འབྱུང་ནི་མས་ཟེར། ད་འབདཝ་ད་ད་ལྟོ་ང་བཅས་མི་མང་གིས་ཧ་གོ་དགོཔ་འདི་འགན་ཁུར་ཅིག་ག་ཅི་བསྣམ་དོ་ག་ཟེར། ཨ་ནི་སྒྲུབ་ཆེན་དང་འབྲེལ་ཏེ་གིས་སྦེ་ལགས། ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ང་བཅས་སྨན་ལྗོངས་གསོ་རིག་འདི་ད་ཅི་ནཱ་མདོ་འཛིན་དང་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ནང་པའི་གི་སྨན་ཡོད་རིགས་ཡོད་ཚད་བཀྲམ་སྤེལ་འབད་མི་ཡོད་རིགས་ཡོད་ཚད་ང་བཅས་སྨན་ལྗོངས་གསོ་རིག་ནང་ལས་བཟོ་སྐྲུན་འབད་དོ་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་ད་ནི་སྔོན་མ་ལས་ཏེ་སྔོན་མ་འབད་བ་ཅིན་ཏེ་དྲུང་འཚོ་གཅིག་གིས་ར་བསྡུ་ལེན་ཡང་ཁོ་ར་འབད། བཟོ་ནི་ཡང་ཁོ་ར་འབད། ཏེ་སྨན་ལྷ་དྲང་ནི་འདི་ཡང་ཁོ་ར་འབད། འབདཝ་ད་ཏེ་ཆུང་ཀུ་སྦེ་ཏེ་ད་ཨ་ནི་སྦེ་ཏེ་ནུག་པ་ལགས། སྔོན་མ་གི་ནང་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ག་ར་ཁྱབ་དགོ་ནི་འདི་གིས་ཏེ་ང་བཅས་ཡིག་ཚང་སོ་སོ་སྦེ་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། སོ་སོ་སྦེ་འགྱོཝ་ད་ལུ་ད་ལྟོ་ཚུན་ཚོད་སྨན་ལྷ་དང་ཨ་ནི་ཚུ་སྒྲུབ་ནི་མེད་ག་ཟེར་བ་ཅིན་སྒྲུབ་ནི་ཡོད་ལགས། རང་རང་སོ་སོ་གི་ཡིག་ཚང་གི་ཡིག་ཚང་སོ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 ་སྦེ། དེ་ཅིག་འབད་བ་ཅིན་ང་བཅས་སྨན་ལྗོངས་གསོ་རིག་འདི་སྤྱི་ལོ་2021ལས་འབྲུག་རྒྱུ་ནོར་གཞི་བཟུང་གི་འོག་ལུ་སྦེ་ཚུད་ཚུདཔ་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་འགན་ཁུར་སོ་སོ་སྦེ་ཡར་སོང་སྟེ་འབད་ས་ཅིག་རུང་ཡིག་ཚང་སོ་སོ་སྦེ་ཡར་སོང་སྟེ་འབད་ས་ཅིག་རུང་ང་བཅས་ར་སོ་སོ་སོ་སྦེ་སྨན་ལྷ་སྒྲུབ་ནི་གི་ཡོད་ལགས། ཏེ་ན་ཧིང་ལས་འབདཝ་ད་ལུ་གཅིག་ཁར་སྦེ་ག་ར་སྒྲུབ་ཆེན་སྦེ་སྒྲུབ་ནི་གི་འགོ་བཙུགས་བཙུགསཔ་ཨིན་ལགས། ཏེ་སྨན་བསྡུ་ལེན་འབད་མི་ཚུ་ཡང་ང་བཅས་ག་ར་མང་ཤོས་ཅིག་སྨན་མང་ཤོས་ཅིག་ང་བཅས་འབྲུག་རྒྱལ་ཁབ་ནང་ལས་ཡར་སྔོ་སྨན་ཟེར་ཁྲོག་སྨན་ཟེར་ཡར་ལ་ཁ་ལས་བསྡུ་མི་འདི་སྔོ་སྨན་མར་ལྷོ་ལས་བསྡུ་མི་འདི་ཁྲོག་སྨན་ཟེར། དེ་ལས་འདི་སྨན་རྫས་ཧ་ལམ་300ལྷགཔ་ཅིག་ང་བཅས་ཀྱིས་བསྡུ་ལེན་འབད་དེ་སྨན་འབད་བ་ཅིན་ང་བཅས་100ལྷགཔ་ཅིག་ནང་སྨན་འདི་ར་བཟོ་ནི་ཡོད། འདི་གིས་མ་ཚད་ང་བཅས་སྨན་རྐྱངམ་ཅིག་མེན་པར་ང་བཅས་ཨིང་སྐད་ནང་འབད་བ་ཅིན་ཧེལཐ་སབ་ལི་མེནཊ་ཟེར་རང་གི་གཟུགས་ལུ་ཕན་མི་གི་སྨན་མ་འདྲཝ་ང་བཅས་ཀྱིས་30ལྷགཔ་ཅིག་བཟོ་དོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་འགོ་འདྲེན་པ་ལུ་ལོག་སྟེ་ར་གོ་སྐབས་ཅིག་ཨ་ནི་ཕུལ་དགོ་པས་ཟེར། ད་ཨ་ནི་བཟུམ་མའི་གི་སྒྲུབ་ཆེན་དང་ཆོས་ཕྱོགས་ཀྱི་ལས་རིམ་ཚུ་ག་ཏེ་ར་འགོ་འདྲེན་འཐབ་རུང་ཡང་ང་བཅས་འབྲུག་མི་ཆོས་སེམས་ཅན་ཚུ་གིས་བཅའ་མར་གཏོགས་པར་བྱོན་ནི་ཡོདཔ་སྨོ་ལགས། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་སྒྲུབ་ཆེན་ནང་བཅའ་མར་གཏོགས་ཆོགཔ་དང་མ་ཆོགཔ། དེ་ལས་ཨ་ནི་ནཱ་ལུ་འོངམ་ད་ལུ་མཁྱེན་དགོཔ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན། ད་ཐེམ་ཐེ་ཁ་ལས་ཕར་མི་དཔུང་འཛོམས་འབདཝ་ད་སྟབས་མ་བདེཝ་ཅིག་ཏེ་སྣུམ་འཁོར་བཞག་ས་གི་ས་གོ་མེད། དེ་ལས་ནཱ་ནང་སྨན་ཞབས་ཏོག་ལྟེ་བ་ནང་འབད་བའི་སྒང་ལས་འདི་སྒོམ་ཐེངས་གཅིག་གི་ས་ཁར་མས་སྨོ་ལགས། ཁྲོམ་གྱི་ཉེ་འདབས་ལུ་འབདཝ་ད་གནམ་མེད་ས་མེད་ན་ཧིང་ང་བཅས་ར་ཡང་བཅའ་མར་གཏོགས་ཡི་མི་ཤོང་མི་ཤོང་སྦེ་ཨ་ནི་སྦེ་ཐོན་ཡི་ཟེར། ཨ་ནི་འབདཝ་ད་ཨ་ནི་ཚུ་གི་སྐོར་ལས་ང་བཅས་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ཡ་བཅའ་མར་གཏོགསཔ་ད་ཆོག་འབད་ཆོགཔ་དང་མ་ཆོགཔ་ཚུ། ལགས་སོ། བཀའ་དྲིན་ཆེ། ཏེ་ད་དེ་ཆོགཔ་མ་ཆོགཔ་གི་གནད་ཁག་འདི་ནཱ་མ་ཞུ་བའི་གི་སྔོན་མ་ལུ་ཏེ་ད་ད་ཅི་ཅིག་ལུས་སོ་འདུག། ཨ་ནི་ང་བཅས་ཀྱི་སྨན་བླ་གི་སྒྲུབ་ཆེན་འདི་མ་ཚོགས་པའི་གི་སྔ་གོང་ལས་ར་ང་བཅས་ར་ཚེས་8ལྟ་བུ་ན་བུ་ང་བཅས་སངས་རྒྱས་སྨན་བླ་གི་གསུང་ཆོག་ཅིག་གནང་ནི་ར་ཡོད་ལགས། ཏེ་དེ་ལས་ལོ་རིམ་ཆ་ར་ཟླཝ་དྲུག་པའི་གི་ཚེས་8ལུ་སྨན་བླ་གི་ཉིནམ་གཅིག་འབད་མི་ཅིག་གསུང་ཆོག་རྒྱས་པ་སྦེ་གནང་ནི་ཡོད། ཏེ་ད་དེ་ལས་འབད་ཞིནམ་ཏེ་སྒྲུབ་ཆེན་འདི་ད་ན་ཧིང་གི་ཐེངས་དང་པ་དུས་ཅི་ཐེངས་གཉིས་པ་སྦེ་ད་ཨ་ནི་སྦེ་འགྱོ། ཏེ་ད་དེ་གིས་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ན་ཧིང་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་དགུང་ལོ་70ཐམ་པ་འཁོར། སྐྱབས་རྗེ་རིན་པོ་ཆེ་གི་དགུང་ལོ་70ཐམ་པ་འཁོར། མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་གི་དགུང་ལོ་70ཐམ་པ་འཁོར་བའི་གི་ཏེ་ལོ་འདི་གུ་ཏེ་ང་བཅས་ཀྱི་སྒྲུབ་ཆེན་འདི་འགོ་དང་པ་སྦེ་བཙུགས་ཚུགས་ནི་འདི་གིས་ང་བཅས་ར་ཡང་སྐལ་བ་བཟང་ཡི་ཟེར། ཏེ་ཅིག་ཨ་ནི་ད་ཅི་གི་འཕྲོ་མཐུད་ཅིག་ཨ་ནི་ཞུ་བཞག་དགོ་པས། ཏེ་ད་གཉིས་པ་ཟེརཝ་ད་ལུ་དེ་ནང་ལུ་ཏེ་ད་སྨན་བླ་གི་སྒྲུབ་ཆེན་ཨིན་ཟེརཝ་ད་ལུ་ང་བཅས་ར་མི་མང་འདི་ཚུ་གིས་དེ་ནང་ལུ་ག་ར་འུ་ཐབ་ཨེ་ཐ་རྐྱབ་སྦེ་མེན་པར་འབད་ཞིན་ན་ད་ནཱ་ག་ར་གིས་མཁྱེན་ས་ཨིན། ཨ་ཕི་ནང་ལུ་ག་རི་གི་ས་གོ་ཡང་མིན་འདུག། ཤོམ་སའི་ས་གོ་ཡང་མིན་འདུག། ཨིན་རུང་ཁྲིམས་སྲུང་ཏེ་ང་བཅས་ར་སྣུམ་འཁོར་བདའ་འདུན་པ་ལུ་ཡང་ཏེ་ཡི་གུ་ཅིག་ཕུལ་ཏེ་གི་སྦེ་ཡོད། ཏེ་ད་ག་རི་ཚུ་ཡང་ཨ་ཙི་ག་དེ་ཉུང་ཉུང་ཅིག་ཏེ་ཚད་འཛིན་འབད་གནང་ཟེར། ཏེ་དེ་ལས་བཞག་ས་གི་ས་གོ་འདི་ཨ་ཙི་ཅིག་ད་སྦོ་ལོགས་ཁ་ལས་ཕར་གྱི་ང་བཅས་ར་གི་ཡིག་ཚང་ཨིན་རུང་ཏེ་སྒེར་གྱི་ཨིན་རུང་ཨ་ནཱ་ཕར་གྱི་ས་གོ་ནང་ལས་ཕར་ཨ་ཙི་རེ་ད་ཉིནམ་གཉིས་གསུམ་ཅིག་རེ་མེན་ཟླཝ་འབདན་བཞག་མི་དགོ་པས། ཏེ་ཨ་ཙི་ཏེ་བཞགཔ་ད་ལུ་ཏེ་ཐུགས་དགོངས་ཁྲེལ་མ་བཞེས་ཟེར་མི་ཅིག། ཏེ་དེ་ལས་དེ་ནང་ལུ་ཏེ་ད་བཞེས་ཆ་བཞེས་རེ་ཅིག་བསྣམས་བྱོན་ནི་མ་གཏོགས་ཅིག་པོ་གཞན་ག་ནི་བསྣམས་བྱོན་མི་དགོ་ཟེར་ཞུ། ག་བྱོན་རུང་ཆོག། ག་ར་བྱོན་རུང་བཏུབ་པས་ལགས། ད་ཏེ་དེ་ལས་ཏེ་ད་ང་བཅས་ར་གི་ཏེ་མི་རྗེ་གསོ་བའི་བློན་པོ་གི་ཏེ་ད་ཐུགས་ཀྱི་དགོངས་པ་འདི་ཏེ་ཆོས་འདི་དང་ཚོང་འདི་བླ་མ་ཟེར་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ནི་སྨན་བླ་གི་སྒྲུབ་ཆེན་གྱི་སྐབས་ལུ་ཚོང་འགོ་བཙུགས་ནི་མེད་པས་ལགས། གཞན་ཏེ་ཡར་ལུ་ཤོང་སའི་སྒམ་ཅིག་ཡོད་ག་ལགས་མི། ད་ཨ་ནི་འབདཝ་ད་ང་བཅས་ཀྱི་ཡར་ལུ་ག་རི་གི་སྣུམ་འཁོར་བཞག་ས་གི་ས་གོ་ཐོག་དང་པ་དང་གཉིས་པ་སྦེ་ཡོད་ལགས། ཏེ་ཐོག་དང་པའི་ནང་ལུ་ཉུང་ཤོས་ང་བཅས་ཀྱིས་མི་1000དེ་ཅིག་རྩིས་རྐྱབ་ཨིན་ལགས། ཏེ་ཐོག་གཉིས་པམ་ནང་ལུ་ཏེ་800དེ་ཅིག་རྩིས་རྐྱབ་ཨིན་ལགས། ཨ་ནི་འབདཝ་ད་ལུ་1800དེ་ཅིག་གི་རྩིས་འདི་ མི་གྲངས་ཡ་འོང་ལགས། མི་གྲངས། བཅའ་མར་གཏོགས་མི། འོང་བཅའ་མར་སྨན་བླ་གི་སྒྲུབ་ཆེན་ཞུ་འོང་མི། ལགས་སོ། ཏེ་ད་མང་ཤོས་ཅིག་གིས་རུང་ཡར་སློབ་དཔོན་རིན་པོ་ཆེ་གི་ཏེ་ཡར་སྐུ་མདུན་འགྱོ་ཕྱག་འཚལ་ཏེ་སྙན་དར་ཕུལ་ཏེ་དེ་ལས་བྱིན་རླབས་ཞུ་སྦེ་ཏེ་ལོག་འགྱོ་མི་འདི་དེ་ར་འདུག། ཨ་ནི་སྦེ་ཤར་ཤར་སྦེ་ལགས། ད་ཨ་ནི་འབདཝ་ད་ལུ་ཡུདཔ་ཅིག་ཨ་ནི་སྦེ་ལྟཝ་ད་ལུ་མི་2000དང་3ཀྱི་བར་ན་དེ་ཅིག་བ་གིས་ཕར་ས་གོ་ར་མིན་འདུག་པ་ལགས། ཨིན་རུང་དོ་རུང་དེ་གུ་ལས་ཐེབས་མཐོང་བ་ཅིན་མཆོད་ཁང་གི་གཡས་ཁ་ཐུག་དང་གཡོན་ཁ་ཐུག་ལུ་ང་བཅས་ཀྱིས་ས་གོ་གཉིས་ལགས་སོ། ཏེ་བཞག་སྟེ་གི་སྦེ་ཡོད་ལགས། ཨ་ནི་ནང་འབད་བ་ཅིན་ཏེ་དོ་རུང་མི་སྟོང་ཕྲག་སྦེ་ར་ཤོངམ་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱིས་ཨ་ནི་ཏེ་ད་གཞན་དེ་བཞིན་ང་བཅས་མི་མང་འདི་ཚུ་གིས་བླམ་དང་སློབམ་འདི་གདོང་སྐོར་རྐྱབ་སྟེ་གི་སྦེ་ཆོས་ཞུ་ཚུགས་པའི་གི་རེ་བ་བསྐྱེད་མི་ཨིན་རུང་ཏེ་ད་གསུང་ཆོས་གནང་ས་གི་ཁྱིམ་ཅིག་ཨ་ནི་མེད་ནི་འདི་གིས་ང་བཅས་ཀྱིས་ཕར་གྱི་ཏེ་ད་གསུང་ཆོས་གནང་ས་གི་ཏེ་ནང་འཁོད་ནང་སྦེ་མི་ཕྱི་ཁར་འབདཝ་ད་ལུ་ཨ་ཙི་ཙི་ཨ་ནི་མི་ཚུ་ནང་ཏེ་ང་བཅས་བྱང་ཐང་གི་ཨ་ནི་ཏེ་སི་ཀི་རིན་འདི་ཚུ་ཡང་བཙུགས་ཏེ་ཡོད་ལགས། ལགས་སོ། ད་ཨ་ནི་ཐོག་དང་པ་ནང་ཡང་བཙུགས་ཏེ་ཡོད། གཉིས་པ་ནང་ཡང་བཙུགས་ཏེ་ཡོད། མཇལ་རུང་ནཱ་ང་བཅས་ར་ཀུན་གསལ་ཕོ་བྲང་བཟུམ་སྦེ་ཏེ་རང་གི་གདོང་སྐོར་རྐྱབ་མཇལ་ཚུགསཔ་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་དྲུང་འཚོ་སངས་རྒྱས་དབང་འདུས་ལུ་ཅིག་ཨ་ནི་ཞུ་དགོ་པས་ཟེར། ད་ནཱ་འབད་ནི་ཚོགས་ཆུང་ཐེམ་ཐད་ཁར་ལས་ཕར་ཕྱག་ལཱ་གནངམ་ད་མ་པ་འགོ་འདྲེན་འཐབ་མི་གཙོ་བོ་འདི་གསོ་བའི་ལྷན་ཁག་ཨིན་པས་ཟེར། ཨིནམ་ད་ལུ་ནང་གསེས་དོ་རུང་ཡང་ལེ་ཤ་འདུག་པ་ལགས་སྨོ་ལགས། ཨ་ནི་ཚུ་མཁྱེན་དགོཔ་ཁག་ཆེ་ནི་མས་ཟེར། འགོ་འདྲེན་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་འགན་ཁུར་ག་གིས་ག་འབག་ག་ཅི་འབག་དོ་ག། ཏེ་འབྲེལ་བ་འཐབ་དགོ་རུང་ཡང་སྟབས་བདེ་ཏོག་ཏོ། དེ་ལས་ལཱ་འབད་དགོ་རུང་ག་ཅི་འདྲི་དགོ་རུང་སྟབས་བདེ་ཏོག་ཏོ་འགྱོ་ནི་ཨིན་པས་ཟེར། ཨ་ནི་འབདཝ་ད་འགོ་འདྲེན་གྱི་ཁ་གསལ་ཅིག་ནཱ་གིས་ཨ་ནི་ཅིག་རྐྱབ་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་ད་ལྟོ་གི་ང་བཅས་སྨན་བླ་གི་སྒྲུབ་ཆེན་འདི་ཏེ་ད་གཙོ་བོ་ར་རུང་གསོ་བའི་བློན་པོ་མི་རྗེ་ཏེ་རྟ་མགྲིན་དབང་ཕྱུག་མཆོག་གིས་འབད་ཞིནམ་ད་རུང་ཏེ་ད་ང་བཅས་ཀྱི་སྨན་བླ་སྒྲུབ་ཆེན་ཅིག་འགོ་བཙུགས་དགོ་པས་ཏེ་བཀའ་གནང་འབད་ཞིནམ་ད་ཏེ་འདི་ནང་ལུ་འགོ་བཙུགསཔ་ད་ལུ་གཙོ་བོ་ར་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཏེ་འདི་ནང་ལུ་གཙོ་བོ་ཅིག་ཐོན་དགོ་པས། སྦྱིན་བདག་ཅིག་ཐོན་དགོ་པས། ཏེ་འདི་མ་ཐོན་པ་ཅིན་ང་བཅས་ཀྱིས་ལས་རིམ་ག་ཅི་ར་བརྩམས་ཏེ་གིས་འབད་རུང་ཏེ་མཐར་འཁྱོལ་ཚུགས་པར་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་མི་རྗེ་གསོ་བའི་བློན་པོ་རྟ་མགྲིན་དབང་ཕྱུག་མཆོག་གིས་འབད་རུང་ཏེ་ད་ཏེ་འདི་ཨེམ་ཅིག་འགོ་བཙུགས་དགོ་པས་ཟེར་བཀའ་གནང་ཞིནམ་ད་དེ་ལས་འདི་ནང་ལུ་ང་བཅས་ཀྱིས་གཙོ་བོ་ར་འགོ་འདྲེན་འཐབ་མི་ཏེ་ད་སྦྱིན་བདག་ཟེར་སླབ་སྟེ་གིས་འབད་རུང་འདྲ་འགོ་འདྲེན་འཐབ་མི་ཟེར་སླབ་སྟེ་གིས་འབད་རུང་འདྲ་ཅིག་གསོ་བའི་ལྷན་ཁག་ཨིན་པས་ལགས། ཏེ་གསོ་བའི་ལྷན་ཁག་ལུ་འོག་གི་འོག་ལུ་བཟུམ་ཅིག་འབད་བ་ཅིན་ཡོདཔ་ཅིག་ལས་སྡེ་ཁག་གསུམ་དེ་ཅིག་འདུག། གཅིག་ནང་སྨན་ཞབས་ཏོག་ལྟེ་བ་གི་ལས་སྡེ་འདི་མས། ཏེ་གཅིག་འདི་ང་བཅས་རྒྱལ་ཡོངས་གཙོ་བསྟེན་སྨན་ཁང་གི་ལས་སྡེ་འདི་མས། ཏེ་གཅིག་ང་བཅས་ཀྱི་ནེ་ཤ་ནཱལ་མེ་ཌི་ཀཱལ་སར་བིསི་གི་ལས་སྡེ་འདི་མས་ལགས། ད་ཨ་ནི་གསུམ་འདི་ང་བཅས་གསོ་བའི་ལྷན་ཁག་གི་ཏེ་མངའ་འོག་སྦེ་ང་བཅས་ཏེ་ལས་སྡེ་ཅིག་ལྷན་ཁག་གི་འོག་ལུ་ཨ་ནི་སྦེ་ཡོད་ཞུ་ནི་སྦེ། དེ་ལས་གཅིག་འདི་ཏེ་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འདི་མས་ལགས། འགོ་འདྲེན་པ་ཅིག། ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་འོག་ལུ་ཏེ་ད་ང་བཅས་ཀྱི་སྒེར་སྡེ་གི་ཏེ་སྤེལ་ཁང་མ་བརྩི་བར་ཏེ་ང་བཅས་གཞུང་གི་སྤེལ་ཁང་ར་ཡོདཔ་ཅིག་ཁག་བཞི་དེ་ཅིག་ཡོད་ལགས། གཅིག་འདི་ང་བཅས་ནང་པའི་གི་གསོ་བ་རིག་པའི་གི་སྤེལ་ཁང་སྦྱོང་བརྡར་ལྟེ་བ་འདི་མས། ཏེ་གཅིག་ང་བཅས་ཀྱི་ད་ལྟོ་MBBS་གི་ཏེ་སྤེལ་ཁང་འདི་མས། ཏེ་གཅིག་ང་བཅས་ཕར་ཌོག་ཊར་གྱི་མཁས་མཆོག་སྦྱང་ས་གི་སྤེལ་ཁང་འདི་མས། ཏེ་གཅིག་ང་བཅས་ཕར་ཏེ་སྨན་སྙོམས་དང་ཏེ་ང་བཅས་ཀྱི་མི་མང་གསོ་བའི་འཕྲོད་བསྟེན་གྱི་སྤེལ་ཁང་འདི་མས། ད་ཨ་ནི་སྤེལ་ཁང་འདི་ལུ་གཞུང་གི་སྤེལ་ཁང་ར་ཁག་བཞི་དེ་ཅིག་ཡོད། ཏེ་འདི་ནང་ལུ་ཏེ་ད་སྒེར་གྱི་གི་ཁག་བཞི་དེ་ཅིག་ཨིན་རུང་ད་ལྟོ་གཙོ་བོ་ར་ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་འོག་ལུ་ཏེ་སྤེལ་ཁང་ཁག་བཞི་འབདཝ་ད་ལུ་ཏེ་སྦྱིན་བདག་གཙོ་བོ་གཉིས་འདི་ཨ་ནི་སྦེ་ཨིན་ཞུ་ནི་སྦེ། ཏེ་གཅིག་འདི་ད་ལྟོ་ད་ཅི་ནཱ་རུ་བཀོད་ཁྱབ་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་གཅིག་སྨན་ལྗོངས་བཟོ་སྐྲུན་ཁང་འདི་མས། ཏེ་སྨན་ལྗོངས་བཟོ་སྐྲུན་ཁང་འདི་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་འབྲུག་གི་རྒྱུ་ནོར་གཞི་བཙུགས་ཀྱི་འོག་ལུ་སྦེ་ཏེ་ད་ལྟོ་ཀོར་པོ་རེ་ཤཱན་སྦེ་ཏེ་ཕྱག་ཞུ་སྟེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་གཙོ་བོ་ཏེ་ད་ང་བཅས་ཀྱི་གཙོ་བོ་འགོ་འདྲེན་པ་ཁག་གསུམ་གྱི་ཐོག་ལས་འབད་ཞིནམ་ད་ཏེ་ད་ལྟོ་ང་བཅས་ཀྱི་སྨན་བླ་གི་ལོ་ལྟར་ཏེ་སྒྲུབ་ཆེན་འདི་དེ་སྦེ་ཏེ་ང་བཅས་ཀྱིས་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། ཡང་ཨ་ནི་འབད་དགོ་པ་ཅིན་ཨ་ནི་དང་འབྲེལ་བ་འཐབ་དགོ། ཨ་ནི་འབད་བ་ཅིན་འགོ་འདྲེན་པ་ཨ་ནི་དང་འབྲེལ་བ་འཐབ་དགོ་ཟེར་འགན་ཁུར་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ཡོད་ག་ལགས། འདི་ཡོད་ལགས། ཏེ་ད་ང་བཅས་ཀྱི་སྒྲུབ་ཆེན་འགོ་མ་བཙུགས་པའི་ཧེ་མ་ལས་ར་ཟླཝ་གཅིག་གི་ཧེ་མ་ལས་ར་ཏེ་མི་རྗེ་བློན་པོ་ཁོ་ར་གིས་བཅར་སྦེ་སྦེ་ཏེ་ཁྲི་འཛིན་འབད་ཞིནམ་ད་དེ་ནང་ང་བཅས་ཀྱི་དང་པ་ར་ང་བཅས་བཀོད་ཚོགས་ཀྱི་དེ་ནང་འཐུས་མི་ཅིག་ཡོད། ཏེ་བཀོད་ཚོགས་ཀྱི་འཐུས་མི་ནང་ལུ་ཏེ་གསུང་གྲོས་འདི་ནང་ལུ་འགོ་འདྲེན་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན་ག་ར་གསུང་གྲོས་ལེགས་ཤོམ་སྦེ་ར་གནང་ནི་ཡོད། ཏེ་འདི་གི་འོག་ལུ་ང་བཅས་ཀྱི་ལས་བྱེད་པའི་གི་ཚོགས་ཆུང་ཟེར་མི་ཅིག་ཡོད། ཏེ་ལས་བྱེད་པའི་ཚོགས་ཆུང་སྐབས་སུ་ལུ་འདི་ད་རང་སོ་སོ་གི་ལས་སྡེ་གི་ཁ་ཐུག་ལས་ལས་སྡེ་ག་ཅི་གི་འགན་ཁུར་ག་ཅི་འབག་ནི་ན་ལས་སྡེ་ག་ཅི་འགན་ཁུར་ག་ཅི་འབག་ནི་ན་ཨ་ནི་ག་ར་ཧིང་སངས་ས་སྦེ་ཏེ་བགོ་བཀྲམ་རྐྱབ་སྟེ་གི་སྦེ་ཡོད་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ཅིག་ནཱ་སྨན་བཟོ་ལས་སྡེ་ལུ་ད་ནི་ང་བཅས་ར་སྒྲུབ་ཆེན་ཨ་ནི་སྦེ་ཚོགསཔ་ད་སྨན་བཟོ་ནི་གི་ཆ་རྐྱེན་སྦོམ་ཤོས་ཅིག་ནཱ་བུ་གིས་བསྣམ་འབདཝ་ད་སྨན་རྫས་སྨན་བཟོ་ནི་གི་རིགས་འདི་ཚུ་བྱིན་རླབས་དང་དངོས་གྲུབ་ཞུ་ནི་གི་རིམ་པ་རེ་ཨ་ནཱ་ལས་ར་འགོ་འདྲེན་འཐབ་དོ་འདྲས་ཟེར། ད་ནང་སྨན་ཟེར་བའི་སྒང་ལས་སྨན་བཟོ་ཟེར་བའི་སྒང་ལས་ཅིག་ང་བཅས་ར་ནང་པའི་གི་སྨན་འདི་ཨིན་པས་སྨོ་ལགས། ནང་པའི་གི་སྨན་ཟེར་བའི་སྒང་ལས་ཆོས་དང་མཐུན་པའི་གི་ལམ་སྲོལ་ཆོས་དང་མཐུན་པའི་གི་སྲོལ་རྒྱུན་གྱི་ཆོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཨ་ནི་ཚུ་གི་རིམ་པ་ཅིག་ག་དེ་སྦེ་ར་འགོ་འདྲེན་འཐབ་ནི་ཡོད་ཟེར་ལགས་སྒྲུབ་ཆེན་གྱི་སྐབས་ལུ། ལགས། ཏེ་ནཱ་གིས་ཞུ་དོ་བཟུམ་སྦེ་ཏེ་ནང་པའི་གི་སྨན་ཟེརཝ་ད་ལུ་གསོ་བ་རིག་པ་རྒྱུད་བཞི་ལས་བརྟེན་ཏེ་འབྱུང་འབྱུངམ་ལས་བརྟེན་ཏེ་གི་སྦེ་ཏེ་གསོ་བ་རིག་པ་རྒྱུད་བཞི་འདི་གཙོ་བོ་ང་བཅས་ནང་པའི་གི་ཆོས་གུ་ལས་ཐོན་ཐོནམ་འབད་ནི་དེ་གིས་ཏེ་ཆོས་དང་འབྲེལ་བ་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ཏེ་འདི་འབད་ཞིནམ་ལས་ང་བཅས་ཀྱི་སྨན་བླ་སྒྲུབ་ཆེན་གྱི་ནང་ལུ་ག་དེ་སྦེ་ར་འབདཝ་སྨོ་ཟེར་བ་ཅིན་ང་བཅས་ཀྱི་སྨན་རྫས་ཡོད་རེ་ཡོད་ཟེར། ད་ཅི་ཞུ་དོ་བཟུམ་སྦེ་ང་བཅས་སྨན་རྫས་ཧ་ལམ་300ལྷགཔ་ཅིག་སྨན་100ལྷགཔ་ཅིག་བཟོ་ནི་གི་དོན་ལས་སྨན་རྫས་300ལྷགཔ་ཅིག་ང་བཅས་མར་མཛོད་ཁང་ནང་ཡོད། དེ་ནང་ལུ་ཡོད་མི་ཚུ་ཆ་མཉམ་ཚངམ་སྦེ་ཡར་སྨན་ལྷ་གི་སྒྲུབ་ཆེན་གྱི་སྒྲུབ་ཁང་ནང་ལུ་སྦེ་བཞག། ཏེ་སྨན་ང་བཅས་བཟོ་མི་གི་ཚུ་ཡང་སྨན་རྫས་ཚུ་ག་ར་ཡར་བཀྲམ་སྟེ་གི་སྦེ་ཏེ་ཨ་ནེ་སྦེ་ཏེ་ང་བཅས་ཨ་ནི་སྨན་སྒྲུབ་ཞུ་དོ་ཟེར་ཞུ་ནི་ལགས། ལགས། ཅིག་བཀའ་དྲིན་ཆེ་ལགས། ལོག་སྟེ་ར་ད་མར་གོ་སྐབས་ཅིག་ཕུལ་གེ། ཅིག་ནཱ་དྲུང་འཚོ་སངས་རྒྱས་དབང་འདུས་ལུ་ཨ་ནི་ཅིག་ཞུ་དགོ་པས་ཟེར་ལགས། མདོ་འཛིན་ལུ་ང་བཅས་ར་ནི་ད་སྨན་ལྷ་གི་སྒྲུབ་ཆེན་ཟེརཝ་ད་ལུ་སྒྲུབ་ཆེན་ཁག་ལེ་ཤ་ཚོགས་ནི་ཡོད་སྨོ་ལགས། ཅིག་ཨིན་པས། སྨན་བཟོ་ནི་ལུ་གནམ་མེད་ས་མེད་ཕན་ཟེར་ང་བཅས་ར་ལོ་རྒྱུས་ཨ་ནི་སྦེ་ཐོན་དོ་ཟེར། ཨ་ནི་འབདཝ་ད་ང་བཅས་བཅའ་མར་གཏོགས་མི་ཚུ་གིས་ཡང་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་བཅའ་མར་གཏོགས་དགོཔ་ཨིན་ན། ཡར་ལྷོདཔ་ད་ལུ་ས་གོ་ནང་ལུ་ང་བཅས་བཅའ་མར་གཏོགས་མི་ཚུ་གི་ཁ་ཐུག་ལས་འགན་ཁུར་ཅིག་ག་ཅི་འབག་དགོཔ་ཡོདཔ་ཨིན་ན་ཟེར་ཨ་ནི་ཅིག་མཁྱེན་ཚུགས་པ་ཅིན་ཟེར་ལགས། ད་གཙོ་བོ་ར་བཅའ་མར་གཏོགས་ཀྱི་ཁ་ཐུག་ལས་འབདཝ་ད་ལུ་ད་མ་པ་སྒྲིག་གཞི་ལམ་ལུགས་ཀྱི་ཁ་ཐུག་ལས་ད་ཅི་ད་ནཱ་ད་སྤྱིར་བཏང་གི་འགོ་འདྲེན་པའི་ཁ་ཐུག་ལས་ཏེ་ཁ་གསལ་སྦེ་ར་ཞུ་དེས། གཙོ་བོ་ར་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་བཅའ་མར་གཏོགསཔ་ད་ལུ་གཙོ་བོ་ར་ཏེ་ད་ང་བཅས་ཀྱིས་ད་རང་གི་དད་པ་དང་སྣང་ཏེ་རང་གི་ན་ཚ་འདི་ལུ་ཕན་དགོཔ་འདྲཝ་ཅིག་འབད་བ་ཅིན་རང་གི་སེམས་ཀྱི་གཏིང་ལས་ར་ཏེ་ད་སངས་རྒྱས་སྨན་བླ་གི་སྒྲུབ་ཆེན་གནང་ས་ལུ་ད་རང་གི་ད་དུས་ཚོད་བཅག་འོང་པའི་སྒང་ལས་དེ་ནང་ལུ་འགྱོད་པ་ཅིག་འོང་པ་ལགས། ད་ཨ་ནི་འབདཝ་གཙོ་བོ་ར་རང་གི་ད་མི་ཏེ་ད་ག་ར་འབད་དེ་འབད་རུང་ཏེ་སྣང་ཚོར་མ་འདུ་མི་ཕུད་དེ་ཅིག་ཡང་མེད། དེ་ལས་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་འདི་ནང་ལུ་རང་གི་སངས་རྒྱས་སྨན་བླ་གི་བྱིན་རླབས་ཞུ་ཞིནམ་ད་བྱིན་རླབས་འདི་ལས་བརྟེན་ཏེ་གིས་སྦེ་ཏེ་རང་གི་ད་ལྟོ་གི་ཚེ་ད་ལྟོ་གི་ཏེ་ད་ཏེ་རྐྱེན་བར་ཆད་སེལ་ནི། དེ་ལས་ན་ཚ་ག་ཅི་ར་འབད་དེ་འབད་རུང་འདི་ཞི་ནི། ཏེ་མ་འོངས་པ་ལུ་ཏེ་སངས་རྒྱས་སྨན་བླ་གི་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་སངས་རྒྱས་ནི་གི་དགོས་པ་འདི་ཚུ་སྦོམ་སྦེ་ར་ཡོད། ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ཀྱི་ཏེ་ད་དད་པ་འདི་ར་ཁག་ཆེ་ཞུ་ནི་སྦེ་ཨིན། ཏེ་ཡར་འཛོམས་ཞིནམ་ད་ཁ་ཡེངས་མིག་ཡེངས་སྦེ་མ་སྡོད་པར་གཙོ་བོ་ར་ཏེ་ཡར་ལས་སྒྲུབ་ཆེན་གནང་བའི་སྐབས་སུ་ལུ་སྒྲུབ་ཆེན་སླབ་སྟེ་གིས་འབད་རུང་གཙོ་བོ་གཙོ་བོ་ར་ཁོ་ར་གི་སྨན་བླ་གི་གཟུངས་སྔགས་བགྱང་ནི་འདི་མས་ལགས། ཏེ་གཟུངས་སྔགས་འདི་རང་གིས་ཏེ་དམིགས་གཏད་བསྐྱེད་དེ་གིས་སྦེ་ལེགས་ཤོམ་སྦེ་བགྱང་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་ར་བཏུབ་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་རང་གི་ཁ་ཐུག་ལས་བཅའ་མར་གཏོགས་ཏེ་འབད་རུང་ཏེ་ཡང་ཅིན་ཁ་ཡེངས་མིག་ཡེངས་སྦེ་སྡོད། ཏེ་སྣང་བ་གང་ཤར་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་བྱིན་རླབས་ཐོབ་ཡང་ལཱ་ཁག་ཅིག་འོང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་བྱིན་རླབས་ཐོབ་ནི་འདི་ཏེ་བླམ་ཚུ་གིས་རུང་བྱིན་རླབས་གནང་སྟེ་གིས་འབད་རུང་ར་དེ་ལས་རང་གིས་རང་གིས་མ་གཟིགས་པ་ཅིན་བྱིན་རླབས་འདི་རང་ལུ་མི་ཐོབ་པས་ལགས། ཏེ་རང་ལུ་བྱིན་རླབས་ཐོབ་དགོཔ་འདྲཝ་ཅིག་འབད་བ་ཅིན་བླམ་གིས་བྱིན་རླབས་གནངམ་ད་ཨིན་ཅི་མིན་ཅི་རང་གིས་གཟིགས་ར་གཟིགས་དགོ། ད་འགྱོ་ར་ཏེ། དེ་བཟུམ་སྦེ་ང་བཅས་ཀྱིས་ཏེ་ད་ཉིམ་འདི་སྤྱིར་བཏང་ག་ཏེ་ཉེ་རིང་མེད་པར་ཉིམ་ཤར་འོང་སྟེ་གིས་འབད་རུང་ར་དེ་ནང་ལུ་ས་སྨུག་མེདཔ་ཅིག་དགོ་པས། ཏེ་ས་སྨུག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཉིམ་འདི་ཏེ་ཤར་འོང་སྟེ་གིས་འབད་རུང་ར་ལྷག་པ་ས་ཉིམ་མེདཔ་འོང་། ཨ་ནི་འབདཝ་ད་ལུ་ཨ་ནི་ཅོག་ར་འཐད་ལགས། ཏེ་ཉིམ་འདི་ལུ་ཉེ་རིང་ག་ནི་ཡང་མེད། དེ་བཟུམ་སྦེ་ང་བཅས་སངས་རྒྱས་སྨན་བླ་གི་བྱིན་རླབས་ལུ་ཉེ་རིང་ག་ནི་ཡང་མེད། རྡོ་རྗེ་འཛིན་པའི་བླམ་འདི་ལུ་ཉེ་རིང་ག་ནི་ཡང་མེད། གཙོ་བོ་གཙོ་བོ་ར་རང་གི་སེམས་ཀྱི་གཏིང་ལས་ར་དད་པ་དག་སྣང་ཅིག་བསྐྱེད་དེ་གིས་སྦེ་དེ་ནང་ལུ་དངོས་གྲུབ་འབྱུང་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་ད་ལྟོ་ན་ཧིང་བཟུམ་ཅིག་འབད་བ་ཅིན་སྐྱབས་རྗེ་རིན་པོ་ཆེ་ཨིན་པས། དུས་ཅི་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཀྱི་སྐྱབས་རྗེ་རྡོ་རྗེ་སློབ་དཔོན་རིན་པོ་ཆེ་ཨིན། ཨ་ནི་འབདཝ་ད་ལུ་ཏེ་བླ་མ་རྡོ་རྗེ་འཛིན་པའི་བླ་མ་འདི་ཏེ་གནམ་མེད་ས་མེད་ཀྱི་ཏེ་ཁྱད་པར་འཕགས་པའི་གི་བླ་མ་ཨ་ནི་སྦེ་ཙང་ཙ་ར་ཨིན། ཏེ་དེ་མ་ལས་འབད་དེ་འབད་རུང་ང་བཅས་ཀྱིས་ཏེ་ད་ལྟོ་འདི་ནང་ལུ་བླ་མ་ཏེ་ད་ང་བཅས་ར་གི་ག་ར་གིས་ཏེ་འདི་ནང་ལུ་བྱིན་རླབས་འཇུག་ཚུགས་པའི་གི་ཏེ་ང་བཅས་ཀྱི་བླ་མ་འདི་ཚུ་མ་འོངས་པ་འབད་དེ་གིས་འབད་རུང་ང་བཅས་ཀྱིས་གཅིག་བ་གཅིག་ཏེ་བླ་མ་རྩ་ཆེཝ་སྦེ་ཞུ་སྟེ་གིས་སྦེ་ང་བཅས་ཏེ་ད་ལྟ་མ་ཏོ་ང་བཅས་སྨན་བླ་སྒྲུབ་ཆེན་འདི་ཏེ་ད་ལོ་ལྟར་བཞིན་དུ་འགོ་འདྲེན་འཐབ་ཚུགས་པའི་གི་རེ་བ་དང་སྨོན་ལམ་ཡོད། དེ་ནང་ལུ་ང་བཅས་ཏེ་ད་དེ་ནང་ལུ་ང་བཅས་རྒྱལ་ཁབ་ཀྱི་མི་སེར་དེ་ནང་ལུ་བཅའ་མར་གཏོགས་དགོ་མནོ་མི་ཡོད་མི་འདི་ཚུ་ཏེ་དེ་ནང་ལུ་ཏེ་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བླ་མའི་གི་ཐུགས་རྗེ་བྱིན་རླབས་འདི་རང་གི་དད་པ་མོས་གུས་ལུ་རག་ལས་དགོ་ཟེར་གཙོ་བོ་འདི། བཀའ་དྲིན་ཆེ་ལགས། ནཱ་ལུ་ད་དྲུང་འཚོ་ལུ་ད་ནི་ལས་རིམ་གྱི་སྐོར་ལས་ཁ་གསལ་དུམ་གྲ་ཅིག་རྐྱབ་གནང་ཟེར། ཕོརཔ་ཏོ་རེ་བསྣམས་འབྱོན་ནི་ཅིག་ར་ཨིན་ཟེར་ནཱ་ལས་གསུངས་ཏེ་ཉིནམ་གཅིག་གི་ལྟོ་འདི་ཡར་ལས་ཐོབ་ནི་མས་ཟེར་མི་འདི་ང་ར་སེམས་ཐག་བཅད་ཅི་ཟེར་ལགས། དྲོ་པ་དུས་ཚོད་ག་དེམ་ཅིག་ལས་འགོ་བཙུགས་ནི་ཨིན་ན། ཕྱི་རུ་ག་དེམ་ཅིག་ཁར་མཇུག་བསྡུ་ནི་ཨིན་ན། ཏེ་ནི་སྒྲུབ་ཆེན་གྱི་དུས་ཚོད་འབད་བ་ཅིན་ཡང་ཟླཝ་སྦེ་གནང་ནི་ཨིན་ན་ཡང་བདུན་ཕྲག་སྦེ་གནང་ནི་ཨིན་ན། ཨ་ནི་ཚུ་གི་སྐོར་ལས་ཅིག་ཁ་གསལ་རྐྱབ་གནང་ཟེར། དེ་ལས་གཅིག་འདི་ལོ་ལྟར་བཞིན་དུ་ནཱ་ལས་ཕར་འགོ་འདྲེན་འཐབ་ཅི་ར་འགྱོ་འོང་ག། ན་ཧིང་འགོ་བཙུགས་ད་དུས་ཅི་འདི་གི་འཕྲོ་ནེམ་འདི་གིས་སྦེ་འགོ་འདྲེན་འཐབ་དོ་བ་ལགས། ཨ་ནི་གསུམ། ལགས་བཀའ་དྲིན་ཆེ། ཏེ་ད་ནི་ང་བཅས་ཀྱིས་ད་ད་རུང་མི་མང་ལུ་བཞེས་ཆ་བཞེས་རིགས་བསྣམས་བྱོན་ཚུགསཔ་ད་ལུ་ཏེ་ད་མ་དངུལ་གྱི་ཅིག་བཞེས་སྒོ་གི་གསོལ་ཇ་གསོལ་གྱི་ཅིག་ཨ་ནི་འདི་ང་བཅས་ཀྱི་ན་ཧིང་གི་མ་དངུལ་ལས་ཧང་འགྱོ་ལེ་ཤ་ར་ཡོད་ལགས། འབུམ་14་དེ་ཅིག་ང་བཅས་ན་ཧིང་མ་དངུལ་ཧང་འགྱོ་ཡོད། འགོ་བཙུགསཔ་ད་ལུ་ང་བཅས་ཀྱིས་ཏི་རུ་འབུམ་5་དེ་ཅིག་འོ་བརྒྱལ་སླབ་པ་མེད་ལགས། སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཨ་ཧི་ནཱ་ལུ་བྱོན་ཞིནམ་ལས་ང་བཅས་མི་མང་འདི་ཚུ་གིས་དཔྱལ་བ་བཀལ་ཏེ་གིས་ཕུལ་ཕུལ་གྱི་ཏི་རུ་འདི་ཏེ་ད་ང་བཅས་ཀྱི་སྒྲུབ་ཆེན་གྱི་རྟེན་རྩ་མ་དངུལ་སྦེ་འབུམ་14་དེ་ཅིག་གུ་ཡར་སོ་ཡི་ལགས། ཏེ་ད་ཨ་ནི་གི་ཐོག་ཏུ་སྦེ་ད་དུས་ཅི་ང་བཅས་ཀྱི་དུས་འཁོར་དོ་རུང་ང་བཅས་ར་གཙོ་བོ་འདི་ཚུ་གི་ཁ་ཁ་བཀལ་སྦེ་འབད་ཞིནམ་ཏེ་དེ་ལས་ཏེ་མི་མང་ལུ་གསོལ་ཇ་གསོལ་སྔགས་ཆུ་གསོལ་ཆུ་ག་ཅི་ར་ཨིན་རུང་བཏང་ཚུགས་པའི་གི་ཏེ་དམིགས་ཡུལ་བསྐྱེད་དེ་གིས་སྦེ་ཉིནམ་བཞི་བཞི་རེ་ང་བཅས་ཀྱིས་ཨ་ཧི་ནཱ་ལུ་ཏེ་ད་སངས་རྒྱས་སྨན་བླ་གི་སྒྲུབ་ཆེན་གནང་ས་ལུ་བཞེས་ཆ་བཞེས་རིགས་བསྣམས་བྱོན་ཟེར་ཞུ་དགོ་མི་འདི་ང་བཅས་ཁ་ཐུག་ལས་རྒྱབ་སྒྲིང་སྒྲི་སྦེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཨ་ཧི་ནཱ་ལུ་སྒྲུབ་ཆེན་འདི་རྐྱངམ་ཅིག་མེན་པར་འབད་ཟེར་ན་ང་བཅས་ཀྱི་ཁ་ཐུག་ལས་དོ་རུང་སངས་རྒྱས་སྨན་བླ་ཆེ་བརྒྱད་ཏེ་དེ་ལས་དེ་གུ་ང་བཅས་ར་གི་ཏེ་གསོ་བ་རིག་པའི་གི་ལྷ་ཚོགས་ཏེ་ལྔ་དེ་ཅིག་བཀལ་སྦེ་སྦེ་ཏེ་ལྷ་ཚོགས་14་དེ་ཅིག་གི་མཐོང་གྲོལ་ཅིག་ཡོད་ལགས། ཏེ་མཐོང་གྲོལ་དེ་ཏི་རུ་འབུམ་11་སྦེ་གཞོན་ཧིང་གྲུབ་གྲུབ་ཨིན། ད་ཨ་ནི་ང་བཅས་ཀྱི་མི་མང་ལུ་ཏེ་ན་ཧིང་མཇལ་ཁ་གནང་ཡི། དུས་ཅི་མཇལ་ཁ་གནང་དོ་ལགས། ད་ཨ་ནི་ཚུ་ཡང་ང་བཅས་ཀྱི་གསོལཝ་དང་གསོལ་ཇ་གི་བར་མཚམས་ནང་ལས་ཕར་མཐོང་གྲོལ་འདི་ཚུ་གི་བཤད་པ་ལྷ་ཚོགས་འདི་ཚུ་གི་བཤད་པ་འདི་ཚུ་ཡང་མ་བཏུབ་སྦེ་རྐྱབ་སྦེ་སྦེ་ཕུལ་འོང་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དེ་ལས་ཅིག་ང་བཅས་ཀྱི་ན་ཧིང་ཐེངས་དང་པ་ཨིན། དུས་ཅི་ཐེངས་གཉིས་པ་ཨིན། ཏེ་སང་ཕོད་ལས་འབད་དེ་འབད་ས་ཅིག་རུང་ཏེ་ང་བཅས་ལུ་གཟའ་སྐར་བལྟ་ནི་མེད་པས་ལགས། ད་ཟླཝ་དྲུག་པའི་གི་ཚེས་8་ཟེར་ཅིག་ཨིན་ཅི་མིན་ཅི་ཟླ་ནག་ཨིན་དགོ་རུང་ཨིན། ཞག་ནག་ཨིན་དགོ་རུང་ཨིན། ཉིན་ནག་ཨིན་དགོ་རུང་ཨིན། ཏེ་ལྟ་ལས་བལྟ་ནི་མེད་པར་ང་བཅས་དུས་རྒྱུན་གྱི་འབུམ་སྡེ་བཟུམ་སྦེ་འཕྲོ་མཐུད་དེ་ར་ལགས། ཏེ་དེ་ལས་ཏེ་ད་དྲོ་པ་དང་ཕྱི་རུ་གི་དུས་ཚོད་འདི་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གིས་ན་ཧིང་ཏེ་ཆུ་ཚོད་6་དང་སྐར་མ་30་ལུ་རིན་པོ་ཆེ་ཕེབས་ནི་ཟེར་འདུག་པ་ལགས། དེ་གུ་ར་བཞག་ཡི་ལགས། ཆུ་ཚོད་6་དང་སྐར་མ་30་ལུ་ན་ཧིང་སྐྱབས་རྗེ་རིན་པོ་ཆེ་ཕེབས་པའི། བཅའ་མར་གཏོགས་པར་བྱོན་མི་ཚུ་ཡང་ཨ་ནེམ་ཅིག་ད་བཅའ་མར་གཏོགས་པར་བྱོན་མི་ཚུ་ཡང་ཨ་ནེམ་ཅིག་ལས་ར་བྱོན་གནང་སོང་རུང་གནམ་མེད་ས་མེད་ལེགས་ཤོམ་མས་སྨོ་ལགས། ག་དེམ་ཅིག་ར་ཨ་ནི་སྦེ་བཞུགས་སོང་རུང་ཏེ་འབད་ནི་འབད་མ་ཚུགས་རུང་ཏེ་རོགས་དྲོ་པ་ཨ་ལུ་སློབ་གྲྭ་ནང་བཏང་དགོ་མི་འདི་ཚུ་བཏང་། ཏེ་དེ་ལས་ཡིག་ཚང་ནང་ལས་ཚར་རེ་བྱོན་དགོ་མི་ཚུ་བྱོན་སྦེ་འབད་ཞིནམ་ཉི་མ་ཆུ་ཚོད་10་ཐམ་11་ལས་ཕར་བྱོན་རུང་ཕྱི་རུ་ཆུ་ཚོད་5་ཚུན་ཚོད་ཀྱི་ལས་རིམ་ཨིན་ལགས། ཨ་ནི་འབད་ནི་འདི་གིས་ཨ་ནི་ནང་ལུ་ང་བཅས་ར་སངས་རྒྱས་སྨན་བླ་གི་སྒྲུབ་ཆེན་ནང་ལུ་དུས་ཡུན་སྐར་མ་གཅིག་སྡོད་སོང་རུང་ཏེ་ད་ང་བཅས་ར་ག་ར་གིས་ཕན་པ་ག་དེ་སྦེ་ཡོདཔ་ཨིན་ན་ཏེ་ང་རའི་མཉམ་རོགས་འདི་ཚུ་གིས་གསུང་གནང་སྟེ་ཏེ་ང་ལོགས་སུ་སྦེ་ཞུ་དགོཔ་མིན་འདུག། ལགས་སོ། ད་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་གསུམ་ཆ་ར་ལུ་ང་སྐར་མ་རེ་རེ་གི་དུས་ཚོད་ཕུལ་གེ་ཟེར། མི་མང་ལུ་གསོལ་འདེབས་ཞུ་དགོཔ་དེ་ལས་མཁྱེན་དགོཔ་ག་ཅི་ར་ལུས་སོང་རུང་ནཱ་གིས་སྦེ་འགོ་བཙུགས་གནང་ཟེར་ཞུ་ཅི། ལགས། ཏེ་ང་བཅས་སྨན་ལྗོངས་གསོ་རིག་གི་ཏེ་ནང་པའི་གི་སྨན་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཧེལཐ་སབ་ལི་མེནཊ་ཟེར་གཟུགས་ལུ་ཕན་མི་གི་སྨན་ཁག་མ་འདྲཝ་30་དེ་ཅིག་ནི་འདི་གཞན་དང་མ་འདྲཝ་འདི་ག་ཅི་ཡོད་ཟེར་བ་ཅིན་ང་བཅས་སྔོན་མ་འགོ་བཙུགསཔ་ད་ལུ་གཞུང་གིས་སྦེ་འགོ་བཙུགས། ཏེ་ད་རེས་སྐབས་ཅིག་འཕྲུལ་ཆས་དང་འདི་ཚུ་ཡང་གསརཔ་སྦེ་བཙུགས་འབད་བ་ཅིན་འདི་གིས་ཡང་མ་ཚད་པར་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་ལུ་ང་བཅས་འབྲུག་རྒྱུ་ནོར་གཞི་བཟུང་གི་འོག་ལུ་འཛུལ་དགོ་མི་འདི་ངོ་མ་འདི་ར་སྤུས་ཚད་འདི་ཡར་རྒྱས་གཏང་ནི་གི་དོན་ལུ་ཨིན་ལགས། སོ་ཨ་ནི་འབདཝ་ད་ལུ་སྤུས་ཚད་འདི་ད་སྤུས་ཚད་གུ་སླབ་པ་ཅིན་འདི་ང་བཅས་ཀྱི་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད། འདི་རྫས་སྦྱོར་གྱི་ཐད་ཁར་ཡང་འདི་འབད་ས་ཅིག་རུང་ངོ་མ་སྦེ་ར་ག་དེ་སྦེ་ལག་ལེན་འཐབ་ཨིན་ན་གསོ་བ་རིག་པ་གི་ལྟར་དུ་སྦེ་ར་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་ལགས། གཙོ་བོ་ར་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་སྨན་བླ་གི་སྒྲུབ་ཆེན་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྤྱིར་བཏང་ང་བཅས་ཀྱི་འཛམ་གླིང་ཞི་བདེ་འདི་གི་ནང་དོན་ཉིད་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ནད་ཡམས་འཁྲུག་རྩོད་འདི་ཚུ་ཞི་ནི་གི་དེ་གིས་མ་ཚད་པར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་བཅས་པ་ཏེ་འདི་གི་ནང་དོན་ཉིད་ལས་ང་བཅས་ཀྱི་ཏེ་ད་ཏེ་མི་སེར་འབངས་འདི་ཚུ་ག་ར་ཏེ་བདེ་སྐྱིད་ཕུན་སུམ་ཚོགས་ནད་ཡམས་འདི་ཚུ་ག་ནི་མེད་པར་ཏེ་བདེ་ཏོག་ཏོ་གི་ངང་ལུ་སྡོད་ཚུགས་པའི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་སྨན་བླ་གི་སྒྲུབ་ཆེན་འདི་དེ་སྦེ་ཏེ་ཚོགས་གནང་གནངམ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་མི་ཡོངས་ཀྱིས་འདི་ནང་ལུ་རང་གི་ཏེ་ད་ལཱ་རྐྱངམ་ཅིག་ལུ་མགུ་ཏོ་ཁར་བཀལ་མ་སྡོད་པར་འདི་ནང་ལུ་བཅའ་མར་གཏོགས་དགོཔ་འདི་ཡང་ཏེ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ཨིན་ལགས། ད་ང་རའི་ཁ་ཐུག་ལས་དང་པ་ར་བཀའ་དྲིན་དགའ་ཚོར་འདི་ནཱ་འབྲུག་རྒྱང་བསྒྲགས་ལུ་ཞུ་ནི། ཏེ་ད་ང་བཅས་ར་གི་མི་མང་ལུ་གོ་བ་བརྡ་སྤྲོད་ཨ་ནི་སྦེ་སྤྲོད་དེ་གིས་སྦེ་མི་ཕུད་རྡོག་གཅིག་ར་ཕི་ནང་ལུ་བཅའ་མར་གཏོགས་ཚུགས་རུང་ཏེ་དེ་གནམ་མེད་ས་མེད་ཏེ་སྐལ་བ་བཟང་མས། སྨན་བླ་གི་སྒྲུབ་ཆེན་རྩ་ཆེ་ཏོག་ཏོ་མས། ཏེ་གཉིས་པ་ཟེརཝ་ད་ལུ་ན་ཧིང་ང་བཅས་ར་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏི་རུ་འབུམ་གཉིས་གནང་ཡི། རྟེན་རྩ་མ་དངུལ་སྦེ། ཏེ་ང་བཅས་ར་མི་རྗེ་བློན་པོ་དང་མཉམ་གྱིས་སྦེ་ཏི་རུ་འབུམ་གཅིག་གནང་ཡི། ལས་ཚོགས་སློབ་དཔོན་གྱིས་ཏི་རུ་འབུམ་གཅིག་གནང་ཡི། ད་ཨ་ནི་ཚུ་ག་ར་མ་རྩ་གཞི་བཙུགས་ནང་ཡོད་པའི་རྟེན་རྩ་མ་དངུལ་སྦེ་ཡོད་པའི། ཏེ་དེ་ལས་ཨ་ནི་ཚུ་ག་ར་ཁོང་ར་ཏེ་མི་ངོམ་རེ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 ་བཏོན་ཞིནམ་མི་ངོམ་གསུམ་གྱི་མཚན་ཐོག་ཁར་སྦེ་ཏེ་ང་བཅས་ཀྱི་ཏེ་སྒྲུབ་ཆེན་ལོ་ལྟར་སངས་རྒྱས་སྨན་བླ་གི་སྒྲུབ་ཆེན་ཟེར་བའི་གི་རྩིས་ཁྲ་ནང་བཙུགས་ཏེ་གི་སྦེ་ཡོད། ལྷག་པར་དུ་ང་བཅས་ར་ཏེ་ད་དྲག་ཤོས་ཨོ་རྒྱན་ཚེ་སྐྱབས་ཀྱིས་ཏི་རུ་འབུམ་གསུམ་གནང་ཡི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ཆ་ཁྱབ་ཀྱིས་དུས་རྒྱུན་དུ་ཨ་ནི་བཟུམ་སྦེ་འགོ་འདྲེན་འཐབ་ཚུགས་མི་འདི་སྐལཝ་དེ་ལས་བརྟེན་ཏེ་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ར་ཕར་འབད་དེ་འབད་ས་ཅིག་རུང་ང་བཅས་ར་ཆ་ཁྱབ་ག་ར་གིས་ཐུགས་སྨོན་གཅིག་ཁར་གནང་སྟེ་གི་སྦེ་སྨན་བླ་གི་སྒྲུབ་ཆེན་ཚོགས་ས་ལུ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གསུམ་གྱིས་བཅུད་བསྡུ་སུ་ཅིག་སྦེ་ང་བཅས་ལས་རིམ་གཟིགས་མི་ཚུ་ལུ་ཕན་ཐོགས་སྦེ་ར་གསུངས་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར། ང་བཅས་ར་ལས་རིམ་གཟིགས་མི་ཚུ་གིས་སྤྱི་ཟླ་7པའི་གི་སྤྱི་ཚེས་22གནངས་ཚེ་ལས་འགོ་བཙུགས་ཏེ་གི་སྦེ་ནང་སྨན་ཞབས་ཏོག་ལྟེ་བའི་གི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིན་པས་ཟེར། སངས་རྒྱས་སྨན་བླ་གི་སྒྲུབ་ཆེན་འདི་འགོ་འདྲེན་འཐབ་ས་ལུ་ནཱ་ཕྱག་ཞུ་མི་འགན་འབག་སྟེ་གི་སྦེ་ཕྱག་ཞུ་མི་གསུམ་གྱི་ཁ་ཐུག་ལས་ཞུ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ཡང་བཅའ་མར་ལེགས་ཤོམ་སྦེ་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་ཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་ཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་བཞེས་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དྲུག་པའི་ཚེས་8ལས་11་སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར། སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མོང་སྒར་རྫོང་ཁག་སྒང་ལ་སྤོང་དང་ལྷུན་རྩེ་ཨའུ་ཚོ་གི་ཁྲོམ་གཉིས་མཐུད་འབྲེལ་འབད་མི་གི་ཟམ་ཅིག་ཡོད་མི་དེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆརཔ་ཡོདཔ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་སྟེ་འདུག། ཕུན་ཚོགས་གླིང་ལུ་ཁྲིམས་མི་ནང་འཇུག་དང་འབྲེལ་བའི་གི་ལས་སྡེ་འདི་ཚུ་གནས་སྐབས་ཅིག་གི་དོན་ལས་སྦེ་ཁྲོམ་གྱི་སྦུག་ལུ་སྤོ་སྟེ་ཡོདཔ་ལས་བརྟེན་ཏེ་སྦེ་ལས་མི་ཆོག་ཐམ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་བྱིན་ནི་ནང་ལུ་ཕན་ཐོགས་ཏེ་སྦེ་འདུག། ད་གནས་ཚུལ་ཁ་གསལ། མོང་སྒར་སྒང་ལ་སྤོང་དང་ལྷུན་རྩེ་ཨའུ་ཚོ་ཁྲོམ་གཉིས་མཐུད་འབྲེལ་འབད་མི་གི་ཏེ་ཟམ་ཅིག་ཡོད་མི་དེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆུ་རུད་ཐོན་པའི་གི་ཤུལ་ལུ་ཆརཔ་ཡོདཔ་ཨིན་པས། རྐྱེན་ངན་དེ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་ནུག། སྤྱི་ལོ་2019ལུ་རྐྱབ་མི་ཟམ་འདི་མོང་སྒར་རྩ་མང་རྒེད་འོག་གི་སྒང་ལ་སྤོང་སྟོད་དང་སྨད་ཀྱི་མི་སེར་ཚུ་གི་འཚོ་བའི་དོན་ལུ་ཁག་ཆེ་ཤོས་ཅིག་ཨིན་མས། དེ་མ་ཚད་ས་གནས་དེ་ནང་གི་མི་སེར་ཚུ་གིས་ཉིན་ལྟར་མཁོ་ཆེ་བའི་ཅ་ཆས་ཉོ་ཚོང་རྐྱབ་ནིའི་དོན་ལུ་ལྷུན་རྩེ་ཨའུ་མཚོ་ཁྲོམ་ཁར་འགྱོ་དགོ་དོ་ཡོདཔ་ཨིན་རུང་ད་རེས་ཟམ་འདི་ཆག་ད་ཡོད་མི་ལས་བརྟེན་ཧེ་མའི་ལམ་རྙིངམ་བདའ་སྟེ་འགྱོ་དགོ་ནི་ཨིན་མས། ད་ཕར་ལས་ཚུར་ལས་སྦེ་རྡོ་འདི་སྤུངས་ས་རུ་རྡོ་རུ་སྤུངས་སྦེ་ད་མེ་ཤིང་ཡར་བདའ་འགྱོ་སྦེ་མེ་ཤིང་གིས་སྦེ་ད་མི་ཐེབས་ཅིག་བཟོ་མ་ཤེས། ད་འདི་མེན་ད་ག་ལུ་ཁོ་ཡིག་ཚང་གི་གོང་པ་ཧ་ལམ་ཅིག་ཁོང་ཡང་70ལྷགཔ་ཅིག་ལགས། ཨ་ནི་ཚུ་ལུ་དཀའ་ངལ་སྦོམ་སྦེ་ར་བྱུང་འོང་ཟེར་ཞུ་ནི་ལགས། ད་འདི་གི་དཀའ་ངལ་འདི་ང་བཅས་འཕྲལ་ར་སེལ་ནི་གི་འཆར་གཞི་བརྩམ་དོ་ཞུ་ནི་ལགས། དེ་ཙམ་མ་འགབ་དང་འཁྲིལ་བ་ཅིན་ཕྱི་རུ་ཆུ་ཚོད་6:30དེ་ཅིག་ལས་ཆརཔ་ཤུགས་སྦེ་རྐྱབ་ནི་འགོ་བཙུགས་ཡོདཔ་ད་ཆུ་ཚོད་8:30དང་8དེ་ཅིག་གི་བར་ན་ཆུ་རུད་འདི་འོང་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་ས་གནས་ཀྱི་འགོ་ཁྲིདཔ་ཚུ་གིས་མོང་སྒར་རྫོང་ཁག་བདག་སྐྱོང་དང་ལྷུན་རྩེ་ཨའུ་མཚོ་ཁྲོམ་གྱི་མི་སེར་དེ་བཟུམ་སྦེ་ར་རྡོ་རྗེ་ལུང་དང་ཀུ་རི་ཆུ་གློག་མེ་ལས་འགུལ་གྱི་འགོ་དཔོན་ཚུ་ལུ་དེ་འཕྲོ་ལས་ཉེན་བརྡ་ཚུ་འབད་ཡོདཔ་སྦེ་ཨིན་མས། ཨིན་རུང་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེདཔ་ཨིན་མས། དེ་མ་ཚད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་རྩ་ཏི་ཆུ་མཚོའི་ཀ་གུ་ཆརཔ་ཤུགས་སྦེ་རྐྱབ་མི་ལས་བརྟེན་ད་ལྟོ་ཡོད་པའི་ས་རུད་ལས་བརྟེན་པའི་མཚོ་ཅིག་ཨིན་མི་རྩ་ཏི་ཆུའི་མཚོ་འདི་འབད་འབདཝ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ས་རུད་ལས་བརྟེན་པའི་མཚོ་འདི་ས་རུད་ཆད་མི་ལས་བརྟེན་ཆུའི་རྒྱུན་ཆད་པའི་ཤུལ་མ་མཚོ་བཟུམ་སྦེ་ཆུ་འཁྱིལ་མི་འདི་ལུ་སླབ་ཨིནམ་ད་ཨ་ནི་མཚོ་འདི་འབད་འོང་པའི་སྐབས་ཆུ་རུད་ཚུ་ཐོན་དོ་ཡོདཔ་སྦེ་ཨིན་མས། ཏེ་འབྲེལ་ཡོད་དབང་འཛིན་ཚུ་གིས་རྐྱེན་ངན་གྱི་ཞིབ་དཔྱད་འབད་བའི་བསྒང་ཡོདཔ་ད་ས་གནས་ཀྱི་མི་སེར་ཚུ་གིས་ཡང་མཐུད་འབྲེལ་གྱི་ཐབས་ལམ་ཚུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་ཐིམ་ཕུག་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་གི་སྦེ་རྒྱུན་འགྲུལ་འཐབ་མི་དེ་ཚུ་ལུ་མཐུན་རྐྱེན་ཆ་ཚང་སྦེ་ཡོད་པའི་གི་ཏེ་ངལ་འཚོ་ས་གི་ས་གོ་སྟབས་བདེ་ཏོག་ཏོ་ཅིག་འོང་ནི་ཨིན་པས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་སྦེ་ཏེ་འཁོར་ལམ་གྱི་ཟུར་ཁ་ལུ་ངལ་འཚོ་ས་གི་ས་གོ་དེ་ཚུ་བཟོ་བའི་བསྒང་ཡོད་མི་ལས་བརྟེན་ཏེ་ཨིནམ་ད་དེ་ལས་བརྟེན་ཏེ་སྦེ་ས་གནས་ཀྱི་མི་སེར་ཚུ་གི་དོན་ལུ་ཚོང་འབྲེལ་གྱི་གོ་སྐབས་ཚུ་ཡང་བཟོ་ཚུགས་ནི་ཨིན་པས། ཏེ་ལས་འགུལ་དེ་བཟུམ་ཚུ་ཡང་ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་གོང་འཕེལ་ལས་བརྟེན་ལམ་འདི་བདའ་སྟེ་གི་སྦེ་རྒྱུན་འགྲུལ་འཐབ་མི་མང་སུ་ཐོན་དོ་ཡོད་མི་དང་བསྟུན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། མཚོ་གླིང་མཁར་དང་དཔའ་ཚ་གླིང་རྒེད་འོག་གཉིས་ནང་ངལ་འཚོ་སའི་ས་ཁོངས་གསརཔ་གཉིས་བཟོ་བའི་བསྒང་ཡོད་མི་ལས་བརྟེན་ཐིམ་ཕུག་དང་དགེ་ལེགས་ཕུག་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་གིས་ས་གནས་ཀྱི་ཐོན་ཤུགས་མ་འདྲཝ་ཚུ་ཡང་ཉོ་ཚོང་འཐབ་ཚུགས་ནི་ཨིན་མས། དེ་ཡང་མཚོ་གླིང་མཁར་རྒེད་འོག་གི་སྒོམ་གསུམ་སྤྱི་འོག་ནང་རླུང་སི་སྒར་ལྟ་བཤལ་གླིང་ག་གི་ལཱ་ཚུ་འབད་བའི་བསྒང་འདུག། ཏེ་གླིང་ག་དེ་ནང་ཤིང་འབྲས་ཀྱི་ཤིང་དང་ལྡུམ་ར་སྐྱེ་ལྡན་རྐང་ལམ་དང་ངལ་འཚོ་སའི་མཐུན་རྐྱེན་དེ་བཟུམ་སྦེ་ར་ངོ་སྦྱོར་འབད་དེ་ཡོད་པའི་ནང་འཁོད་ཐོན་ཤུགས་ཚུ་གི་དོན་ལུ་ཐོག་གཉིས་འབད་མི་བསིལ་ཟས་ཁང་ཅིག་ཡང་ཡོདཔ་ཨིན་མས། དེ་གི་ནང་ལས་སན་ཀོཤ་གཙང་ཆུ་དང་སན་ཀོཤ་ཁྲོམ་དེ་བཟུམ་སྦེ་ར་དར་དཀར་ན་རྫོང་ཁག་གི་གྲུ་བཞི་སྒང་དང་གཙང་ཁ་རྒེད་འོག་གི་ས་གནས་ཚུ་ཡང་མཐོང་ཚུགས་པའི་ས་གོ་ཚུ་ཡང་བཟོ་སྟེ་འདུག། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་5་མ་ལངམ་ཅིག་གནས་ནི་ཨིན་པའི་རྩིས་ཕབ་ཡོདཔ་ད་ལཱ་ཚུ་མཇུག་བསྡུ་བའི་སྒང་ལས་སོ་ནམ་པ་སྡེ་ཚན་ཅིག་གིས་འཛིན་སྐྱོང་འཐབ་ནི་ཨིན་མས། དེ་བཟུམ་སྦེ་ར་དཔའ་ཚ་གླིང་རྒེད་འོག་ནང་ཀུ་ཅི་རོང་ཆུ་གི་ངལ་འཚོ་སའི་མཐུན་རྐྱེན་གྱི་ལཱ་ཚུ་ཧ་ལམ་མཇུག་བསྡུ་ཁམས་ལུ་ལྷོད་དེ་འདུག། ཏེ་དཔལ་འབྱོར་ལྷན་ཐབས་ལས་རིམ་རྒྱབ་སྐྱོར་ཐོག་ལས་དངུལ་ཀྲམ་ས་ཡ་2ལྷགཔ་ཅིག་གནས་པའི་ལས་འགུལ་འདི་ནང་ས་ཆ་ཚུ་ལྟ་སའི་ས་ཁོངས་དང་བཟའ་ཆུ་རྡོའི་གླིང་ག་དང་བཟའ་བཅུམ་བཟའ་ས་དེ་བཟུམ་སྦེ་ར་མི་མང་བསང་མཆོད་ཚུ་ཡང་ཡོདཔ་ཨིན་མས། དེ་མ་ཚད་མཐུན་རྐྱེན་འདི་ས་གནས་ཀྱི་མི་སེར་ཅིག་ལུ་གླ་ཁར་བྱིན་ཏེ་ཡོདཔ་ཨིན་མས། ཏེ་རྩི་རང་རྫོང་བདག་གིས་འབད་བ་ཅིན་མཐུན་རྐྱེན་འདི་ཚུ་ལས་བརྟེན་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་དང་ལྡན་པའི་ངལ་འཚོ་སའི་ས་གོ་དང་དུས་སྟོན་ཚུ་གི་སྐབས་མི་མ་ཤོང་པའི་གདོང་ལེན་འདི་ཡང་སེལ་ཚུགས་པའི་རེ་བ་ཡོདཔ་ཨིན་མས། དེ་མ་ཚད་ས་གནས་ཀྱི་འགོ་ཁྲིདཔ་དང་སོ་ནམ་པ་ཚུ་གིས་ར་འབད་རུང་མཐུན་རྐྱེན་འདི་ཚུ་ལས་བརྟེན་ལྟ་བཤལ་དང་འཚོ་བའི་གནས་སྟངས་ལུ་ཡང་ལྷན་ཐབས་འབད་ནི་མས་ཟེར་ཨིན་མས། ད་ཏེ་ཕི་ན་མི་ལེ་ཤ་ར་འོང་པ་ཅིན་འདི་འོང་ལགས། ཏེ་འོང་འབབ་མེན་འདི་དེམ་ཅིག་འོང་འབབ་འོང་ནི་བཟུམ་ཅིག་མེད་ལགས། ཨ་བ་ཆ་ཡི་ག་ལས་འདི་འོང་ནི་མེན་ན་ལགས། ཕན་འདི་ཐོབ་ནི་མས་ལགས་ཟེར། ང་བཅས་ཀྱིས་ཨ་ནི་སབ་ཇི་འདི་ཚུ་ག་ར་བཏོན་སྦེ་ཨ་ནཱ་སྐྱེལ་བཏུབ་ནི་མས་ལགས། སབ་ཇི་ཚེ་ཚེ་འདི་ཚུ་གཞན་ག་ཅི་ནང་ལས་འདི་ལས་མར་དར་སི་འདི་ཚུ་ག་ར་ཨ་ནཱ་སྦེ་བཙོང་བཏུབ་ནི་མས་ལགས་ཟེར། ཨ་ནི་བཙོང་ཅི། ལཱ་དང་གཡོག་འདི་ཚུ་ཡང་ཨ་ཙི་ཅིག་ད་ཐོབ་ནི་མས་ཟེར་ཞུ་ནི་ལགས། དེ་ལས་ང་བཅས་ར་འདི་ལ་ལུ་ང་བཅས་ཀྱི་ཏེ་སྲིང་བྲལ་གྱི་རིགས་འདི་ཚུ་ང་བཅས་ཀྱི་ད་སྲིང་བྲལ་གྱི་རིགས་འདི་ཚུ་འབད་དེ་གིས་འབད་རུང་ཨ་ནི་བཙོང་ས་གི་ས་གོ་འདི་ཏེ་ང་བཅས་ཀྱིས་ཨ་ཙི་ཅིག་འདི་ནང་ལུ་ཕར་དང་ཚུར་མེད་ཟེར་ཞུ་ནི་ལགས། ང་བཅས་འདི་གནམ་མེད་ས་མེད་ཕན་ཐོགས་ནི་བཟུམ་འདུག་ལགས། ད་ཕན་ཐོགས་ཕར་ག་རི་ཨ་ནཱ་སབ་ཇི་བཙོང་། དེ་ལས་རེསཊ་འབད་ནི་དེ་ལས་ས་གོ་ཨ་ནེམ་ཅིག་བཟོ་གནང་མི་འདི་ཚུ་དེ་ལས་ཨ་ནི་སྦེ་སེལ་འགྱོ་འོང་ཟེར། ཇ་འདི་ཚུ་འཐུང་རེསཊ་འབད་ཀོ་ཕི་འདི་ཚུ་འཐུང་སྦེ་ནཱ་མཇལ། དེ་ལས་སབ་ཇི་འདི་ཚུ་ཉོ་འབདཝ་ད་འདི་ང་བཅས་ལུ་གནམ་མེད་ས་མེད་ཕན་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་ནཱ་བུ་འདི་ཚུ་གི་དོན་ལུ་ང་བཅས་ཀྱིས་སབ་ཇི་ཝེ་རའི་ཊི་ཝེ་རའི་ཊི་གི་བཙོང་ནི་གི་ཨ་ནི་གོ་སྐབས་ཅིག་ཐོབ་ནི་མས། ཕྱི་ནང་མི་སེར་ལུ་ཏེ་འོང་འབབ་ཡང་བཟོ་ཚུགས་ནི་མས། དེ་ནང་དོན་ནི་ལས་ཏེ་ང་བཅས་ཀྱི་ཏེ་འགྲོ་འགྲུལ་འབད་མི་འདི་ཚུ་ལུ་གནམ་མེད་ས་མེད་ཏེ་ཕན་རླབས་ཆེ་ནི་མས་ཟེར་ལགས། ཏེ་དེ་ཁར་ལུ་ཏེ་ཚོང་བཙུགས་མི་འདི་ཡང་ང་བཅས་ར་རྒེད་འོག་གི་ཏེ་ཨ་ནི་ས་གོ་གི་ཉེ་འདབས་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་གདམ་འཐུ་རྐྱབ་སྟེ་ཏེ་ལམ་ལུགས་འདི་ཚུ་ཏེ་བཟོ་སྟེ་ཡོད་ལགས། ཨ་ནི་གུ་གཞི་བཞག་སྦེ་གདམ་འཐུ་རེ་གནང་སྦེ་དེ་ལས་འདི་ཁར་ལུ་ཏེ་ལག་ལེན་ནི་ཨ་ནི་སྦེ་འཐབ་ནི་གི་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། ཏེ་མཐུན་རྐྱེན་འདི་ཚུ་ལཱ་བཀོད་ནི་འགོ་བཙུགས་པའི་སྒང་ལས་དགེ་ལེགས་ཕུག་ལུ་ཕར་ཚུར་བྱོན་འགྲུལ་འཐབ་མི་ཚུ་ལུ་ངལ་འཚོ་ནིའི་དོན་ལུ་ས་གོ་སྟབས་བདེ་ཏོག་ཏོ་ཅིག་འོང་ནི་ཨིན་མས། དེ་གིས་ཡང་མ་དོ་བར་གཞུང་ལམ་ཚུ་དག་སྟེ་མཐུན་རྐྱེན་དང་གཞན་མི་གོང་འཕེལ་གྱི་ལས་འགུལ་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་ལེ་ཤ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ལས་མི་ཆོག་ཐམ་གྱི་ཞབས་ཏོག་འདི་ཚུ་ཐོགས་ཆགས་ག་ནི་ཡང་མེད་པར་སྦེ་བྱིན་ཚུགས་ནི་གི་དོན་ལུ་སྦེ་ཕྱི་མི་ནང་འཇུག་དང་འབྲེལ་བའི་གི་ལས་སྡེ་འདི་ཚུ་གནས་སྐབས་ཅིག་གི་དོན་ལས་སྦེ་ཁྲོམ་གྱི་སྦུག་ལུ་སྤོ་སྟེ་འདུག། དེ་ཡང་ཏེ་ཆུ་རུད་ཚུ་ལས་བརྟེན་ཏེ་གིས་སྦེ་ཨ་མོ་ཆུ་ལུ་ཡོད་པའི་གི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་དེ་ལོག་ཅི་ར་སྟབས་མ་བདེཝ་ཐོན་པའི་དང་བསྟུན་ཏེ་གིས་སྦེ་ཞུ་བ་འབད་བའི་ཤུལ་ལུ་ཨིན་པས། ཡིག་ཚང་ཚུ་ཁྲོམ་གྱི་སྦུག་ལུ་སྤོ་བའི་ཤུལ་མ་མི་ཚུ་གིས་ལས་མི་ཆོག་ཐམ་ཚུ་དུས་ཚོད་ཁར་ཐོབ་ཚུགས་ཏེ་འདུག། ཏེ་ད་རེས་ཀྱི་ལོ་འགོ་བཙུགས་ཁམས་ཅིག་ཁར་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་དང་ཆུ་རུད་ཚུ་ལས་བརྟེན་ལས་མི་དང་ལས་སྡེ་གཉིས་ཆ་ར་ལུ་ལས་མི་འཛིན་སྐྱོང་ལྟེ་བ་ནང་འགྱོ་སྟེ་ཡིག་ཆ་ལེན་ནི་གི་ལཱ་ཚུ་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཕུན་ཚོགས་གླིང་ལུ་ཡོད་པའི་ཕྱི་མི་ནང་འཇུག་གི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ད་རེས་ཁྲོམ་འདི་ནང་ཕྱིའི་ལས་མི་ཚུ་བཙུགས་མི་ལས་སྡེ་30་དེ་ཅིག་ཡོད་ཟེར་བཤད་ཅི། ཏེ་ཕྱི་མི་ནང་འཇུག་ཡིག་ཚང་དང་ལས་མི་བཙུགས་མི་ལས་སྡེ་ཚུ་གིས་ཆོག་ཐམ་གསརཔ་དང་བསྐྱར་གསོ་འབད་ནི་དེ་ལས་གནས་སོར་བཏང་ནི་ཚུ་བརྩིས་ཏེ་ཉིན་ལྟར་བཞིན་དུ་སྤྱིར་སྙོམས་ལུ་ལས་མི་ཆོག་ཐམ་200་དང་250་གི་བར་ན་བྱིན་དོ་ཡོདཔ་ཨིན་མས། ད་ལྟོ་ནཱ་ཁྱབ་ད་ལྟོ་ཡང་རྐྱབ་སྟེ་ཡོདཔ་འདི་སྨོ་ལགས། ལམ་འདི་ད་ལྟོ་ལེགས་ཤོམ་མེད་ཟེར་ད་ལྟོ་ར་ཕྱེ་སྟེ་མེད་ལགས། སོ་ཨ་ནི་གིས་འབདཝ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་གི་ཕར་སར་བིསི་གི་དོན་ལུ་མི་ཕར་བཞག་སྟེ་ཡོདཔ་ཨིན་པས་ལགས་ཧེ་མ་གི་དེ། ཨིནམ་ད་ལུ་ང་བཅས་ཨི་མི་གྲེ་ཤཱན་རྐྱངམ་ཅིག་མེན་པས། འདི་ནང་ལུ་རོའིསི་གི་ཁ་ཐུག་ལས་རྐྱངམ་ཅིག་མེན་པས། གཙོ་བོ་འདི་ར་ཕྱིའི་མི་འདི་ཚུ་ནཱ་ལཱ་འབད་འོང་མི་འདི་ཚུ་ཆོག་ཐམ་ཕར་ལས་འགྱོཝ་ད་ལུ་ལགས། སོ་ནཱ་ལས་ཕར་འགྱོཝ་ད་ལུ་སྟབས་མ་བདེཝ་ལེ་ཤ་ར་ཡོད་ནི་དེ་གིས་ག་རི་ཕར་ལས་མི་ཐེག་པས། ཏེ་རྐང་སྟོང་འགྱོ་དགོ་པས། རྐང་སྟོང་འགྱོ་ད་རུང་ཉེན་ཁ་ཡང་འདུག་སྨོ་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་སྤོ་མི་འདི་གིས་ཨ་ནི་ཉེན་ཁ་དང་ཨ་ནི་ག་ནི་ཡང་འབག་དགོཔ་མིན་འདུག་པ་ལགས། घर में जो पुराना वाला ऑफिस था। གནམ་བྱཱར་ལུ་ཆུ་རུད་ཐོན་དོ་ཡོདཔ་ལས་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་ནང་འགྱོ་ནི་འདི་ལཱ་ཁག་འདུག། ད་རེས་ཡིག་ཆ་དང་འབྲེལ་བའི་ལཱ་ཚུ་ཁྲོམ་གྱི་སྦུག་ལས་ར་འབད་ཚུགས་དོ་ཡོདཔ་ལས་ཕན་སྦོམ་སྦེ་ར་ཐོགས་པས། དེ་བཟུམ་སྦེ་སྟབས་མ་བདེཝ་ཚུ་ཡང་ག་ནི་ཡང་མི་ཐོན་པས། दिक्कत नहीं है, सुविधा बढ़िया है। ད་ལྟོ་ང་བཅས་ཨོ་ཕིསི་ནང་ཊེམ་པོ་ར་རི་ལི་ནང་NPPF བིལ་ཌིང་ནང་ལུ་སྤོ་ཞིནམ་ལས་འདི་ཨ་ཙི་ང་བཅས་ག་ར་ལུ་སྟབས་བདེ་ཏོག་ཏོ་ཨིན་ལགས། ང་བཅས་ཨ་ནི་པཱསི་འདི་ཚུ་ཡང་མགྱོགས་པ་ར་བཟོ་ཚུགས་པས། འོ་འདི་ནང་ཌེ་ནང་ར་ང་བཅས་པཱསི་བཟོ་སྦེ་ལེ་བར་ལུ་སྤྲོད་ཚུགས་པས་ལགས། སོ་ཕར་སྡོདཔ་ད་འདི་ཧེ་མ་ང་བཅས་1 week, minimum 1 week, 2-3 days དགོ་པས་ལགས། ད་ལྟོ་འདི་ང་བཅས་འོ་འདི་ནང་ཌེ་ནང་ར་ག་ར་འབད་ཚུགས་པས། ལཱ་འབད་མ་ཚུགས་པར་ཕར་ནང་འདི་ལུ་ཏེ་དེ་ལས་ཨ་ནི་གི་ཊའིམ་ནང་ལས་ང་བཅས་ནཱ་ཨི་མི་གྲེ་ཤཱན་དང་མི་ནིསི་ཊརི་ཨོཕ་ལེ་བར་ཕྱག་ཁ་སླབ་སྦེ་ང་བཅས་ནཱ་གི་སྤོ་ནི་གི་རི་ལོ་ཀེ་ཤཱན་འབད་ནི་གི་ཁ་ཤས་སླབ་སྦེ་དེ་རུ་ཁོང་གིས་ཨེག་སེཔཊ་རྐྱབ་སྦེ་ང་བཅས་ནཱ་སྤོ་སྟེ་ད་ཡོདཔ་ཅིག་འདུག་ལགས་ཟེར་ཞུ་དོ་ལགས། ཏེ་མ་པ་ཕར་དང་ནཱ་གི་བར་ད་སྟབས་གནམ་མེད་ས་མེད་ཁྱད་པར་འདུག་ཟེར་ཞུ་དོ་ལགས། ང་སྦྱིན་བདག་གིས་འབད་རུང་ཏེ་ང་བཅས་ཨེ་ཇེནཊ་ཚུ་ར་འབད་རུང་ཏེ་ཅིག་ཟེར་བ་ཅིན་མ་པ་སྟབས་བདེ་ནི་འདི་མ་པ་ང་བཅས་ཕར་ར་སྟབས་བདེ་ཟེར་ཞུ་དོ་ལགས། ཏེ་དེ་འབདཝ་ད་ད་ལྟོ་ལམ་འདི་གིས་སྦེ་ང་བཅས་ནཱ་ར་ཨ་ཙི་སྟབས་བདེ་ཟེར་ཞུ་དོ་ལགས། ཁམས་སངས་ཅིག་ད་ལྟོ་ནཱ་ཕར་ཁ་ཐུག་འགྱོ་བ་ཅིན་ང་བཅས་ཊེག་སི་གཉིས་སྦེ་འགྱོ་དགོ་ལགས། མ་གཞི་ཡིག་ཚང་ཚུ་སྤོ་མི་འདི་གིས་རྒྱུན་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་རུང་ཆོག་ཐམ་བྱིན་མི་ལས་སྡེ་ལ་ལུ་ཅིག་གིས་བཤད་མི་ནང་ཨ་མོ་ཆུ་ལུ་ཡོད་པའི་ལས་མི་འཛིན་སྐྱོང་ལྟེ་བ་དང་ཁྲོམ་གྱི་སྦུག་ལུ་ཡོད་པའི་གནས་སྐབས་ཀྱི་ཡིག་ཚང་གཉིས་ཆ་ར་ལུ་ཁང་གླ་ཚུ་བཏབ་དགོ་དོ་ཡོདཔ་ལས་འགྲོ་སོང་ཡར་སེང་སོང་སྟེ་ཡོད་ཟེར་ཨིན་མས། ཨིན་རུང་ཕྱི་མི་ནང་འཇུག་གི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་སྤོ་མི་དེ་ཡང་ལས་སྡེ་ཚུ་གིས་ཞུ་བ་འབད་མི་དང་འཁྲིལ་ཏེ་ཨིན་པའི་ཁར་ས་གོ་གཉིས་ཆ་རའི་དོན་ལས་ཁང་གླ་ཚུ་བཏབ་ནི་སྦེ་ཡང་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ད་རེས་ཡིག་ཚང་སྤོ་མི་འདི་གནས་སྐབས་ཅིག་གི་དོན་ལུ་འབདཝ་ལས་གནམ་གཤིས་གནས་སྟངས་དང་འཁོར་ལམ་གྱི་གནས་སྟངས་དེ་ཡར་དྲག་འགྱོ་བའི་སྒང་ལས་ལོག་ལས་མི་འཛིན་སྐྱོང་ལྟེ་བ་ནང་སྤོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ས་ཁང་གི་ལཱ་འབད་མི་འདི་ཚུ་གིས་ལོ་བཞི་དེ་ཅིག་གི་རིང་ལུ་ལཱ་འདི་ཚུ་ལེགས་ཤོམ་སྦེ་འགྱོ་མ་བཏུབ་སྟེ་འབད་རུང་ད་རེས་ལོ་འདི་ར་གནས་སྟངས་འདི་ཡར་དྲག་འགྱོ་དོ་ཡོདཔ་ཨིན་པས། དེ་ཡང་ཏེ་ས་ཁང་གི་གོང་འདི་ཡར་སེང་སོང་སྟེ་འབད་ཡོདཔ་ད་ད་རེས་ས་ཁང་ཀེ་ཇི་རེ་ལུ་དངུལ་ཀྲམ་90་དེ་རེ་ཐོབ་ཚུགས་དོ་ཡོདཔ་ཨིན་པས། དེ་འབད་ནི་དེ་གིས་མི་སེར་འདི་ཚུ་གི་འཚོ་བའི་གནས་སྟངས་ལུ་ལྷན་ཐབས་སྦོམ་སྦེ་ར་འབད་ཚུགས་པའི་ཁར་ལུ་ལཱ་འདི་འཕྲོ་མཐུད་དེ་ར་འབད་ནི་གི་ནང་ལུ་སེམས་ཤུགས་ཡང་ཐོབ་སྟེ་འབད་འདུག། འདས་པའི་ལོ་ངོ་བཞི་གི་རིང་ས་ཁང་གི་གོང་མཐོ་ཤོས་ར་ཀེ་ཇི་རེ་ལས་དངུལ་ཀྲམ་35་ཐོབ་མི་འདི་ཨིནམ་ལས་དེ་གི་ཁེ་ཕན་དེ་ཅིག་ར་འབྱུང་མ་ཚུགསཔ་ཨིན་མས། ཨིན་རུང་ད་རེས་གོང་ཚད་འདི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་སོ་ནམ་པ་ཚུ་གིས་ཐོན་ཤུགས་ཀྱི་སྤུས་ཚད་དང་འཁྲིལ་ས་ག་ཀེ་ཇི་རེ་ལས་དངུལ་ཀྲམ་50དང་90གི་བར་ན་ཐོབ་སྟེ་འདུག། काला माटी है ना। ཨིན་ཏེ་ནི་ཕར་ལ་བཀབ་ནི་ཅིག་32,000ཕང་ནོ་གོ་མེ་ལགས། འགོ་ཐོག་ལུ་འོང་འབབ་དངུལ་ཀྲམ་32000དེ་ཅིག་ཐོབ་ཅི། ཏེ་ད་རེས་འབད་བ་ཅིན་དངུལ་ཀྲམ་18000ཐོབ་སྟེ་ཡོདཔ་ལས་ཨ་ལུ་གི་དོན་ལུ་འགྲོ་སོང་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཅི། ཧེ་མ་འབད་བ་ཅིན་ས་ག་གི་གོང་དེ་ཅིག་ར་མི་ཐོབ། ཨིན་རུང་དུས་ཅི་གོང་ཡང་ལེགས་ཤོམ་སྦེ་ར་ཐོབ་ཚུགས་མི་དེ་གིས་སོ་ནམ་པ་ཚུ་སེམས་དགའ་སྟེ་ཡོད། ཏེ་གོང་ལེགས་ཤོམ་སྦེ་ཐོབ་པའི་སྐབས་ང་བཅས་ཀྱིས་ལཱ་འབད་མི་དེ་འཕྲོ་བརླག་མ་འགྱོ་བས་ཟེར་མནོ་བ་གིས་མ་ཚད་ཧེང་སྐལ་ར་སེམས་ཤུགས་ཐོབ་ཅི། ཏེ་མི་སེར་སོ་ནམ་པ་ཚུ་གིས་ཁོང་རའི་ཐོན་ཤུགས་དེ་ཚུ་བསམ་གྲུབ་ལྗོངས་མཁར་ཁྲོམ་ཁར་འབག་སྟེ་བཙོང་དོ་ཡོདཔ་ཨིན་མས། དེ་མ་ཚད་ཁོང་ཚོང་འབྲེལ་འཐབ་མི་ཚུ་གིས་སླབ་མིའི་ནང་རྒྱ་གར་ལས་ཐོན་ཤུགས་ཉུང་སུ་ཅིག་ལས་བརྒལ་མེད་མི་དང་ས་གནས་ལ་ལུ་ཅིག་ནང་ས་ག་བཏོན་ནི་ར་འགོ་མ་བཙུགས་མི་ལུ་བརྟེན་ས་གའི་ཐོན་ཤུགས་དེ་ཚུ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལས་བརྟེན་གོང་ཡང་ཨོ་ཏོག་ཏོ་ཐོབ་ཚུགས་དོ་ཡོདཔ་སྦེ་བཤད་ཅི། རྒྱ་གར་ཤི་ལོང་ལུ་ས་གའི་ཐོན་ཤུགས་ཚུ་བཏོན་ནི་འགོ་མ་བཙུགསཔ་ལས་བརྟེན་འབྲུག་ལས་ནང་འདྲེན་འབད་དགོཔ་ཐོན་ཡོདཔ་ལས་གོང་ལེགས་ཤོམ་ཐོབ་ཚུགས་པས། ཏེ་བསམ་གྲུབ་ལྗོངས་མཁར་གྱི་མི་སེར་སོ་ནམ་པ་ཚུ་གིས་སྤྱི་ཟླ་གསུམ་པའི་ནང་ལས་ས་ག་བཙུགས་ནི་འགོ་བཙུགས་དོ་ཡོདཔ་ད་ལོ་གཅིག་ནང་ཐོན་ཤུགས་ཚར་གཉིས་བསྡུ་ཚུགས་དོ་ཡོདཔ་ཨིན་མས། དེ་ཡང་སྤྱི་ཟླ་བདུན་པ་དང་བརྒྱད་པའི་ནང་ཐོན་ཤུགས་དང་པ་དེ་བསྡུ་དོ་ཡོདཔ་ད་ཐེངས་གཉིས་པ་དེ་གནམ་དགུན་ལུ་བསྡུ་དོ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ར་ས་ག་མེ་ཊིག་ཊོན་650དེ་ཅིག་བཏོན་ཚུགས་དོ་ཡོདཔ་ད་བསམ་གྲུབ་ལྗོངས་མཁར་འདི་ས་གའི་ཐོན་ཤུགས་བཏོན་མི་མཐོ་ཤོས་གཉིས་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མོང་སྒར་རྫོང་ཁག་སྒང་ལ་སྤོང་དང་ལྷུན་རྩེ་ཨའུ་མཚོ་ཁྲོམ་གཉིས་མཐུད་འབྲེལ་འབད་མི་གི་ཟམ་ཅིག་ཡོད་མི་དེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་ཆརཔ་འབབ་ཡོདཔ་ལས་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་75དེ་ཅིག་ལུ་ཐོ་ཕོག་ནུག། ཕུན་ཚོགས་གླིང་ལུ་ཕྱི་མི་ནང་ཆོས་དང་འབྲེལ་བའི་གི་ལས་སྡེ་འདི་ཚུ་ཏེ་གནས་སྐབས་ཅིག་གི་དོན་ལས་སྦེ་ཁྲོམ་གྱི་སྦུག་ལུ་སྤོ་སྟེ་ཡོདཔ་ལས་བརྟེན་ཏེ་སྦེ་ལས་མི་གི་ཆོག་ཐམ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་ར་བྱིན་ནི་ནང་ལུ་ཕན་ཐོགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཡོད་པའི་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལས་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་ཞུ་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་7ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་དབུལ་ཕོག་ལག་སྟོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་བསྟུན་གྲོས་འབད་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅའ་ནི་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་6དང་སྐར་མ་48ལས་བཟངམ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་དང་རིག་གནས་རྩལ་ལྷབ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་དྲག་པོའི་ལཱ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་འདི་ཚུ་འབད་ནི་འདི་ལེགས་ཤོམ་འདུག། ཏེ་ཨིན་རུང་ཏེ་གཤིན་པོའི་གི་ལས་སྣ་འདི་ཚུ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ལྷོ་ནུབ་དང་དྲོ་པ་ཆུ་ཚོད་6དང་སྐར་མ་48ལས་དུས་དབྱངས་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ཏུ་སྦེ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10ཐམ་དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ར་སེ་ཁོང་སེ་གི་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གནངས་ཚེ་ཨིན་པས། སྤྱི་ཟླ་བདུན་པའི་གི་སྤྱི་ཚེས་22ལས་འགོ་བཙུགས་ཏེ་གི་སྦེ་ཏེ་ནང་སྨན་ཞབས་ཏོག་ལྟེ་བའི་གི་ས་གོ་ནང་སྦེ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་ཅིག་གསོ་བའི་ལྷན་ཁག་གིས་སྦེ་འགོ་འདྲེན་འཐབ་གནང་ནི་ཨིན་པས་ཟེར། མ་གཞི་ལས་རིམ་གཟིགས་མི་ཀུན་གྱིས་མཁྱེན་ལགས། ན་ཧིང་ཡང་ཨ་ནེ་སྦེ་ར་འགོ་འདྲེན་འཐབ་ཅི། ད་དུས་ཅི་དེ་སྦེ་ར་འགོ་འདྲེན་འཐབ་ནི་ཨིན་པས་ཟེར། དུས་ཚོད་ར་འབད་རུང་ན་ཧིང་གི་དུས་ཚོད་ཁར་ད་རིས་འགོ་འདྲེན་འཐབ་ནི་འབདཝ་ད་མི་མང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་དེ་བཟུམ་སྦེ་གོ་བརྡ་གི་ལས་རིམ་ཅིག་ལེགས་ཤོམ་འོང་ནི་མས་མནོ་སྟེ་གི་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་ལས་རིམ་འདི་ནང་ལུ་ང་ར་གི་སྐུ་མགྲོན་ཁག་གསུམ་སྦེ་བྱོན་ཏེ་གི་སྦེ་ཡོད་ཟེར། སྐུ་མགྲོན་ཚུ་རེ་རེ་བཞིན་དུ་ངོ་སྤྲོད་ཕུལ་གེ། དང་པ་ར་ནཱ་ངེའི་གཡོན་ཁ་ཐུག་ལུ་དྲུང་འཚོ་རྟ་མགྲིན་ཕུརཔ་ཏེ་སྒྲུབ་ཆེན་གྱི་འགོ་འདྲེན་པ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་དྲུང་འཚོ་སངས་རྒྱས་དབང་འདུས་ཁོ་ར་བཟུམ་ཅིག་འབད་བ་ཅིན་ཡང་ནང་པའི་གསོ་བ་རིག་པའི་སློབ་སྦྱོང་སྤེལ་ཁང་ནང་མདོ་འཛིན་སྦེ་ཕྱག་ཞུཝ་ཨིན་པས། ད་རེས་འབད་བ་ཅིན་བཀོད་ཁྱབ་དང་དེ་ལས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། དེ་བཟུམ་སྦེ་ར་ནཱ་སློབ་དཔོན་ཚེ་རིང་བསྟན་འཛིན་ཁོ་ར་བཟུམ་ཅིག་འབད་བ་ཅིན་བཀོད་ཁྱབ་གཙོ་འཛིན་འགོ་དཔོན་ཨིན། སྨན་ལྗོངས་གསོ་རིག་སྨན་བཟོ་ལས་སྡེ་ནང་ལུ་ཏེ་ཕྱག་ཞུཝ་མས་ཟེར་ཞུ་ནི་ཨིན་ལགས། ཏེ་ནཱ་གསུམ་གྱིས་ད་རེས་དུས་ཚོད་ཅིག་བཏོན་སྦེ་མི་མང་གི་མཐའ་དོན་ལུ་གོ་བརྡ་སྤེལ་བར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ང་ནཱ་སྒྲུབ་ཆེན་གྱི་འགོ་འདྲེན་པ་ལས་སྦེ་འགོ་བཙུགས་གེ་ཟེར། ད་གནངས་ཚེ་འབདཝ་ད་ནངས་པ་སྤྱི་བ་རྒྱལ་མིན་འདུག་ཟེར། བཅའ་སྒྲིག་ཚུ་ཡང་ཚུད་ཚུདཔ་འོང་མནོ་བའི་གི་རེ་བ་ཡོད་ཟེར། ཨ་ནི་འབདཝ་ད་བཅའ་སྒྲིག་དང་སྒྲུབ་ཆེན་གྱི་ངོ་སྤྲོད་མདོར་བསྡུས་ཅིག་ནཱ་སྒྲུབ་ཆེན་འགོ་འདྲེན་པ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་བཀའ་དྲིན་ཆེ། ཏེ་དང་པ་ར་ང་བཅས་མི་མང་ལུ་ཏེ་ང་བཅས་ར་སངས་རྒྱས་སྨན་བླ་གི་སྒྲུབ་ཆེན་ཅིག་དེ་སྦེ་ཏེ་ལོ་ལྟར་བཞིན་དུ་སྦེ་ཨ་ནི་སྦེ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ལུ་གཟའ་སྐར་ཟེར་བལྟ་ནི་མེད། ཏེ་དེ་ལུ་ང་བཅས་ཀྱི་དུས་རྒྱུན་གྱི་འབུམ་སྡེ་བཟུམ་སྦེ་ཟླཝ་དྲུག་པའི་གི་ཚེས་8ལས་ཨིན་ཅི་མིན་ཅི་ཉིནམ་གསུམ་འདི་སྒྲུབ་ཆེན་ཚོགས། ཉིནམ་གཅིག་འདི་ཏེ་བཀའ་དྲིན་གཏང་རག་གི་ཏེ་ལྷམ་བར་ཆད་ཀྱི་གསུང་ཆོག་ཅིག་གནང་སྦེ་མཇུག་བསྡུ་ཡི་ལགས། ད་ཨ་ནི་སྦེ་འབད་དེ་གིས་སྦེ་ད་དུས་ཅི་གི་ལོ་ངོ་གཉིས་པ་ཨིན་ལགས། ད་དེའི་སྐོར་ལས་ཏེ་ནཱ་ལས་རིམ་ཅིག་ཏེ་ད་ནཱ་བུ་གིས་རྒྱབ་སྐྱོར་མཛད་གནང་མི་འདི་ལུ་ཏེ་ང་བཅས་གསོ་བའི་ལྷན་ཁག་གི་ཏེ་གེ་སར་རྒྱལ་པོ་ཏེ་སློབ་སྦྱོང་སྤེལ་ཁང་གི་ཁ་ཐུག་ལས་ཏེ་དེ་ལས་ང་བཅས་ར་སྨན་ལྗོངས་སྨན་བཟོ་སྐྲུན་ཁང་གི་ད་ཨ་ནི་འབདཝ་ད་ལུ་ཡོདཔ་ཅིག་ང་བཅས་ཕར་དབྱེ་བ་ཅིན་ཏེ་ང་བཅས་གཙོ་བོ་ལྔ་དེ་ཅིག་ཨིན་མས། ཏེ་ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་བྱང་འདྲེན་ཁ་ཐུག་ལས་ཨ་ནི་བཟུམ་མའི་གི་ཏེ་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། མི་མང་ལུ་ཕན་ཐབས་ཀྱི་དོན་ལུ་ཨིན་མས། ད་བཅའ་སྒྲིག་གི་ཐད་ཁར་ལྷོདཔ་ད་ཏེ་ད་ང་བཅས་ཀྱིས་ཁ་ཙ་ཁ་ཉིནམ་ཡར་ཀུན་གསལ་ཕོ་བྲང་གི་བཀའ་ཁྲིད་ཀྱི་འདི་མཇུག་བསྡུ་ཅི་ར་ང་བཅས་ཀྱིས་བཅའ་སྒྲིག་འདི་ནཱ་འགོ་བཙུགས་ད་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་སྔོན་མ་ལས་ང་བཅས་ར་ཚོགས་ཆུང་འདི་ཚུ་ཚོགས་ཏེ་ང་བཅས་ར་གི་ཏེ་མི་རྗེ་གསོ་བའི་བློན་པོ་གི་བཀའ་སློབ་ཀྱི་ཐོག་ལས་སྦེ་འབད་ཞིནམ་ཏེ་ང་བཅས་ག་ར་ཏེ་དེ་ནང་ལུ་ཏེ་འབྲེལ་གཏོགས་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ང་བཅས་ཀྱིས་ཏེ་ད་ན་ཧིང་སྨན་བླ་གི་སྒྲུབ་ཆེན་ཐེངས་དང་པ་ནང་ལུ་སྐྱབས་རྗེ་རིན་པོ་ཆེ་བྱོན་གནང་སོང་འདི་གིས་ང་བཅས་ར་ག་ར་སྐལ་བ་བཟང་ཡི་ལགས། ད་ཨ་ནི་སྦེ་བྱོན་གནང་སྟེ་འགོ་བཙུགས་ཏེ་དེ་ལས་རིན་པོ་ཆེ་གི་ཁ་ཐུག་ལས་ཏེ་སྨན་ཡོད་ས་ལུ་སྨན་བླ་གི་སྒྲུབ་ཆེན་ཚོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་བའི་གི་ཏེ་གནངམ་ལས་བརྟེན་ཏེ་གིས་སྦེ་ད་ཕར་ས་གོ་ནང་བཟུམ་ཅིག་འབད་བ་ཅིན་ཡར་ལྟག་ལས་མར་ལུ་ཏེ་དྲུང་འཚོ་དང་སྨན་པའི་གི་སློབ་སྦྱོང་འབད་ཚུགས། གཡས་ཁ་ཐུག་ལུ་ཏེ་མི་མང་གི་ཞབས་ཏོག་ཕུལ་ཚུགས། གཡོན་ཁ་ཐུག་ལུ་ནང་པའི་གི་སྨན་བཟོ་ཚུགས། མདུན་ལས་མར་ཏེ་ང་བཅས་ར་ཏེ་གསོ་བའི་ལྷན་ཁག་ད་ཨ་ནི་སྦེ་ས་གོ་འདི་འབད་ས་ཅིག་རུང་ཕུན་སུམ་ཚོགས་པའི་གི་ས་གོ་ཨིན་ལགས། ད་ཨ་ནི་ནང་ལུ་ང་བཅས་ཀྱིས་སྒྲུབ་ཆེན་ཅིག་ཏེ་ཨ་ནི་སྦེ་ཏེ་ད་ལ་དུས་ད་ལས་ཕར་འབད་དེ་འབད་ས་ཅིག་རུང་ཏེ་ད་གྲ་མ་ཉམས་གྲུ་མ་ཉམས་སྦེ་ར་ཏེ་ཚོགས་ནི་གི་སྨོན་ལམ་བཏབ་སྟེ་གིས་སྦེ་ར་ད་ཨ་ནི་སྦེ་བཅའ་སྒྲིག་འདི་ཚུ་མ་ཐུབ་ཐུབ་སྦེ་ཧ་ལམ་བརྒྱ་ཆ་ལས་90དེ་ཅིག་གུ་ཏེ་བཀལ་ད་ཡི་ལགས། ད་དོ་རུང་ནངས་པ་ཉིནམ་ཅིག་ང་བཅས་ར་ཆ་ཁྱབ་ཀྱིས་ཏེ་ད་ག་ར་གིས་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས་སོ། ད་མར་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ང་ཅིག་དྲུང་འཚོ་སངས་རྒྱས་ཕུརཔ་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་སྒྲུབ་ཆེན་ཟེརཝ་ད་ན་ཧིང་ལས་འགོ་བཙུགས་ཡོདཔ་སྨོ་ལགས། ད་ཅི་ནཱ་འགོ་འདྲེན་པ་གིས་ནཱ་ལས་ཞུ་དོ་བཟུམ་སྦེ་ཨིན་པས། སྨན་བཟོ་ས་གི་ས་གོ་ནང་སྨན་གྱི་ཞབས་ཏོག་ཕུལ་ས་གི་ས་གོ་འབདཝ་ད་སྒྲུབ་ཆེན་ཚོགས་ནི་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་གི་འཕྲོ་མཐུད་དེ་གིས་སྦེ་ར་སྒྲུབ་ཆེན་དེ་སྦེ་ཚོགས་དགོ་པའི་གི་ སྒྲུབ་ཆེན་དེ་སྦེ་འགོ་འདྲེན་འཐབ་དགོ་པའི་གི་ཁུངས་མདོར་བསྡུས་ཅིག་དང་དེ་གི་ཕན་ཐོགས་ཅིག་ཨ་ནི་ཅིག་བཅུད་བསྡུ་སྟེ་གི་སྦེ་ནཱ་ལས་བཀའ་དྲིན་བསྐྱང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་སྨན་བླ་གི་སྒྲུབ་ཆེན་གྱི་སྐོར་ལས་ཏེ་ད་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ཨིན་ལགས། ད་དང་པ་ར་ང་བཅས་ཀྱི་སངས་རྒྱས་སྨན་བླ་གི་ཏེ་སྒྲུབ་ཆེན་ཟེར་ཏེ་དེ་སྦེ་ཚོགས་དགོ་མི་འདི་གཙོ་བོ་གཙོ་བོ་ར་ང་བཅས་ཀྱི་ཏེ་ད་འདི་ནང་ལུ་ང་བཅས་ཀྱི་སྨན་རྐྱངམ་ཅིག་མེན་པར་ཏེ་ང་བཅས་ཀྱི་སྨན་གྱི་ཕན་པ་དང་ཏེ་རྫས་ཀྱི་ཕན་པ་ཟེར། ཏེ་སྨན་གྱིས་འབད་བ་ཅིན་རྫས་ཀྱི་ཕན་པ་ཨིན་མས། ཏེ་སྒྲུབ་ཆེན་ཚོགས་པའི་གི་ལས་སྔགས་ཀྱི་ཕན་པ་ཡོད་པ། ད་ཨ་ནི་གཉིས་འབདཝ་ད་ལུ་རྫས་དང་སྔགས་ཀྱི་ཕན་པ་ཟེར་མི་འདི་གཅིག་ཁར་སྦེ་ར་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་གཙོ་བོ་ར་ང་བཅས་ཀྱི་ཏེ་ད་སྒྲུབ་ཆེན་འདི་ཏེ་ད་དུས་ཅི་གི་སྒྲུབ་ཆེན་གནང་ནི་འདི་ཏེ་སྐྱབས་རྗེ་རིན་པོ་ཆེ་གིས་མཛད་གནང་མི་གི་ང་བཅས་ཀྱི་སྨན་བླ་གི་ཆོ་ག་དེ་ལས་མདོ་སྔགས་གསར་རྙིང་འདི་གི་སྒྲིག་ཆ་གནང་མི་འདི་གུ་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་གཙོ་བོ་ར་ང་བཅས་ཀྱི་ཏེ་ད་འདི་ནང་ལུ་ནཝ་ཚཝ་མ་ཕོག་པའི་མི་ན་ཚ་མ་བྱུང་མི་གི་མི་ཕུད་རྡོག་ཅིག་མེད། ག་ར་འབད་དེ་འབད་རུང་ཏེ་ནཝ་ཚ་ལས་བརྟེན་ཏེ་གིས་སྦེ་ཏེ་ག་ར་སྟབས་མ་བདེཝ་འདུག་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་ནང་པའི་གི་སྒྲུབ་ཆེན་ཟེར་བའི་སྒང་ལས་ནང་པའི་གི་སྨན་རྐྱངམ་ཅིག་མེན། ཕྱི་པའི་གི་སྨན་རྐྱངམ་ཅིག་མེན། ཏེ་སྒྲུབ་ཆེན་འདི་གིས་ཏེ་ནང་པའི་གི་སྨན་རྐྱངམ་ཅིག་ལུ་སྒྲུབ་ཆེན་འབད་དགོ། ཕྱི་པའི་སྨན་ལུ་སྒྲུབ་ཆེན་འབད་མ་བཏུབ་ཟེར་མེད་ལགས། ཏེ་ནང་པའི་སྨན་ཨིན་དེ་གིས་འབད་རུང་འདྲ། ཕྱི་པའི་གི་སྨན་ཨིན་དེ་གིས་འབད་རུང་འདྲ། ཏེ་ཨ་ནཱ་ལུ་ང་བཅས་ཀྱིས་ཏེ་ད་སྒྲུབ་ཆེན་འདི་གནང་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ང་བཅས་ཀྱི་ཕན་པ་སྦོམ་སྦེ་ར་ཡོད་ཞུ་ནི་སྦེ། དང་པ་ཅིག་ང་བཅས་ད་ཅི་ཞུ་དོ་བཟུམ་ར་རྫས་དང་སྔགས་ཀྱི་ཕན་པ་གཉིས་ཆ་སྦེ་ར་ཡོད། གཉིས་པ་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཏེ་ད་སངས་རྒྱས་སྨན་བླ་ཟེར་མི་འདི་ང་བཅས་ཀྱི་ཏེ་འགྲོ་བ་སེམས་ཅན་ཡོངས་ཀྱི་ཏེ་ལྷ་སྐལ་ཏེ་སངས་རྒྱས་སྨན་བླ་ཁོ་ར་ཨིན་པས། ཨ་ནི་འབདཝ་ད་ལུ་སངས་རྒྱས་སྨན་བླ་འདི་ཧེ་མ་ཁོ་ར་སློབ་པ་ལམ་གྱི་གནས་སྐབས་ཁོ་ར་གི་ཏེ་ད་དེ་གི་སྐབས་སུ་ལུ་ཁོ་ར་གིས་སྨོན་ལམ་12ཟེར་བཏབ་བཏབ་ཡོད་པས། ང་བཅས་སེམས་ཅན་ཐམས་ཅད་ཀྱི་དོན་དག་ལུ་ཁོ་གིས་ཏེ་ནད་གཞི་ཞི་ནི་གི་ཕན་ཐོགས་ནི་གི་སྨོན་ལམ་12བཏབ་སྟེ་ཡོད་པས། ཏེ་སྨོན་ལམ་12ཀྱི་ནང་ལས་ཁོ་གིས་གཙོ་བོ་ཅིག་ག་ཅི་བཏབ་སྟེ་ཡོད་ཟེར་བ་ཅིན་ཁོ་མ་འོངས་པ་ལུ་ཁོ་སངས་རྒྱས་པའི་སྐབས་སུ་ལུ་ཁོ་གི་སྐུ་གཟུགས་འདི་ང་བཅས་ཀྱི་ཏེ་བཻ་ཌཱུརྱ་བཟུམ་སྦེ་འགྱོ་བཅུག་ཟེར། བཻ་ཌཱུརྱ་གི་སྐུ་མདོག་གི་ཐོག་ལས་འབད་ཞིནམ་ད་ཁོ་གིས་ཏེ་ད་འགྲོ་བ་སེམས་ཅན་ལུ་ཕན་ཐོགས་བཅུག་ཟེར་ཁོ་གིས་སྨོན་ལམ་12ཀྱི་ནང་ལས་ཏེ་སྨོན་ལམ་གཅིག་ཨ་ནི་གཙོ་བོ་ཅིག་བཏབ་སྟེ་ཡོད། ད་ཨ་ནི་ང་བཅས་ད་འདི་བཻ་ཌཱུརྱ་བཟུམ་སྦེ་ག་ཅི་སྦེ་འགྱོ་དགོཔ་སྨོ་ཟེར་བ་ཅིན་བཻ་ཌཱུརྱ་ཟེར་མི་འདི་ང་བཅས་ཀྱི་གནམ་མེད་ས་མེད་ཀྱི་ཏེ་ད་ཕྱི་གསལ་ནང་གསལ་ཏེ་གནམ་མེད་ས་མེད་རིན་པོ་ཆེ་གོང་མཐོ་དྲགས་ག་ཅི་ར་འབད་དེ་གིས་འབད་རུང་དེ་ནང་ལུ་དགོས་འདོད་དཔུང་འཇོམས་བཟུམ་སྦེ་སྨོན་ལམ་གང་བཏབ་ཏེ་རང་གི་སེམས་ཀྱི་དད་པ་གིས་བཅོལ་བ་ཅིན་དེ་ནང་ལུ་ཏེ་ད་རང་གི་ད་ལྟོ་གི་ཏེ་ད་ནོར་བུ་དགོས་འདོད་དཔུང་འཇོམས་བཟུམ་སྦེ་ང་བཅས་ཀྱི་ཏེ་ད་བཻ་ཌཱུརྱ་འདི་ཏེ་རང་གི་ནང་ཡོདཔ་འདྲཝ་ཅིག་འབད་བ་ཅིན་བཻ་ཌཱུརྱ་འདི་གི་ཐོག་ལས་འབད་ཞིནམ་ད་ད་ལྟོ་གི་ཚེ་འདི་གི་ད་ལྟོ་བར་ཆད་སེལ་ནི་རྐྱངམ་ཅིག་མེན་པར་བཻ་ཌཱུརྱ་འདི་ལས་བརྟེན་ཏེ་གིས་སྦེ་ང་བཅས་ས་དང་ལམ་གྱི་ཡོན་ཏན་རྫོགས་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གཙོ་བོ་ར་ཏེ་སངས་རྒྱས་སྨན་བླ་ཁོ་ར་གིས་འདི་གི་ཧེ་མ་སློབ་པ་ལམ་གྱི་གནས་སྐབས་ཀྱི་སྐབས་ལུ་ར་ཁོ་མ་འོངས་པ་སངས་རྒྱསཔ་ད་ལུ་བཻ་ཌཱུརྱ་སྔོན་པོ་གི་ཐོག་ལས་འབད་ཞིནམ་ད་ཁོ་སྐུ་མདོག་འདི་ཧོནམ་འབད་ཞིནམ་ད་འགྲོ་བ་སེམས་ཅན་གྱི་འགྲོ་དོན་མཛད་ནི་ཨིན་ཟེར་ཁོ་ར་གིས་ཏེ་སྨོན་ལམ་ཨ་ནི་སྦེ་བཏབ་བཏབ་ཡོད་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་འདི་ནང་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་གནང་དགོ་མི་གི་རྒྱུ་མཚན་གཙོ་བོ་ར་ང་བཅས་ཀྱིས་ཏེ་ད་སེམས་ཅན་འདི་ཚུ་ག་ར་སྡུག་བསྔལ་གྱིས་གདུང་སྡོད་མི་གི་ན་ཚ་ཕོག་སྡོད་མི་ཆ་མཉམ་ལུ་འདི་ནང་ལུ་ང་བཅས་ཀྱིས་ཕན་ཐོགས་འབྱུང་ནི་གི་དོན་དག་ལུ་ཏེ་སྒྲུབ་ཆེན་གནང་དགོ་པའི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཞུ་ནི་སྦེ་ཨིན་ལགས། སངས་རྒྱས་སྨན་བླ་གི་ཕན་ཐོགས་ལས་བརྟེན་ཏེ་གིས་སྦེ་རྫས་དང་སྔགས་ལུ་ཕན་ག་དེ་སྦེ་ཐོགས་ག་སྒྲུབ་ཆེན་གྱི་དགོས་པ་དང་ཕན་ཐོགས་ཚུ་མ་བཏུབ་བཏུབ་སྦེ་བཤད་དེ་བཀའ་དྲིན་ཆེ་ཟེར། ད་ཅི་སྨན་ལྗོངས་གསོ་རིག་དང་སྨན་བཟོ་ལས་སྡེ་ཨིནམ་འདྲཝ་ཅིག་འབད་བ་ཅིན་འགན་ཁུར་གཙོ་བོ་ར་ང་བཅས་ར་ནང་སྨན་གྱིས་མ་ཚད་སྨོ་ལགས། ཨ་ནི་ཡོདཔ་ཅིག་སྨན་རྫས་འདི་ཚུ་བསྡུ་འཇོམས་འབད་བའི་ཞོར་ཏེ་སྨན་བཟོ་མི་གི་འགན་ཁུར་ཅིག་འབགཔ་ཨིན་པས་ཟེར། ད་ད་རེས་སྒྲུབ་ཆེན་གྱི་སྐབས་ལུ་ཨིན་པ་ཅིན་ད་ཅི་ནཱ་ལས་ལོ་རྒྱུས་ཐོན་དོ་བཟུམ་སྦེ་ཨིན་པས། སྨན་བཟོ་ས་གི་ས་གོ་ནང་འབདཝ་ད་དེ་ལུ་འདི་ཕན་ཐོགས་གནམ་མེད་ས་མེད་འབྱུང་ནི་མས་ཟེར། ད་འབདཝ་ད་ད་ལྟོ་ང་བཅས་མི་མང་གིས་ཧ་གོ་དགོཔ་འདི་འགན་ཁུར་ཅིག་ག་ཅི་བསྣམ་དོ་ག་ཟེར། ཨ་ནི་སྒྲུབ་ཆེན་དང་འབྲེལ་ཏེ་གིས་སྦེ་ལགས། ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ང་བཅས་སྨན་ལྗོངས་གསོ་རིག་འདི་ད་ཅི་ནཱ་མདོ་འཛིན་དང་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ནང་པའི་གི་སྨན་ཡོད་རིགས་ཡོད་ཚད་བཀྲམ་སྤེལ་འབད་མི་ཡོད་རིགས་ཡོད་ཚད་ང་བཅས་སྨན་ལྗོངས་གསོ་རིག་ནང་ལས་བཟོ་སྐྲུན་འབད་དོ་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་ད་ནི་སྔོན་མ་ལས་ཏེ་སྔོན་མ་འབད་བ་ཅིན་ཏེ་དྲུང་འཚོ་གཅིག་གིས་ར་བསྡུ་ལེན་ཡང་ཁོ་ར་འབད། བཟོ་ནི་ཡང་ཁོ་ར་འབད། ཏེ་སྨན་ལྷ་དྲང་ནི་འདི་ཡང་ཁོ་ར་འབད་འབདཝ་ད་ཏེ་ཆུང་ཀུ་སྦེ་ཏེ་ད་ཨ་ནི་སྦེ་ཏེ་ནུག་པ་ལགས། སྔོན་མ་གི་ནང་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ག་ར་ཁྱབ་དགོ་ནི་འདི་གིས་ཏེ་ང་བཅས་ཡིག་ཚང་སོ་སོ་སྦེ་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། སོ་སོ་སྦེ་འགྱོཝ་ད་ལུ་ད་ལྟོ་ཚུན་ཚོད་སྨན་ལྷ་དང་ཨ་ནི་ཚུ་སྒྲུབ་ནི་མེད་ག་ཟེར་བ་ཅིན་སྒྲུབ་ནི་ཡོད་ལགས། རང་རང་སོ་སོ་གི་ཡིག་ཚང་གི་ཡིག་ཚང་སོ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 ་སྦེ། དེ་དཔྱེ་འབད་བ་ཅིན་ང་བཅས་སྨན་ལྗོངས་གསོ་རིག་འདི་སྤྱི་ལོ་2021ལས་འབྲུག་རྒྱུ་ནོར་གཞི་བཟུང་གི་འོག་ལུ་སྦེ་ཚུད་ཚུདཔ་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་འགན་ཁུར་སོ་སོ་སྦེ་ཡར་སོང་སྟེ་འབད་ས་ཅི་རུང་ཡིག་ཚང་སོ་སོ་སྦེ་ཡར་སོང་སྟེ་འབད་ས་ཅི་རུང་ང་བཅས་ར་སོ་སོ་སོ་སྦེ་སྨན་ལྷ་སྒྲུབ་ནི་གི་ཡོད་ལགས། ཏེ་ན་ཧིང་ལས་འབདཝ་ད་ལུ་གཅིག་ཁར་སྦེ་ག་ར་སྒྲུབ་ཆེན་སྦེ་སྒྲུབ་ནི་གི་འགོ་བཙུགས་བཙུགསཔ་ཨིན་ལགས། ཏེ་སྨན་བསྡུ་ལེན་འབད་མི་ཚུ་ཡང་ང་བཅས་ག་ར་མང་ཤོས་ཅིག་སྨན་མང་ཤོས་ཅིག་ང་བཅས་འབྲུག་རྒྱལ་ཁབ་ནང་ལས་ ཡར་སྔོ་སྨན་ཟེར་ཁྲོག་སྨན་ཟེར་ཡར་ལ་ཁ་ལས་བསྡུ་མི་འདི་སྔོ་སྨན་མར་ལྷོ་ལས་བསྡུ་མི་འདི་ཁྲོག་སྨན་ཟེར། དེ་ལས་འདི་སྨན་རྫས་ཧ་ལམ་300ལྷགཔ་ཅིག་ང་བཅས་ཀྱིས་བསྡུ་ལེན་འབད་དེ་སྨན་འབད་བ་ཅིན་ང་བཅས་100ལྷགཔ་ཅིག་ནང་སྨན་འདི་ར་བཟོ་ནི་ཡོད། འདི་གིས་མ་ཚད་ང་བཅས་སྨན་རྐྱངམ་ཅིག་མེན་པར་ང་བཅས་ཨིང་སྐད་ནང་འབད་བ་ཅིན་ཧེལཐ་སབ་ལི་མེནཊ་ཟེར་རང་གི་གཟུགས་ལུ་ཕན་མི་གི་སྨན་མ་འདྲཝ་ང་བཅས་ཀྱིས་30ལྷགཔ་ཅིག་བཟོ་དོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་འགོ་འདྲེན་པ་ལུ་ལོག་སྟེ་ར་གོ་སྐབས་ཅིག་ཨ་ནི་ཕུལ་དགོ་པས་ཟེར། ད་ཨ་ནི་བཟུམ་མའི་གི་སྒྲུབ་ཆེན་དང་ཆོས་ཕྱོགས་ཀྱི་ལས་རིམ་ཚུ་ག་ཏེ་ར་འགོ་འདྲེན་འཐབ་རུང་ཡང་ང་བཅས་འབྲུག་མི་ཆོས་སེམས་ཅན་ཚུ་གིས་བཅའ་མར་གཏོགས་པར་བྱོན་ནི་ཡོདཔ་སྨོ་ལགས། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་སྒྲུབ་ཆེན་ནང་བཅའ་མར་གཏོགས་ཆོགཔ་དང་མ་ཆོགཔ། དེ་ལས་ཨ་ནི་ནཱ་ལུ་འོངམ་ད་ལུ་མཁྱེན་དགོཔ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན། ད་ཐེམ་ཐེ་ཁ་ལས་ཕར་མི་སྤུངས་འཛོམས་འབདཝ་ད་སྟབས་མ་བདེཝ་ཅིག་ཏེ་སྣུམ་འཁོར་བཞག་ས་གི་ས་གོ་མེད། དེ་ལས་ནཱ་ནང་སྨན་ཞབས་ཏོག་ལྟེ་བ་ནང་འབད་བའི་སྒང་ལས་འདི་སྒོམ་ཐེངས་གཅིག་གི་ས་ཁར་མེན་སྨོ་ལགས། ཁྲོམ་གྱི་ཉེ་འདབས་ལུ་འབདཝ་ད་གནམ་མེད་ས་མེད་ན་ཧིང་ང་བཅས་ར་ཡང་བཅའ་མར་གཏོགས་ཡི་མི་ཤོང་མི་ཤོང་སྦེ་ཨ་ནི་སྦེ་ཐོན་ཡི་ཟེར། ཨ་ནི་འབདཝ་ད་ཨ་ནི་ཚུ་གི་སྐོར་ལས་ང་བཅས་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ཡ་བཅའ་མར་གཏོགསཔ་ད་ཆོག་འབད་ཆོགཔ་དང་མ་ཆོགཔ་ཚུ། ལགས་སོ། བཀའ་དྲིན་ཆེ། ཏེ་ད་དེ་ཆོགཔ་མ་ཆོགཔ་གི་གནད་ཁག་འདི་ནཱ་མ་ཞུ་བའི་གི་སྔོན་མ་ལུ་ཏེ་ད་ད་ཅི་ཅིག་ལུས་སོ་འདུག། ཨ་ནི་ང་བཅས་ཀྱི་སྨན་བླ་གི་སྒྲུབ་ཆེན་འདི་མ་ཚོགས་པའི་གི་སྔ་གོང་ལས་ར་ང་བཅས་ར་ཚེས་8ལྟ་བུ་ན་བུ་ང་བཅས་སངས་རྒྱས་སྨན་བླ་གི་གསུང་ཆོག་ཅིག་གནང་ནི་ར་ཡོད་ལགས། ཏེ་དེ་ལས་ལོ་རིམ་ཆ་ར་ཟླཝ་དྲུག་པའི་གི་ཚེས་8ལུ་སྨན་བླ་གི་ཉིནམ་གཅིག་འབད་མི་ཅིག་གསུང་ཆོག་རྒྱས་པ་སྦེ་གནང་ནི་ཡོད། ཏེ་ད་དེ་ལས་སྦེ་འབད་ཞིནམ་ཏེ་སྒྲུབ་ཆེན་འདི་ད་ན་ཧིང་གི་ཐེངས་དང་པ་དུས་ཅི་ཐེངས་གཉིས་པ་སྦེ་ད་ཨ་ནི་སྦེ་འགྱོ། ཏེ་ད་དེ་གིས་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ན་ཧིང་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་དགུང་ལོ་70ཐམ་པ་འཁོར། སྐྱབས་རྗེ་རིན་པོ་ཆེ་གི་དགུང་ལོ་70ཐམ་པ་འཁོར། མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་གི་དགུང་ལོ་70ཐམ་པ་འཁོར་བའི་གི་ཏེ་ལོ་འདི་གུ་ཏེ་ང་བཅས་ཀྱི་སྒྲུབ་ཆེན་འདི་འགོ་དང་པ་སྦེ་བཙུགས་ཚུགས་ནི་འདི་གིས་ང་བཅས་ར་ཡང་སྐལ་བ་བཟང་ཡི་ཟེར། ཏེ་ཅིག་ཨ་ནི་ད་ཅི་གི་འཕྲོ་མཐུད་ཅིག་ཨ་ནི་ཞུ་བཞག་དགོ་པས། ཏེ་ད་གཉིས་པ་ཟེརཝ་ད་ལུ་དེ་ནང་ལུ་ཏེ་ད་སྨན་བླ་གི་སྒྲུབ་ཆེན་ཨིན་ཟེརཝ་ད་ལུ་ང་བཅས་ར་མི་མང་འདི་ཚུ་གིས་དེ་ནང་ལུ་ག་ར་འུ་ཐབ་ཨེ་ཐ་རྐྱབ་སྦེ་མེན་པར་འབད་ཞིན་ན་ད་ནཱ་ག་ར་གིས་མཁྱེན་ས་ཨིན། ཨ་ཕི་ནང་ལུ་ག་རི་གི་ས་གོ་ཡང་མིན་འདུག། ཤོམ་སའི་ས་གོ་ཡང་མིན་འདུག། ཨིན་རུང་ཁྲིམས་སྲུང་ཏེ་ང་བཅས་ར་སྣུམ་འཁོར་བདའ་འདུན་པ་ལུ་ཡང་ཏེ་ཡི་གུ་ཅིག་ཕུལ་ཏེ་གི་སྦེ་ཡོད། ཏེ་ད་ག་རི་ཚུ་ཡང་ཨ་ཙི་ག་དེ་ཉུང་ཉུང་ཅིག་ཏེ་ཚད་འཛིན་འབད་གནང་ཟེར། ཏེ་དེ་ལས་བཞག་ས་གི་ས་གོ་འདི་ཨ་ཙི་ཙི་ད་སྦོ་ལོགས་ཁ་ལས་ཕར་གྱི་ང་བཅས་ར་གི་ཡིག་ཚང་ཨིན་རུང་ཏེ་སྒེར་གྱི་ཨིན་རུང་ཨ་ནཱ་ཕར་གྱི་ས་གོ་ནང་ལས་ཕར་ཨ་ཙི་རེ་ད་ཉིནམ་གཉིས་གསུམ་ཅིག་རེ་མེན་ཟླཝ་འབདན་བཞག་མི་དགོ་པས། ཏེ་ཨ་ཙི་ཏེ་བཞགཔ་ད་ལུ་ཏེ་ཐུགས་དགོངསམ་ཁྲེལ་མ་ཆེ་ཟེར་མི་ཅིག། ཏེ་དེ་ལས་དེ་ནང་ལུ་ཏེ་ད་བཞེས་ཆས་བཞེས་རས་ཅིག་བསྣམས་བྱོན་ནི་མ་གཏོགས་ཅིག་པོ་གཞན་ག་ནི་བསྣམས་བྱོན་མི་དགོ་ཟེར་ཞུ། ག་བྱོན་རུང་བཏུབ་པས་ལགས། ད་ཏེ་དེ་ལས་ཏེ་ད་ང་བཅས་ར་གི་ཏེ་མི་རྗེ་གསོ་བའི་བློན་པོ་གི་ཏེ་ད་ཐུགས་ཀྱི་དགོངས་པ་འདི་ཏེ་ཆོས་འདི་དང་ཚོང་འདི་བླ་མ་ཟེར་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ནི་སྨན་བླ་གི་སྒྲུབ་ཆེན་གྱི་སྐབས་ལུ་ཚོང་འགོ་བཙུགས་ནི་མེད་པས་ལགས། གཞན་ཏེ་ཡར་ལུ་ཤོང་སའི་སྒམ་ཅིག་ཡོད་ག་ལགས་མི། ད་ཨ་ནི་འབདཝ་ད་ང་བཅས་ཀྱི་ཡར་ལུ་ག་རི་གི་སྣུམ་འཁོར་བཞག་ས་གི་ས་གོ་ཐོག་དང་པ་དང་གཉིས་པ་སྦེ་ཡོད་ལགས། ཏེ་ཐོག་དང་པའི་ནང་ལུ་ཉུང་ཤོས་ང་བཅས་ཀྱིས་མི་1000དེ་ཅིག་རྩིས་རྐྱབ་ཨིན་ལགས། ཏེ་ཐོག་གཉིས་པམ་ནང་ལུ་ཏེ་800དེ་ཅིག་རྩིས་རྐྱབ་ཨིན་ལགས། ཨ་ནི་འབདཝ་ད་ལུ་1800དེ་ཅིག་གི་རྩིས་འདི་ མི་གྲངས་ཡ་ལགས། འོང་ལགས། མི་གྲངས། བཅའ་མར་གཏོགས་མི། འོང་བཅའ་མར་སྨན་བླ་གི་སྒྲུབ་ཆེན་ཞུ་འོང་མི། ལགས་སོ། ཏེ་ད་མང་ཤོས་ཅིག་གིས་རུང་ཡར་སློབ་དཔོན་རིན་པོ་ཆེ་གི་ཏེ་ཡར་སྐུ་མདུན་འགྱོ་ཕྱག་འཚལ་ཏེ་སྙན་དར་ཕུལ་ཏེ་དེ་ལས་བྱིན་རླབས་ཞུ་སྦེ་ཏེ་ལོག་འགྱོ་མི་འདི་དེ་ར་འདུག། ཨ་ནི་སྦེ་ཤར་ཤར་སྦེ་ལགས། ད་ཨ་ནི་འབདཝ་ད་ལུ་ཡུདཔ་ཅིག་ཨ་ནི་སྦེ་ལྟཝ་ད་ལུ་མི་2000ཀྱི་བར་ན་དེ་ཅིག་བ་གིས་ཕར་ས་གོ་ར་མིན་འདུག་པ་ལགས། ཨིན་རུང་དོ་རུང་དེ་གུ་ལས་ཐེབས་མཐོང་བ་ཅིན་མཆོད་ཁང་གི་གཡས་ཁ་ཐུག་དང་གཡོན་ཁ་ཐུག་ལུ་ང་བཅས་ཀྱིས་ས་གོ་གཉིས་ལགས་སོ། ཏེ་བཞག་སྟེ་གི་སྦེ་ཡོད་ལགས། ཨ་ནི་ནང་འབད་བ་ཅིན་ཏེ་དོ་རུང་མི་སྟོང་ཕྲག་སྦེ་ར་ཤོངམ་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱིས་ཨ་ནི་ཏེ་ད་གཞན་དེ་བཞིན་ང་བཅས་མི་མང་འདི་ཚུ་གིས་བླམ་དང་སློབམ་འདི་གདོང་སྐོར་རྐྱབ་སྟེ་གི་སྦེ་ཆོས་ཞུ་ཚུགས་པའི་གི་རེ་བ་བསྐྱེདཔ་མས། ཨིན་རུང་ཏེ་ད་གསུང་ཆོས་གནང་ས་གི་ཁྱིམ་ཅིག་ཨ་ནི་མེད་ནི་འདི་གིས་ང་བཅས་ཀྱིས་ཕར་གྱི་ཏེ་ད་གསུང་ཆོས་གནང་ས་གི་ཏེ་ནང་འཁོད་ནང་སྦེ་མི་ཕྱི་ཁར་འབདཝ་ད་ལུ་ཨ་ཙི་ཙི་ཨ་ནི་མི་ཚུ་ནང་ཏེ་ང་བཅས་བྱང་ཐང་གི་ཨ་ནི་ཏེ་སི་ཀི་རིན་འདི་ཚུ་ཡང་བཙུགས་ཏེ་ཡོད་ལགས། ལགས་སོ། ད་ཨ་ནི་ཐོག་དང་པ་ནང་ཡང་བཙུགས་ཏེ་ཡོད། གཉིས་པ་ནང་ཡང་བཙུགས་ཏེ་ཡོད། མཇལ་རུང་ནཱ་ང་བཅས་ར་ཀུན་གསལ་ཕོ་བྲང་བཟུམ་སྦེ་ཏེ་རང་གི་གདོང་སྐོར་རྐྱབ་མཇལ་ཚུགསཔ་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་དྲུང་འཚོ་སངས་རྒྱས་དབང་འདུས་ལུ་ཅིག་ཨ་ནི་ཞུ་དགོ་པས་ཟེར། ད་ནཱ་འབད་ནི་ཚོགས་ཆུང་ཐེམ་ཐེ་ཁ་ལས་ཕར་ཕྱག་ལཱ་གནང་འབདཝ་ད་མ་པ་འགོ་འདྲེན་འཐབ་མི་གཙོ་བོ་འདི་གསོ་བའི་ལྷན་ཁག་ཨིན་པས་ཟེར། ཨིནམ་ད་ལུ་ནང་གསེས་དོ་རུང་ཡང་ལེ་ཤ་འདུག་པ་ལགས་སྨོ་ལགས། ཨ་ནི་ཚུ་མཁྱེན་དགོཔ་ཁག་ཆེ་ནི་མས་ཟེར། འགོ་འདྲེན་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་འགན་ཁུར་ག་གིས་ག་འབག་ག་ཅི་འབག་དོ་ག། ཏེ་འབྲེལ་བ་འཐབ་དགོ་རུང་ཡང་སྟབས་བདེ་ཏོག་ཏོ། དེ་ལས་ལཱ་འབད་དགོ་རུང་ག་ཅི་འདྲི་དགོ་རུང་སྟབས་བདེ་ཏོག་ཏོ་འགྱོ་ནི་ཨིན་པས་ཟེར། ཨ་ནི་འབདཝ་ད་འགོ་འདྲེན་གྱི་ཁ་གསལ་ཅིག་ནཱ་གིས་ཨ་ནི་ཅིག་རྐྱབ་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་ད་ལྟོ་གི་ང་བཅས་ཀྱི་སྨན་བླ་གི་སྒྲུབ་ཆེན་འདི་ཏེ་ད་གཙོ་བོ་ར་རུང་གསོ་བའི་བློན་པོ་མི་རྗེ་ཏེ་རྟ་མགྲིན་དབང་ཕྱུག་མཆོག་གིས་འབད་ཞིནམ་ད་རུང་ཏེ་ད་ང་བཅས་ཀྱི་སྨན་བླ་སྒྲུབ་ཆེན་ཅིག་འགོ་བཙུགས་དགོ་པས་ཏེ་བཀའ་གནང་འབད་ཞིནམ་ད་ཏེ་འདི་ནང་ལུ་འགོ་བཙུགསཔ་ད་ལུ་གཙོ་བོ་ར་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཏེ་འདི་ནང་ལུ་གཙོ་བོ་ཅིག་ཐོན་དགོ་པས། སྦྱིན་བདག་ཅིག་ཐོན་དགོ་པས། ཏེ་འདི་མ་ཐོན་པ་ཅིན་ང་བཅས་ཀྱིས་ལས་རིམ་ག་ཅི་ར་བརྩམས་ཏེ་གིས་འབད་རུང་ཏེ་མཐར་འཁྱོལ་ཚུགས་པར་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་མི་རྗེ་གསོ་བའི་བློན་པོ་རྟ་མགྲིན་དབང་ཕྱུག་མཆོག་གིས་འབད་རུང་ཏེ་ད་འདི་ང་བཅས་འགོ་བཙུགས་དགོ་པས་ཟེར་བཀའ་གནང་ཞིནམ་ད་དེ་ལས་འདི་ནང་ལུ་ང་བཅས་ཀྱིས་གཙོ་བོ་ར་འགོ་འདྲེན་འཐབ་མི་ཏེ་ད་སྦྱིན་བདག་ཟེར་སླབ་སྟེ་གིས་འབད་རུང་འདྲ་འགོ་འདྲེན་འཐབ་མི་ཟེར་སླབ་སྟེ་གིས་འབད་རུང་འདྲ་ཅིག་གསོ་བའི་ལྷན་ཁག་ཨིན་པས་ལགས། ཏེ་གསོ་བའི་ལྷན་ཁག་ལུ་འོག་གི་འོག་ལུ་བཟུམ་ཅིག་འབད་བ་ཅིན་ཡོདཔ་ཅིག་ལས་སྡེ་ཁག་གསུམ་དེ་ཅིག་འདུག། གཅིག་ནང་སྨན་ཞབས་ཏོག་ལྟེ་བ་གི་ལས་སྡེ་འདི་མས། ཏེ་གཅིག་འདི་ང་བཅས་རྒྱལ་ཡོངས་གཙོ་བསྟེན་སྨན་ཁང་གི་ལས་སྡེ་འདི་མས། ཏེ་གཅིག་ང་བཅས་ཀྱི་ནེ་ཤ་ནཱལ་མེ་ཌི་ཀཱལ་སར་བིསི་གི་ལས་སྡེ་འདི་མས་ལགས། ད་ཨ་ནི་གསུམ་འདི་ང་བཅས་གསོ་བའི་ལྷན་ཁག་གི་ཏེ་མངའ་འོག་སྦེ་ང་བཅས་ཏེ་ལས་སྡེ་ཅིག་ལྷན་ཁག་གི་འོག་ལུ་ཨ་ནི་སྦེ་ཡོད་ཞུ་ནི་སྦེ། དེ་ལས་གཅིག་འདི་ཏེ་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འདི་མས་ལགས། འགོ་འདྲེན་པ་ཅིག། ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་འོག་ལུ་ཏེ་ད་ང་བཅས་ཀྱི་སྒེར་སྡེ་གི་ཏེ་སྤེལ་ཁང་མ་བརྩི་བར་ཏེ་ང་བཅས་གཞུང་གི་སྤེལ་ཁང་ར་ཡོདཔ་ཅིག་ཁག་བཞི་དེ་ཅིག་ཡོད་ལགས། གཅིག་འདི་ང་བཅས་ནང་པའི་གི་གསོ་བ་རིག་པའི་གི་སྤེལ་ཁང་སྦྱོང་བརྡར་ལྟེ་བ་འདི་མས། ཏེ་གཅིག་ང་བཅས་ཀྱི་ད་ལྟོ་MBBS་གི་ཏེ་སྤེལ་ཁང་འདི་མས། ཏེ་གཅིག་ང་བཅས་ཕར་ཌོག་ཊར་གྱི་མཁས་མཆོག་སྦྱང་ས་གི་སྤེལ་ཁང་འདི་མས། ཏེ་གཅིག་ང་བཅས་ཕར་ཏེ་སྨན་སྙོམས་དང་ཏེ་ང་བཅས་ཀྱི་མི་མང་གསོ་བའི་འཕྲོད་བསྟེན་གྱི་སྤེལ་ཁང་འདི་མས། ད་ཨ་ནི་སྤེལ་ཁང་འདི་ལུ་གཞུང་གི་སྤེལ་ཁང་ར་ཁག་བཞི་དེ་ཅིག་ཡོད། ཏེ་འདི་ནང་ལུ་ཏེ་ད་སྒེར་གྱི་གི་ཁག་བཞི་དེ་ཅིག་ཨིན་རུང་ད་ལྟོ་གཙོ་བོ་ར་ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་འོག་ལུ་ཏེ་སྤེལ་ཁང་ཁག་བཞི་འབདཝ་ད་ལུ་ཏེ་སྦྱིན་བདག་གཙོ་བོ་གཉིས་འདི་ཨ་ནི་སྦེ་ཨིན་ཞུ་ནི་སྦེ། ཏེ་གཅིག་འདི་ད་ལྟོ་ད་ཅི་ནཱ་རུང་བཀོད་ཁྱབ་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་གཅིག་སྨན་ལྗོངས་བཟོ་སྐྲུན་ཁང་འདི་མས། ཏེ་སྨན་ལྗོངས་བཟོ་སྐྲུན་ཁང་འདི་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་འབྲུག་གི་རྒྱུ་ནོར་གཞི་བཙུགས་ཀྱི་འོག་ལུ་སྦེ་ཏེ་ད་ལྟོ་ཀོར་པོ་རེ་ཤཱན་སྦེ་ཏེ་ཕྱག་ཞུ་སྟེ་ཨ་ནི་འབདཝ་ད་ལུ་ཏེ་ང་བཅས་གཙོ་བོ་ཏེ་ད་ང་བཅས་ཀྱི་གཙོ་བོ་འགོ་འདྲེན་པ་ཁག་གསུམ་གྱི་ཐོག་ལས་འབད་ཞིནམ་ད་ཏེ་ད་ལྟོ་ང་བཅས་ཀྱི་སྨན་བླ་གི་ལོ་ལྟར་ཏེ་སྒྲུབ་ཆེན་འདི་དེ་སྦེ་ཏེ་ང་བཅས་ཀྱིས་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། ཡ་ཨ་ནི་འབད་དགོ་པ་ཅིན་ཨ་ནི་དང་འབྲེལ་བ་འཐབ་དགོ། ཨ་ནི་འབད་བ་ཅིན་འགོ་འདྲེན་པ་ཨ་ནི་དང་འབྲེལ་བ་འཐབ་དགོ་ཟེར་འགན་ཁུར་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ཡོད་ག་ལགས། འདི་ཡོད་ལགས། ཏེ་ད་ང་བཅས་ཀྱི་སྒྲུབ་ཆེན་འགོ་མ་བཙུགས་པའི་ཧེ་མ་ལས་ར་ཟླཝ་གཅིག་གི་ཧེ་མ་ལས་ར་ཏེ་མི་རྗེ་བློན་པོ་ཁོ་ར་གིས་དཔྱད་ར་འབད་སྦེ་ཏེ་ཁྲི་འཛིན་འབད་ཞིནམ་ལས་དེ་ནང་ང་བཅས་ཀྱི་དང་པ་ར་ང་བཅས་བཀོད་ཚོགས་ཀྱི་དེ་ནང་འཐུས་མི་ཅིག་ཡོད། ཏེ་བཀོད་ཚོགས་ཀྱི་འཐུས་མི་ནང་ལུ་ཏེ་གསུང་གྲོས་འདི་ནང་ལུ་འགོ་འདྲེན་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན་ག་ར་གསུང་གྲོས་ལེགས་ཤོམ་སྦེ་ར་གནང་ནི་ཡོད། ཏེ་འདི་གི་འོག་ལུ་ང་བཅས་ཀྱི་ལས་བྱེད་པའི་གི་ཚོགས་ཆུང་ཟེར་མི་ཅིག་ཡོད། ཏེ་ལས་བྱེད་པའི་ཚོགས་ཆུང་སྐབས་སུ་ལུ་འདི་ད་རང་སོ་སོ་གི་ལས་སྡེ་གི་ཁ་ཐུག་ལས་ལས་སྡེ་ག་ཅི་གི་འགན་ཁུར་ག་ཅི་འབག་ནི་ན་ལས་སྡེ་ག་ཅི་འགན་ཁུར་ག་ཅི་འབག་ནི་ན་ཨ་ནི་ག་ར་ཧིང་སངས་ས་སྦེ་ཏེ་བགོ་བཀྲམ་རྐྱབ་སྟེ་གི་སྦེ་ཡོད་ཞུ་ནི་ཨིན། ལགས་སོ་བཀའ་དྲིན་ཆེ་ལགས། ཅིག་ནཱ་སྨན་བཟོ་ལས་སྡེ་ལུ་ད་ནི་ང་བཅས་ར་སྒྲུབ་ཆེན་ཨ་ནི་སྦེ་ཚོགསཔ་ད་སྨན་བཟོ་ནི་གི་ཆ་རྐྱེན་སྦོམ་ཤོས་ཅིག་ནཱ་བུ་གིས་བསྣམ་འབདཝ་ད་སྨན་རྫས་སྨན་བཟོ་ནི་གི་རིགས་འདི་ཚུ་བྱིན་རླབས་དང་དངོས་གྲུབ་ཞུ་ནི་གི་རིམ་པ་རེ་ཨ་ནཱ་ལས་ར་འགོ་འདྲེན་འཐབ་དོ་འདྲས་ཟེར། ད་ནང་སྨན་ཟེར་སྒང་ལས་སྨན་བཟོ་ཟེར་སྒང་ལས་ཅིག་ང་བཅས་ར་ནང་པའི་གི་སྨན་འདི་ཨིན་པས་སྨོ་ལགས། ནང་པའི་གི་སྨན་ཟེར་སྒང་ལས་ཆོས་དང་མཐུན་པའི་གི་ལམ་སྲོལ་ཆོས་དང་མཐུན་པའི་གི་སྲོལ་རྒྱུན་གྱི་ཆོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཨ་ནི་ཚུ་གི་རིམ་པ་ཅིག་ག་དེ་སྦེ་ར་འགོ་འདྲེན་འཐབ་ནི་ཡོད་ཟེར་ལགས་སྒྲུབ་ཆེན་གྱི་སྐབས་ལུ། ལགས། ཏེ་ནཱ་གིས་ཞུ་དོ་བཟུམ་སྦེ་ཏེ་ནང་པའི་གི་སྨན་ཟེརཝ་ད་ལུ་གསོ་བ་རིག་པ་རྒྱུད་བཞི་ལས་བརྟེན་ཏེ་བྱུང་བྱུངམ་ལས་བརྟེན་ཏེ་གི་སྦེ་ཏེ་གསོ་བ་རིག་པ་རྒྱུད་བཞི་འདི་གཙོ་བོ་ང་བཅས་ནང་པའི་གི་ཆོས་གུ་ལས་ཐོན་ཐོནམ་འབད་ནི་དེ་གིས་ཏེ་ཆོས་དང་འབྲེལ་བ་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ཏེ་འདི་འབད་ཞིནམ་ལས་ང་བཅས་ཀྱི་སྨན་བླ་སྒྲུབ་ཆེན་གྱི་ནང་ལུ་ག་དེ་སྦེ་ར་འབདཝ་སྨོ་ཟེར་བ་ཅིན་ང་བཅས་ཀྱི་སྨན་རྫས་ཡོད་རེ་ཡོད་ཟེར། ད་ཅི་ཞུ་དོ་བཟུམ་སྦེ་ང་བཅས་སྨན་རྫས་ཧ་ལམ་300ལྷགཔ་ཅིག་སྨན་100ལྷགཔ་ཅིག་བཟོ་ནི་གི་དོན་ལས་སྨན་རྫས་300ལྷགཔ་ཅིག་ང་བཅས་མར་མཛོད་ཁང་ནང་ཡོད། དེ་ནང་ལུ་ཡོད་མི་ཚུ་ཆ་མཉམ་ཚངམ་སྦེ་ཡར་སྨན་ལྷ་གི་སྒྲུབ་ཆེན་གྱི་སྒྲུབ་ཁང་ནང་ལུ་སྦེ་བཞག། ཏེ་སྨན་ང་བཅས་བཟོ་མི་གི་ཚུ་ཡང་སྨན་རྫས་ཚུ་ག་ར་ཡར་བཀྲམ་སྟེ་གི་སྦེ་ཏེ་ཨ་ནེ་སྦེ་ཏེ་ང་བཅས་ཨ་ནི་སྨན་སྒྲུབ་ཞུ་དོ་ཟེར་ཞུ་ནི་ལགས། ལགས། ཅིག་བཀའ་དྲིན་ཆེ་ལགས། ལོག་སྟེ་ར་ད་མར་གོ་སྐབས་ཅིག་ཕུལ་གེ། ཅིག་ནཱ་དྲུང་འཚོ་སངས་རྒྱས་དབང་འདུས་ལུ་ཨ་ནི་ཅིག་ཞུ་དགོ་པས་ཟེར་ལགས། མདོ་འཛིན་ལུ་ང་བཅས་ར་ནི་ད་སྨན་ལྷ་གི་སྒྲུབ་ཆེན་ཟེརཝ་ད་ལུ་སྒྲུབ་ཆེན་ཁག་ལེ་ཤ་ཚོགས་ནི་ཡོད་སྨོ་ལགས། ཅིག་སྨན་བཟོ་ནི་ལུ་གནམ་མེད་ས་མེད་ཕན་ཟེར་ང་བཅས་ར་ལོ་རྒྱུས་ཨ་ནི་སྦེ་ཐོན་དོ་ཟེར། ཨ་ནི་འབདཝ་ད་ང་བཅས་བཅའ་མར་གཏོགས་མི་ཚུ་གིས་ཡང་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་བཅའ་མར་གཏོགས་དགོཔ་ཨིན་ན། ཡར་ལྷོདཔ་ད་ལུ་ས་གོ་ནང་ལུ་ང་བཅས་བཅའ་མར་གཏོགས་མི་ཚུ་གི་ཁ་ཐུག་ལས་འགན་ཁུར་ཅིག་ག་ཅི་འབག་དགོཔ་ཡོདཔ་ཨིན་ན་ཟེར་ཨ་ནི་ཅིག་མཁྱེན་ཚུགས་པ་ཅིན་ཟེར་ལགས། ད་གཙོ་བོ་ར་བཅའ་མར་གཏོགས་ཀྱི་ཁ་ཐུག་ལས་འབདཝ་ད་ལུ་ད་མ་པ་སྒྲིག་གཞི་ལམ་ལུགས་ཀྱི་ཁ་ཐུག་ལས་ད་ཅི་ད་ནཱ་ད་སྤྱིར་བཏང་གི་འགོ་འདྲེན་པའི་ཁ་ཐུག་ལས་ཏེ་ཁ་གསལ་སྦེ་ར་ཞུ་དེས། གཙོ་བོ་ར་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་བཅའ་མར་གཏོགསཔ་ད་ལུ་ གཙོ་བོ་ར་ཏེ་ད་ང་བཅས་ཀྱི་ད་རང་གི་དད་པ་དང་ནང་ཏེ་རང་གི་ན་ཚ་འདི་ལུ་ཕན་དགོཔ་འདྲཝ་ཅིག་འབད་བ་ཅིན་རང་གི་སེམས་ཀྱི་གཏིང་ལས་ར་ཏེ་ད་སངས་རྒྱས་སྨན་བླ་གི་སྒྲུབ་ཆེན་གནང་ས་ལུ་ད་རང་གི་ད་དུས་ཚོད་བཅག་འོང་པའི་སྒང་ལས་དེ་ནང་ལུ་འགྱོད་པ་ཅིག་འོང་པ་ལགས། ད་ཨ་ནི་འབདཝ་གཙོ་བོ་ར་རང་གི་ད་མི་ཏེ་ད་ག་ར་འབད་དེ་འབད་རུང་ཏེ་ནང་ཚོགས་མ་འདུ་མི་ཕུད་དེ་ཅིག་ཡང་མེད། དེ་ལས་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་འདི་ནང་ལུ་རང་གི་སངས་རྒྱས་སྨན་བླ་གི་བྱིན་རླབས་ཞུ་ཞིནམ་ད་བྱིན་རླབས་འདི་ལས་བརྟེན་ཏེ་གིས་སྦེ་ཏེ་རང་གི་ད་ལྟོ་གི་ཚེ་ད་ལྟོ་གི་ཏེ་ད་ཏེ་རྐྱེན་བར་ཆད་སེལ་ནི། དེ་ལས་ན་ཚ་ག་ཅི་ར་འབད་དེ་འབད་རུང་འདི་ཞི་ནི། ཏེ་མ་འོངས་པ་ལུ་ཏེ་སངས་རྒྱས་སྨན་བླ་གི་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་སངས་རྒྱས་ནི་གི་དགོས་པ་འདི་ཚུ་སྦོམ་སྦེ་ར་ཡོད། ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ཀྱི་ཏེ་ད་དད་པ་འདི་ར་ཁག་ཆེ་ཞུ་ནི་སྦེ་ཨིན། ཏེ་ཡར་འཛོམས་ཞིནམ་ད་ཁ་ཡེངས་མིག་ཡེངས་སྦེ་མ་སྡོད་པར་གཙོ་བོ་ར་ཏེ་ཡར་ལས་སྒྲུབ་ཆེན་གནང་བའི་སྐབས་སུ་ལུ་སྒྲུབ་ཆེན་སླབ་སྟེ་གིས་འབད་རུང་གཙོ་བོ་གཙོ་བོ་ར་ཁོ་ར་གི་སྨན་བླ་གི་གཟུངས་སྔགས་བགྱང་ནི་འདི་ཨིན་པས་ལགས། ཏེ་གཟུངས་སྔགས་འདི་རང་གིས་ཏེ་དམིགས་གཏད་བསྐྱེད་དེ་གིས་སྦེ་ལེགས་ཤོམ་སྦེ་བགྱང་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་ར་བཏུབ་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་རང་གི་ཁ་ཐུག་ལས་བཅའ་མར་གཏོགས་ཏེ་འབད་རུང་ཏེ་ཡང་ཅིན་ཁ་ཡེངས་མིག་ཡེངས་སྦེ་སྡོད། ཏེ་སྣང་བ་གང་ཤར་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དེ་གིས་བྱིན་རླབས་ཐོབ་ཡང་ལཱ་ཁག་ཅིག་འོང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་བྱིན་རླབས་ཐོབ་ནི་འདི་ཏེ་བླམ་ཚུ་གིས་རུང་བྱིན་རླབས་གནང་སྟེ་གིས་འབད་རུང་ར་དེ་ལས་རང་གིས་རབ་ཀྱིས་མ་གཟིགས་པ་ཅིན་བྱིན་རླབས་འདི་རང་ལུ་མི་ཐོབ་པས་ལགས། ཏེ་རང་ལུ་བྱིན་རླབས་ཐོབ་དགོཔ་འདྲཝ་ཅིག་འབད་བ་ཅིན་བླམ་གིས་བྱིན་རླབས་གནངམ་ད་ཨིན་ཅི་མིན་ཅི་རང་གིས་གཟིགས་ར་གཟིགས་དགོ། ད་འགྱོ་ར་ཏེ། དེ་བཟུམ་སྦེ་ང་བཅས་ཀྱིས་ཏེ་ད་ཉིམ་འདི་སྤྱིར་བཏང་ག་ཏེ་ཉེ་རིང་མེད་པར་ཉིམ་ཤར་འོང་སྟེ་གིས་འབད་རུང་ར་དེ་ནང་ལུ་ས་སྨུག་མེདཔ་ཅིག་དགོ་པས། ཏེ་ས་སྨུག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཉིམ་འདི་ཏེ་ཤར་འོང་སྟེ་གིས་འབད་རུང་རང་ས་ཉིམ་མེདཔ་འོང་། ཨ་ནི་འབདཝ་ད་ལུ་ཨ་ནི་ཅོག་ར་འཐད་ལགས། ཏེ་ཉིམ་འདི་ལུ་ཉེ་རིང་ག་ནི་ཡང་མེད། དེ་བཟུམ་སྦེ་ང་བཅས་སངས་རྒྱས་སྨན་བླ་གི་བྱིན་རླབས་ལུ་ཉེ་རིང་ག་ནི་ཡང་མེད། རྡོ་རྗེ་འཛིན་པའི་བླམ་འདི་ལུ་ཉེ་རིང་ག་ནི་ཡང་མེད། གཙོ་བོ་གཙོ་བོ་ར་རང་གི་སེམས་ཀྱི་གཏིང་ལས་ར་དད་པ་དག་སྣང་ཅིག་བསྐྱེད་དེ་གིས་སྦེ་དེ་ནང་ལུ་དངོས་གྲུབ་འཇུག་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་ད་ལྟོ་ན་ཧིང་བཟུམ་ཅིག་འབད་བ་ཅིན་སྐྱབས་རྗེ་རིན་པོ་ཆེ་ཨིན་པས། རྡོ་རྗེ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཀྱི་སྐྱབས་རྗེ་རྡོ་རྗེ་སློབ་དཔོན་རིན་པོ་ཆེ་ཨིན། ཨ་ནི་འབདཝ་ད་ལུ་ཏེ་བླ་མ་རྡོ་རྗེ་འཛིན་པའི་བླ་མ་འདི་ཏེ་གནམ་མེད་ས་མེད་ཀྱི་ཏེ་ཁྱད་པར་འཕགས་པའི་གི་བླ་མ་ཨ་ནི་སྦེ་ཙང་ཙ་ར་ཨིན། ཏེ་དེ་མ་ལས་འབད་དེ་འབད་རུང་ང་བཅས་ཀྱི་ཏེ་ད་འདི་ནང་ལུ་བླ་མ་ཏེ་ད་ང་བཅས་ར་གི་ག་ར་གིས་ཏེ་འདི་ནང་ལུ་བྱིན་རླབས་འཇུག་ཚུགས་པའི་གི་ཏེ་ང་བཅས་ཀྱི་བླ་མ་འདི་ཚུ་མ་འོངས་པ་འབད་དེ་གིས་འབད་རུང་ང་བཅས་ཀྱིས་གཅིག་བ་གཅིག་ཏེ་བླ་མ་རྩ་ཆེཝ་སྦེ་ཞུ་སྟེ་གིས་སྦེ་ང་བཅས་ཏེ་ད་ལྟ་མ་ཏོ་ང་བཅས་སྨན་བླ་སྒྲུབ་ཆེན་འདི་ཏེ་ད་ལོ་ལྟར་བཞིན་དུ་འགོ་འདྲེན་འཐབ་ཚུགས་པའི་གི་རེ་བ་དང་སྨོན་ལམ་ཡོད། དེ་ནང་ལུ་ང་བཅས་ཏེ་ད་དེ་ནང་ལུ་ང་བཅས་རྒྱལ་ཁབ་ཀྱི་མི་སེར་དེ་ནང་ལུ་བཅའ་མར་གཏོགས་དགོ་མནོ་མི་ཡོད་མི་འདི་ཚུ་ཏེ་དེ་ནང་ལུ་ཏེ་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བླ་མའི་གི་ཐུགས་རྗེ་བྱིན་རླབས་འདི་རང་གི་དད་པ་མོས་གུས་ལུ་རག་ལས་དགོ་ཟེར་གཙོ་བོ་འདི། བཀའ་དྲིན་ཆེ་ལགས། ནཱ་ལུ་ད་དྲུང་འཚོ་ལུ་ད་ནི་ལས་རིམ་གྱི་སྐོར་ལས་ཁ་གསལ་དུམ་གྲ་ཅིག་རྐྱབ་གནང་ཟེར། ཕོརཔ་ཏོ་རེ་བསྣམས་འབྱོན་ནི་ཅིག་ར་ཨིན་ཟེར་ནཱ་ལས་གསུངས་ཏེ་ཉིནམ་གཅིག་གི་ལྟོ་འདི་ཡར་ལས་ཐོབ་ནི་མས་ཟེར་མི་འདི་ང་ར་སེམས་ཐག་བཅད་ཅི་ཟེར་ལགས། དྲོ་པ་དུས་ཚོད་ག་དེམ་ཅིག་ལས་འགོ་བཙུགས་ནི་ཨིན་ན། ཕྱི་རུ་ག་དེམ་ཅིག་ཁར་མཇུག་བསྡུ་ནི་ཨིན་ན། ཏེ་ནི་སྒྲུབ་ཆེན་གྱི་དུས་ཚོད་འབད་བ་ཅིན་ཡང་ཟླཝ་སྦེ་གནང་ནི་ཨིན་ན་ཡང་བདུན་ཕྲག་སྦེ་གནང་ནི་ཨིན་ན། ཨ་ནི་ཚུ་གི་སྐོར་ལས་ཅིག་ཁ་གསལ་རྐྱབ་གནང་ཟེར། དེ་ལས་གཅིག་འདི་ལོ་ལྟར་བཞིན་དུ་ནཱ་ལས་ཕར་འགོ་འདྲེན་འཐབ་ཅི་ར་འགྱོ་འོང་ག། ན་ཧིང་འགོ་བཙུགས་ད་དུས་ཅི་འདི་གི་འཕྲོ་ནེམ་འདི་གིས་སྦེ་འགོ་འདྲེན་འཐབ་དོ་བ་ལགས། ཨ་ནི་གསུམ། ལགས་བཀའ་དྲིན་ཆེ། ཏེ་ད་ནི་ང་བཅས་ཀྱིས་ད་རུང་མི་མང་ལུ་བཞེས་ཆ་བཞེས་རིགས་བསྣམས་བྱོན་ཚུགསཔ་ད་ལུ་ཏེ་ད་མ་དངུལ་གྱི་ཅིག་བཞེས་སྒོ་གི་གསོལ་ཇ་གསོལ་གྱི་ཅིག་ཨ་ནི་འདི་ང་བཅས་ཀྱི་ན་ཧིང་གི་མ་དངུལ་ལས་ཧང་འགྱོ་ལེ་ཤ་ར་ཡོད་ལགས། འབུམ་14་དེ་ཅིག་ང་བཅས་ན་ཧིང་མ་དངུལ་ཧང་འགྱོ་ཡོད། འགོ་བཙུགསཔ་ད་ལུ་ང་བཅས་ཀྱིས་ཏི་རུ་འབུམ་5་དེ་ཅིག་གི་ལག་པར་མེད་ལགས། སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཨ་ཧི་ནཱ་ལུ་བྱོན་ཞིནམ་ལས་ང་བཅས་མི་མང་འདི་ཚུ་གིས་དཔྱལ་བ་བཀལ་ཏེ་གིས་ཕུལ་ཕུལ་གྱི་ཏི་རུ་འདི་ཏེ་ད་ང་བཅས་ཀྱི་སྒྲུབ་ཆེན་གྱི་རྟེན་རྩ་མ་དངུལ་སྦེ་འབུམ་14་དེ་ཅིག་གུ་ཡར་སོ་ཡི་ལགས། ཏེ་ད་ཨ་ནི་གི་ཐོག་ཏུ་སྦེ་ད་དུས་ཅི་ང་བཅས་ཀྱི་དུས་འཁོར་དོ་རུང་ང་བཅས་ར་གཙོ་བོ་འདི་ཚུ་གི་ཁ་ཁ་བཀལ་སྦེ་འབད་ཞིནམ་ཏེ་དེ་ལས་ཏེ་མི་མང་ལུ་གསོལ་ཇ་གསོལ་སྔགས་ཆུ་གསོལ་ཆུ་ག་ཅི་ར་ཨིན་རུང་བཏང་ཚུགས་པའི་གི་ཏེ་དམིགས་ཡུལ་བསྐྱེད་དེ་གིས་སྦེ་ཉིནམ་བཞི་བཞི་རེ་ང་བཅས་ཀྱིས་ཨ་ཧི་ནཱ་ལུ་ཏེ་ད་སངས་རྒྱས་སྨན་བླ་གི་སྒྲུབ་ཆེན་གནང་ས་ལུ་བཞེས་ཆ་བཞེས་རིགས་བསྣམས་བྱོན་ཟེར་ཞུ་དགོ་མི་འདི་ང་བཅས་ཁ་ཐུག་ལས་རྒྱབ་སྒྲིང་སྒྲི་སྦེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཨ་ཧི་ནཱ་ལུ་སྒྲུབ་ཆེན་འདི་རྐྱངམ་ཅིག་མེན་པར་འབད་ཟེར་ན་ང་བཅས་ཀྱི་ཁ་ཐུག་ལས་དོ་རུང་སངས་རྒྱས་སྨན་བླ་ཆེ་བརྒྱད་ཏེ་དེ་ལས་དེ་གུ་ང་བཅས་ར་གི་ཏེ་གསོ་བ་རིག་པའི་གི་ལྷ་ཚོགས་ཏེ་ལྔ་དེ་ཅིག་བཀལ་སྦེ་སྦེ་ཏེ་ལྷ་ཚོགས་14་དེ་ཅིག་གི་མཐོང་གྲོལ་ཅིག་ཡོད་ལགས། ཏེ་མཐོང་གྲོལ་དེ་ཏི་རུ་འབུམ་11་སྦེ་གཞོན་ཧིང་གྲུབ་གྲུབ་ཨིན། ད་ཨ་ནི་ང་བཅས་ཀྱི་མི་མང་ལུ་ཏེ་ན་ཧིང་མཇལ་ཁ་གནང་ཡི། དུས་ཅི་མཇལ་ཁ་གནང་དོ་ལགས། ད་ཨ་ནི་ཚུ་ཡང་ང་བཅས་ཀྱི་གསོལཝ་དང་གསོལ་ཇ་གི་བར་མཚམས་ནང་ལས་ཕར་མཐོང་གྲོལ་འདི་ཚུ་གི་བཤད་པ་ལྷ་ཚོགས་འདི་ཚུ་གི་བཤད་པ་འདི་ཚུ་ཡང་མ་བཏུབ་སྦེ་རྐྱབ་སྦེ་སྦེ་ཕུལ་འོང་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དེ་ལས་ཅིག་ང་བཅས་ཀྱི་ན་ཧིང་ཐེངས་དང་པ་ཨིན། དུས་ཅི་ཐེངས་གཉིས་པ་ཨིན། ཏེ་སང་ཕོད་ལས་འབད་དེ་འབད་ས་ཅིག་རུང་ཏེ་ང་བཅས་ལུ་གཟའ་སྐར་བལྟ་ནི་མེད་པས་ལགས། ད་ཟླཝ་དྲུག་པའི་གི་ཚེས་8་ཟེར་ཅིག་ཨིན་ཅི་མིན་ཅི་ཟླ་ནག་ཨིན་དགོ་རུང་ཨིན། ཞག་ནག་ཨིན་དགོ་རུང་ཨིན། ཉིན་ནག་ཨིན་དགོ་རུང་ཨིན། ཏེ་ལྟ་ལས་བལྟ་ནི་མེད་པར་ང་བཅས་དུས་རྒྱུན་གྱི་འབུམ་སྡེ་བཟུམ་སྦེ་འཕྲོ་མཐུད་དེ་ར་ལགས། ཏེ་དེ་ལས་ཏེ་ད་དྲོ་པ་དང་ཕྱི་རུ་གི་དུས་ཚོད་འདི་འབད་བ་ཅིན་ཏེ་སྐྱབས་རྗེ་རིན་པོ་ཆེ་གིས་ན་ཧིང་ཏེ་ ཆུ་ཚོད་6དང་སྐར་མ་30ལུ་རིན་པོ་ཆེ་ཕེབས་ནི་ཟེར་འདུག་པ་ལགས། དེ་གུ་ར་བཞག་ཡི་ལགས། ཆུ་ཚོད་6དང་སྐར་མ་30ལུ་ན་ཧིང་སྐྱབས་རྗེ་རིན་པོ་ཆེ་ཕེབས་པའི། ཡང་བཅའ་མར་གཏོགས་པ་བྱོན་མི་ཚུ་ཡང་ཨ་ནེམ་ཅིག་ཁར་ལུ། ད་བཅའ་མར་གཏོགས་པ་བྱོན་མི་ཚུ་ཡང་ཨ་ནེམ་ཅིག་ལས་ར་བྱོན་གནང་སོང་རུང་གནམ་མེད་ས་མེད་ལེགས་ཤོམ་མས་སྨོ་ལགས། ལགས་སོ། ག་དེམ་ཅིག་ར་ཨ་ནི་སྦེ་བཞུགས་སོང་རུང་ཏེ་འབད་ནི་འབད་མ་ཚུགས་རུང་ཏེ་རོགས་དྲོ་པ་ཨ་ལུ་སློབ་གྲྭ་ནང་བཏང་དགོ་མི་འདི་ཚུ་བཏང་། ཏེ་དེ་ལས་ཡིག་ཚང་ནང་ལུ་ཚར་རེ་བྱོན་དགོ་མི་ཚུ་བྱོན་སྦེ་འབད་བྱོན། ཉི་མ་ཆུ་ཚོད་10 11ལས་ཕར་བྱོན་རུང་ཕྱི་རུ་ཆུ་ཚོད་5ཚུན་ཚོད་ཀྱི་ལས་རིམ་ཨིན་ལགས། ཨ་ནི་འབད་ནི་འདི་གིས་ཨ་ནི་ནང་ལུ་ང་བཅས་ར་སངས་རྒྱས་སྨན་བླ་གི་སྒྲུབ་ཆེན་ནང་ལུ་དུས་ཡུན་སྐར་མ་1སྡོད་སོང་རུང་ཏེ་ད་ང་བཅས་ར་ག་ར་གིས་ཕན་པ་ག་དེ་སྦེ་ཡོདཔ་ཨིན་ན་ཏེ་ང་རའི་མཉམ་རོགས་འདི་ཚུ་གིས་གསུང་གནང་སྟེ་ཏེ་ང་ལོགས་སུ་སྦེ་ཞུ་དགོཔ་མིན་འདུག། ལགས་སོ། ད་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་གསུམ་ཆ་ར་ལུ་ང་སྐར་མ་རེ་རེ་གི་དུས་ཚོད་ཕུལ་གེ་ཟེར། མི་མང་ལུ་གསོལ་འདེབས་ཞུ་དགོཔ་དེ་ལས་མཁྱེན་དགོཔ་ག་ཅི་ར་ལུས་སོང་རུང་ནཱ་གིས་སྦེ་འགོ་བཙུགས་གནང་ཟེར་ཞུ་ཅི། ཏེ་ང་བཅས་སྨན་ལྗོངས་གསོ་རིག་གི་འདི་ནང་པའི་གི་སྨན་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཧེལཐ་སབ་ལི་མེནཊ་ཟེར་གཟུགས་ལུ་ཕན་མི་གི་སྨན་ཁག་མ་འདྲཝ་30དེ་ཅིག་ནི་འདི་གཞན་དང་མ་འདྲཝ་འདི་ག་ཅི་ཡོད་ཟེར་བ་ཅིན་ང་བཅས་སྔོན་མ་འགོ་བཙུགསཔ་ད་ལུ་གཞུང་གིས་སྦེ་འགོ་བཙུགས། ཏེ་ད་རེས་སྐབས་ཅིག་འཕྲུལ་ཆས་དང་འདི་ཚུ་ཡང་གསརཔ་སྦེ་བཙུགས་འབད་བ་ཅིན་འདི་གིས་ཡང་མ་ཚད་པར་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་ལུ་ང་བཅས་འབྲུག་རྒྱུ་ནོར་གཞི་བཟུང་གི་འོག་ལུ་འཛུལ་དགོ་མི་འདི་ངོ་མ་འདི་ར་སྤུས་ཚད་འདི་ཡར་རྒྱས་བཏང་ནི་གི་དོན་ལུ་ཨིན་ལགས། སོ་ཨ་ནི་འབདཝ་ད་ལུ་སྤུས་ཚད་འདི་ད་སྤུས་ཚད་གུ་སླབ་པ་ཅིན་འདི་ང་བཅས་ཀྱི་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད། འདི་རྫས་སྦྱོར་གྱི་ཐད་ཁར་ཡང་འདི་འབད་ས་ཅིག་རུང་ངོ་མ་སྦེ་ར་ག་དེ་སྦེ་ལག་ལེན་འཐབ་ཨིན་ན་གསོ་བ་རིག་པ་གི་ལྟར་དུ་སྦེ་ར་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་ལགས། གཙོ་བོ་ར་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་སྨན་བླ་གི་སྒྲུབ་ཆེན་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྤྱིར་བཏང་ང་བཅས་ཀྱི་འཛམ་གླིང་ཞི་བདེ་འདི་གི་ནང་དོན་ཉིད་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ནད་ཡམས་འཁྲུག་རྩོད་འདི་ཚུ་ཞི་ནི་གི་དེ་གིས་མ་ཚད་པར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་བཅས་པ་ཏེ་འདི་གི་ནང་དོན་ཉིད་ལས་ང་བཅས་ཀྱི་ཏེ་ད་ཏེ་མི་སེར་འབངས་འདི་ཚུ་ག་ར་ཏེ་བདེ་སྐྱིད་ཕུན་སུམ་ཚོགས་ནད་ཡམས་འདི་ཚུ་ག་ནི་མེད་པར་ཏེ་བདེ་ཏོག་ཏོ་གི་ངང་ལུ་སྡོད་ཚུགས་པའི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་སྨན་བླ་གི་སྒྲུབ་ཆེན་འདི་དེ་སྦེ་ཏེ་ཚོགས་གནང་གནངམ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་མི་ཡོངས་ཀྱིས་འདི་ནང་ལུ་རང་གི་ཏེ་ད་ལཱ་རྐྱངམ་ཅིག་ལུ་མགུ་ཏོ་ཁ་བཀལ་མ་སྡོད་པར་འདི་ནང་ལུ་བཅའ་མར་གཏོགས་དགོཔ་འདི་ཡང་ཏེ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ཨིན་ལགས། ད་ང་རའི་ཁ་ཐུག་ལས་དང་པ་ར་བཀའ་དྲིན་དགའ་ཚོར་འདི་ནཱ་འབྲུག་རྒྱང་བསྒྲགས་ལུ་ཞུ་ནི། ཏེ་ད་ང་བཅས་ར་གི་མི་མང་ལུ་གོ་བ་བརྡ་སྤྲོད་ཨ་ནི་སྦེ་སྤྲོད་དེ་གིས་སྦེ་མི་ཕུད་རྡོག་གཅིག་ར་ཕི་ནང་ལུ་བཅའ་མར་གཏོགས་ཚུགས་རུང་ཏེ་དེ་གནམ་མེད་ས་མེད་ཏེ་སྐལ་བ་བཟང་མས། སྨན་བླ་གི་སྒྲུབ་ཆེན་རྩ་ཆེ་ཏོག་ཏོ་མས། ཏེ་གཉིས་པ་ཟེརཝ་ད་ལུ་ན་ཧིང་ང་བཅས་ར་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏི་རུ་འབུམ་གཉིས་གནང་ཡི། རྟེན་རྩ་མ་དངུལ་སྦེ། ཏེ་ང་བཅས་ར་མི་རྗེ་བློན་པོ་དང་མཉམ་གྱིས་སྦེ་ཏི་རུ་འབུམ་གཅིག་གནང་ཡི། ལས་ཚོགས་སློབ་དཔོན་གྱིས་ཏི་རུ་འབུམ་གཅིག་གནང་ཡི། ད་ཨ་ནི་ཚུ་ག་ར་མ་རྩ་གཞི་བཙུགས་ནང་ཡོད་པའི་རྟེན་རྩ་མ་དངུལ་སྦེ་ཡོད་པའི། ཏེ་དེ་ལས་ཨ་ནི་ཚུ་ག་ར་ཁོང་ར་ཏེ་མི་ངོམ་རེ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 ་བཏོན་ཞིནམ་མི་ངོམ་གསུམ་གྱི་མཚན་ཐོག་ཁར་སྦེ་ཏེ་ང་བཅས་ཀྱི་ཏེ་སྒྲུབ་ཆེན་ལོ་ལྟར་སངས་རྒྱས་སྨན་བླ་གི་སྒྲུབ་ཆེན་ཟེར་བའི་གི་རྩིས་ཁྲ་ནང་བཙུགས་ཏེ་གི་སྦེ་ཡོད། ལྷག་པར་དུ་ང་བཅས་ར་ཏེ་ད་དྲག་ཤོས་ཀྱི་ཚེ་སྐྱབས་ཀྱིས་ཏི་རུ་འབུམ་གསུམ་གནང་ཡི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ཆ་ཁྱབ་ཀྱིས་དུས་རྒྱུན་དུ་ཨ་ནི་བཟུམ་སྦེ་འགོ་འདྲེན་འཐབ་ཚུགས་མི་འདི་སྐལཝ་དེ་ལས་བརྟེན་ཏེ་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ར་ཕར་འབད་དེ་འབད་ས་ཅིག་རུང་ང་བཅས་ར་ཆ་ཁྱབ་ག་ར་གིས་ཐུགས་སྨོན་གཅིག་ཁར་གནང་སྟེ་གི་སྦེ་སྨན་བླ་གི་སྒྲུབ་ཆེན་ཚོགས་ས་ལུ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གསུམ་གྱིས་བཅུད་བསྡུ་སུ་ཅིག་སྦེ་ང་བཅས་ལས་རིམ་གཟིགས་མི་ཚུ་ལུ་ཕན་ཐོགས་སྦེ་ར་གསུངས་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར། ང་བཅས་ར་ལས་རིམ་གཟིགས་མི་ཚུ་གིས་སྤྱི་ཟླ་7པའི་གི་སྤྱི་ཚེས་22གནངས་ཚེ་ལས་འགོ་བཙུགས་ཏེ་གི་སྦེ་ནང་སྨན་ཞབས་ཏོག་ལྟེ་བའི་གི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིན་པས་ཟེར། སངས་རྒྱས་སྨན་བླ་གི་སྒྲུབ་ཆེན་འདི་འགོ་འདྲེན་འཐབ་ས་ལུ་ནཱ་ཕྱག་ཞུ་མི་འགན་འབག་སྟེ་གི་སྦེ་ཕྱག་ཞུ་མི་གསུམ་གྱི་ཁ་ཐུག་ལས་ཞུ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ཡང་བཅའ་མར་ལེགས་ཤོམ་སྦེ་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6པའི་ཚེས་8ལས་11སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ་ལགས, and a very warm welcome to the English News Bulletin of the BBS. I am Thinley Yangchen Dorji. In our headlines, flash flood washes away bridge, cuts off 75 households in Mongar. Temporary relocation ensures labour permit services continue in Phuentsholing amid flood disruptions. A bridge connecting Ganglopong in Mongar with Autsho town in Lhuentse was washed away by flash floods yesterday evening. The incident has cut off around 75 households, making it difficult for them to access basic services and essential supplies. For residents of Ganglopong 2 and Ganglopong 1 in Tsamang Gewog, a routine trip to buy groceries has suddenly become much more difficult. The Bailey Bridge, built around 2019, was washed away in the flood. It was the only road link connecting villages to Lhuentse's Autsho town, where residents regularly buy groceries and other daily necessities. Until the bridge is restored, residents will have to rely on the old footpath. When I spoke with the village tshogpas on the phone, they said that the old footpath that once connected the two areas is no longer in usable condition after years of limited use. Until it is restored, people from Ganglapong Tui and Ganglapong Me will have difficulty traveling to Autsho, where they depend on shops for groceries and other essential supplies. According to the Gup, heavy rainfall began at around 5:30 p.m. and the flood occurred between 7:30 and 8 p.m. He said local authorities immediately alerted the Mongar District Administration, residents of Autsho, and officials at the Dorjilung and Kurichu hydropower projects. No casualties have been reported. According to the National Centre for Hydrology and Meteorology, the flash flood was likely caused by heavy rainfall in the watershed, which may have led to a partial breach of existing Tsatichu landslide dam formed in 2003. A landslide dam forms when a landslide blocks a river, causing water to build up behind it and form a temporary lake. If that natural barrier breaks, a trapped water rushes downstream, leading to sudden flooding. While the centre continues to assess the exact cause of the flooding, local authorities are exploring ways to restore the road link and reconnect the affected communities. With additional information from Namgay Wangchuk in Mongar, this is Namgay Wangdi, BBS News. BBS will, of course, continue to bring you updates on that incident. After nearly 4 years of disappointing returns, ginger farmers in Samdrup Jongkhar are finally seeing a turnaround. Ginger prices have climbed up to as high as 90 ngultrum per kilogram this season, offering a much-needed boost to the farmers' incomes and renewed confidence in ginger cultivation. For the past 4 years, the highest price for ginger hovered at around 35 ngultrum per kilogram, leaving many farmers struggling to recover their production costs. This season, however, prices have more than doubled. Farmers are now selling their produce for between 50 and 90 ngultrum per kilogram, depending on the quality. ཨིན་ཅི་ནི་ཕར་ལས་བཏབ་ནི་ཅིག་32,000ཕང་ཡོང་པ་མེན་ན། From my first harvest, I earned 32,000 ngultrum, and this time I received another 18,000 ngultrum. The income has helped me meet my children's education expenses. Earlier, the price of ginger was not good, but this year it has increased and villagers are happy. When we get better prices, it encourages us to cultivate more ginger in the coming years. Farmers bring their ginger to Samdrup Jongkhar town, where it is purchased by local traders. According to the traders, the ginger is exported to India. They say this time the strong demand is driven by lower production in some Indian states, while harvesting has yet to begin in others, resulting in limited supply and higher prices. Production in Shillong has not yet started, so ginger supply in India is low. That's why prices are high this season. When production increases in India and more ginger reaches the market, prices here usually fall. In Samdrup Jongkhar, farmers plant ginger in March and harvest it twice a year. The first harvest takes place in July to August, when the mother rhizome used as seed is collected and sold for early income. The remaining shoots are left to mature and harvested again in early winter. Samdrup Jongkhar produces around 650 metric tons of ginger annually, making it the second highest ginger producing district in the country. For Kinley Wangchuk in Samdrup Jongkhar, Deki Lhazom for BBS News. Wonderful news for the ginger farmers in Samdrup Jongkhar. To ensure uninterrupted labour permit services, the Immigration Office and relevant agencies in Phuentsholing have been temporarily relocated to the town's core area. The move follows repeated traffic disruptions caused by flooding, which have made access to the Workforce Management Center in Amochu, where the officers are normally based, difficult. People have been able to obtain labor permits on time since the offices were relocated to Phuentsholing's core area. Earlier this year, frequent roadblocks and flooding made it increasingly difficult for both laborers and labor agents to reach the Workforce Management Center and complete documentation and permit processing on time. According to the Phuentsholing Regional Immigration Office, there are around 30 foreign workers recruitment agents in the town. On average, the immigration office and labor agents issue between 200 and 250 work permits each day, including new permits, renewals, redeployments, and transfers. ད་ལྟོ་ནཱ་ཆརཔ་ད་ལྟོ་ཡང་རྐྱབ་སྟེ་ཡོདཔ་ཏེ་སྨོ་ལགས་ལམ། It is peak monsoon and the road conditions are unpredictable. One moment the road is motorable and the next it is blocked. We tried to continue providing services despite the roadblocks, but this is not just about immigration or ROICE. We also had to ensure that foreign workers could process their permits without disruption while keeping their safety in mind, as flooding and roadblocks often forced them to walk through flooded areas. སོ་ཨ་ནི་འབདཝ་ད་ལུ་ང་བཅས་ནཱ་སྤོ་མི་འདི་གིས་ཨ་ནི་ཉེན་ཁ་དང་ནི་ག་ནི་ཡང་འབག་དགོཔ་མིན་འདུག་པ་ལགས། It is very difficult to travel to Amochu, where the old office is located, due to monsoon and flooding. Opening of the office here has helped us a lot. There are no issues now. कोई दिक्कत नहीं है, सुविधा बढ़िया है। ད་ལྟོ་ང་བཅས་ཨོ་ཕིསི་ནང་ཊེམ་པོ་ར་རི་ལི་ནང་NPPF བིལ་ཌིང་ནང་ལུ་སྤོ། It has become convenient since the offices have been moved here in the NPPF new building in Phuentsholing town. We can process the permits in almost a day without disruption. Before, the process took almost a week. Minimum 1 week, 2-3 days དགོ་པས་པ་ལགས། ད་ལྟོ་འདི་ང་བཅས་within a day ནང་ར་ག་ར་འབད་ཚུགས་པས། ལཱ་འབད་མ་ཚུགས་པར་ཕར་ནང་ནང་འདི་ལུ་ཏེ་དེ་ལས། We could not work while the offices were in Amochu, so we spoke with the labor and immigration offices about the need for relocation. It has been about a month since we moved here. If not for the roadblocks, it was convenient at Amochu as well, but after the flooding, we have to take two taxis to reach the office, one till the flood area and another after that. ད་ལྟོ་ལམ་འདི་གིས་སྦེ་ང་བཅས་ནཱ་ར་ཨ་ཙི་སྟབས་བདེ་སུ་ཡོད། While the relocation has eased commuting challenges, some labor permit agents said operating from the core town has increased their expenses as they have to pay rent for both their offices at the Workforce Management Center in Amochu and the temporary office in core town area. However, immigration officials said the relocation was made at the request of the agents, who had agreed to bear the rental costs for both premises. They added that the arrangement is temporary and the offices will return to the Workforce Management Center once weather and road conditions improve. For Kinley Dem in Phuentsholing, Sonam Yuden for BBS News. Commuters traveling along the Thimphu-Gelephu highway will soon enjoy improved roadside amenities. Tsirang District Administration is building two roadside recreational facilities that will serve travelers while creating new business opportunities for local communities. The project comes as traffic is expected to increase with the development of the Gelephu Mindfulness City. Soon, travelers driving through Tsirang will have more than just a place to take a break. Two roadside recreational facilities are under construction in Tsolingkhar and Patsaling Gewog. The facilities will offer safe and scenic stopovers where commuters can rest and buy fresh local produce directly from farmers. At Gomsum Chiwog in Tsolingkhar Gewog, the Lungsigang Agro Tourism Park is taking shape. It will include fruit orchards, landscaped gardens, eco-trails, a skywalk viewpoint, resting sheds, and a traditional two-story market with cold storage for locally certified products. One of its main attractions will be a viewpoint overlooking the Sunkosh River, Sunkosh town, and parts of Dorjeygang and Tsangkha Gewog in Dagana. The project is estimated to cost about 4.5 million ngultrum. A local farmers group will manage the market shed at the park. Meanwhile, work on the Kuchi Stream recreational facility in Pasaleng Gewog is nearing completion. Built with more than 2 million ngultrum from the Economic Stimulus Program, the site features a streamside viewpoint, an artificial waterfall, a rock garden, picnic areas, sitting spaces, and public toilets. The facility has already been leased to a local resident under a memorandum of understanding. According to the Tsirang Dzongda, the facilities will provide commuters with safe and convenient places to rest during long journeys. They are also expected to ease congestion at Rigsum Peme Dumra in Damphu during busy periods such as Losar. Local leaders and farmers say the highway recreational facilities will benefit both travelers and nearby communities. They say it will boost tourism and improve roadside services. If more people visit the recreational facility, we will be able to earn a better income. At the moment, selling vegetables and other agricultural produce doesn't generate much income. The facility will benefit us a lot. Vegetables and fruits grow well here. We will also be able to sell dairy products to visitors. The facility will create employment opportunities for local residents. Farmers will have a place to sell their fresh fruits and other farm produce. Currently, we don't have such facilities in the nearby areas. I think it will benefit us a lot. The highway commuters will have a place to rest and relax. At the same time, it will give us an opportunity to sell our farm produce. We have never had such a facility in our area before. The facility will benefit us greatly. We will be able to sell our vegetables whenever travelers stop at the recreational facility. ཨ་ནི་གོ་སྐབས་ཅིག་ཐོབ་ནི་མས། ཁྱེད་རྣམ་མི་སེར་ལུ་ཏེ་འོང་འབབ་ཡང་བཟོ་ཚུགས་ནི་མས། དེ་ནང་ The facilities will help generate income for residents while providing a valuable service to travelers. A local resident will manage the facility. We have already selected the individual in accordance with the standard operating procedure. The operations will strictly follow the approved standard operating procedure. ཨ་ནི་སྦེ་འཐབ་ནི་གི་ཏེ་འཆར་གཞི་དེ་ཚུ་ཡོད་ཟེར་ཞུ་ནི་ཨིན། Once operational, the facilities will provide greater convenience and improved roadside amenities to thousands of commuters traveling to and from the Gelephu Mindfulness City. And this is just the beginning. More highway development projects are in the pipeline, including a major facelift of Serutar stretch between Sunkosh and Burichu along Tsirang Wangdue Phodrang Highway. For Pema Tshewang in Tsirang, this is Sangay Chisom for BBS News. Highway shopping for some fresh fruits and produce sounds good la. A reminder of our headlines. Flash flood washes away bridge, cuts off 75 households in Mongar. Temporary relocation ensures labour permit services continue in Phuentsholing amid flood disruptions. And now in the weather forecast brought to us by the National Centre for Hydrology and Meteorology, mostly cloudy to cloudy weather with light rain is expected across the country. You can also gear yourself for some moderate rain likely over isolated southern parts of the country during the next 3 days. Also expect thunderstorms accompanied by lightning in some isolated places in the country during the same time, so please do take care of yourself. For more news and updates, you can always log on to BBS website, which is www.bbs.bt. We're also across the social media platforms, so do give us a like and follow there. On behalf of the team bringing you all the news and programs, thank you very much for being with us. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa. It is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity, and fulfill the vision of gross national happiness. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This year, the app has been upgraded with new and enhanced features. With continued support from the Bhutan The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo la, and a very warm welcome to the English News Bulletin of the BBS. I am Thinley Yangchen Dorji. In our headlines. Flash flood washes away bridge, cuts off 75 households in Mongar. Temporary relocation ensures labour permit services continue in Phuentsholing amid flood disruptions. A bridge connecting Ganglupong in Mongar with Autsho town in Lhuentse was washed away by flash floods yesterday evening. The incident has cut off around 75 households, making it difficult for them to access basic services and essential supplies. For residents of Ganglupong Tui and Ganglupong Mi in Tsamang Gewog, a routine trip to buy groceries has suddenly become much more difficult. The Bailey Bridge, built around 2019, was washed away in the flood. It was the only road link connecting villages to Lhuentse's Autsho town, where residents regularly buy groceries and other daily necessities. Until the bridge is restored, residents will have to rely on the old footpath. When I spoke with the village Tshogpas on the phone, they said that the old footpath that once connected the two areas is no longer in usable condition after years of limited use. Until it is restored, people from Ganglupong Tui and Ganglupong Mi will have difficulty traveling to Autsho, where they depend on shops for groceries and other essential supplies. According to the GUP, heavy rainfall began at around 5:30 p.m. and the flood occurred between 7:30 and 8 p.m. He said local authorities immediately alerted the Mongar District Administration, residents of Autsho, and officials at the Dorjilung and Kurichu hydropower projects. No casualties have been reported. According to the National Centre for Hydrology and Meteorology, the flash flood was likely caused by heavy rainfall in the watershed, which may have led to a partial breach of existing Tsatichu landslide dam formed in 2003. A landslide dam forms when a landslide blocks a river, causing water to build up behind it and form a temporary lake. If that natural barrier breaks, a trapped water rushes downstream, leading to sudden flooding. While the centre continues to assess the exact cause of the flooding, local authorities are exploring ways to restore the road link and reconnect the affected communities. With additional information from Namgay Wangchuk in Mongar, this is Namgay Wangdi, BBS News. BBS will, of course, continue to bring you updates on that incident. After nearly 4 years of disappointing returns, ginger farmers in Samdrup Jongkhar are finally seeing a turnaround. Ginger prices have climbed up to as high as 90 ngultrum per kilogram this season, offering a much-needed boost to the farmers' incomes and renewed confidence in ginger cultivation. For the past 4 years, the highest price for ginger hovered at around 35 ngultrum per kilogram, leaving many farmers struggling to recover their production costs. This season, however, prices have more than doubled. Farmers are now selling their produce for between 50 and 90 ngultrum per kilogram, depending on the quality. From my first harvest, I earned 32,000 ngultrum, and this time I received another 18,000 ngultrum. The income has helped me meet my children's education expenses. Earlier, the price of ginger was not good, but this year it has increased and villagers are happy. When we get better prices, it encourages us to cultivate more ginger in the coming years. Farmers bring their ginger to Samdrup Jongkhar town, where it is purchased by local traders. According to the traders, the ginger is exported to India. They say this time the strong demand is driven by lower production in some Indian states, while harvesting has yet to begin in others, resulting in limited supply and higher prices. Production in Shillong has not yet started, so ginger supply in India is low. That's why prices are high this season. When production increases in India and more ginger reaches the market, prices here usually fall. In Samdrup Jongkhar, farmers plant ginger in March and harvest it twice a year. The first harvest takes place in July to August, when the mother rhizome used as seed is collected and sold for early income. The remaining shoots are left to mature and harvested again in early winter. Samdrup Jongkhar produces around 650 metric tons of ginger annually, making it the second highest ginger producing district in the country. For Kinley Wangchuk in Samdrup Jongkhar, Deki Lhazom for BBS News. Wonderful news for the ginger farmers in Samdrup Jongkhar. To ensure uninterrupted labour permit services, the Immigration Office and relevant agencies in Phuentsholing have been temporarily relocated to the town's core area. The move follows repeated traffic disruptions caused by flooding, which have made access to the Workforce Management Centre in Amochu, where the offices are normally based, difficult. People have been able to obtain labour permits on time since the offices were relocated to Phuentsholing's core area. Earlier this year, frequent roadblocks and flooding made it increasingly difficult for both labourers and labour agents to reach the Workforce Management Centre and complete documentation and permit processing on time. According to the Phuentsholing Regional Immigration Office, there are around 30 foreign workers recruitment agents in the town. On average, the immigration office and labour agents issue between 200 and 250 work permits each day, including new permits, renewals, redeployments, and transfers. It is peak monsoon and the road conditions are unpredictable. One moment the road is motorable and the next it is blocked. We tried to continue providing services despite the roadblocks, but this is not just about immigration or ROICE. We also had to ensure that foreign workers could process their permits without disruption while keeping their safety in mind, as flooding and roadblocks often forced them to walk through flooded areas. སོ་ཨ་ནི་འབདཝ་ད་ལུ་ང་བཅས་ནཱ་སྤོ་མི་འདི་གིས་ཨ་ནི་ཉེན་ཁ་དང་ནི་ག་ནི་འབག་དགོཔ་མིན་འདུག་པ་ལགས། It is very difficult to travel to Amochu, where the old office is located, due to monsoon and flooding. Opening of the office here has helped us a lot. There are no issues now. कोई दिक्कत नहीं है, सुविधा बढ़िया है। ད་ལྟོ་ང་བཅས་ཨོ་ཕིས་ནང་ཊེམ་པོ་ར་རི་ལི་ནང་NPPF བིལ་ཌིང་ནང་ལུ་སྤོ་ It has become convenient since the offices have been moved here in the NPPF new building in Phuentsholing town. We can process the permits in almost a day without disruption. Before, the process took almost a week. Minimum 1 week, 2-3 days དགོ་པས་པ་ལགས། ད་ལྟོ་འདི་ང་བཅས་within a day ནང་ར་ག་ར་འབད་ཚུགས་པས། ལཱ་འབད་མ་ཚུགས་པར་ཕར་ནང་འདི་ལུ་ཏེ་དེ་ལས། We could not work while the offices were in Amochu, so we spoke with the labor and immigration offices about the need for relocation. It has been about a month since we moved here. If not for the roadblocks, it was convenient at Amochu as well, but after the flooding, we have to take two taxis to reach the office, one till the flood area and another after that. ད་ལྟོ་ལམ་འདི་གིས་སྦེ་ང་བཅས་ནཱ་ར་ཨ་ཙི་སྟབས་བདེ་སུ་སོང་། While the relocation has eased commuting challenges, some labor permit agents said operating from the core town has increased their expenses as they have to pay rent for both their offices at the Workforce Management Center in Amochu and the temporary office in core town area. However, immigration officials said the relocation was made at the request of the agents, who had agreed to bear the rental costs for both premises. They added that the arrangement is temporary and the offices will return to the Workforce Management Center once weather and road conditions improve. For Kinley Dem in Phuentsholing, Sonam Yuden for BBS News. Commuters travelling along the Thimphu-Gelephu highway will soon enjoy improved roadside amenities. Tsirang District Administration is building two roadside recreational facilities that will serve travellers while creating new business opportunities for local communities. The project comes as traffic is expected to increase with the development of the Gelephu Mindfulness City. Soon, travellers driving through Tsirang will have more than just a place to take a break. Two roadside recreational facilities are under construction in Tsolingkhar and Patsaling Gewog. The facilities will offer safe and scenic stopovers where commuters can rest and buy fresh local produce directly from farmers. At Gomsum Chiyog in Tsolingkhar Gewog, the Lungsigang Agro Tourism Park is taking shape. It will include fruit orchards, landscaped gardens, eco-trails, a skywalk viewpoint, resting sheds, and a traditional two-story market with cold storage for locally certified products. One of its main attractions will be a viewpoint overlooking the Sunkosh River, Sunkosh town, and parts of Dujigang and Tsangkha Gewog in Dagana. The project is estimated to cost about 4.5 million ngultrum. A local farmers group will manage the market shed at the park. Meanwhile, work on the Kuchi Stream recreational facility in Patsaling Gewog is nearing completion. Built with more than 2 million ngultrum from the Economic Stimulus Program, the site features a streamside viewpoint, an artificial waterfall, a rock garden, picnic areas, sitting spaces, and public toilets. The facility has already been leased to a local resident under a memorandum of understanding. According to the Tsirang Dzongda, the facilities will provide commuters with safe and convenient places to rest during long journeys. They are also expected to ease congestion at Rigsum Peme Dumra in Damphu during busy periods such as Losar. Local leaders and farmers say the highway recreational facilities will benefit both travellers and nearby communities. They say it will boost tourism and improve roadside services. If more people visit the recreational facility, we will be able to earn a better income. At the moment, selling vegetables and other agricultural produce doesn't generate much income. The facility will benefit us a lot. Vegetables and fruits grow well here. We will also be able to sell dairy products to visitors. ལཱ་དང་གཡོག་འདི་ཚུ་ཡང་ཨ་ཙི་ཅིག་ད་ཐོབ་ནི་མས་ཟེར་ཞུ་ནི། The facility will create employment opportunities for local residents. Farmers will have a place to sell their fresh fruits and other farm produce. Currently, we don't have such facilities in the nearby areas. ཕར་དང་ཚུར་མེད་ཟེར་ཞུ་ནི་ལགས། I think it will benefit us a lot. The highway commuters will have a place to rest and relax. At the same time, it will give us an opportunity to sell our farm produce. We have never had such a facility in our area before. The facility will benefit us greatly. We will be able to sell our vegetables whenever travelers stop at the recreational facility. ཨ་ནི་གོ་སྐབས་ཅིག་ཐོབ་ནི་མས། ཁྱེད་རྣམ་མི་སེར་ལུ་ཏེ་འོང་འབབ་ཡང་བཟོ་ཚུགས་ནི་མས། དེ་ནང་ The facilities will help generate income for residents while providing a valuable service to travelers. A local resident will manage the facility. We have already selected the individual in accordance with the standard operating procedure. The operations will strictly follow the approved standard operating procedure. ཨ་ནི་སྦེ་འཐབ་ནི་གི་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། Once operational, the facilities will provide greater convenience and improved roadside amenities to thousands of commuters traveling to and from the Gelephu Mindfulness City. And this is just the beginning. More highway development projects are in the pipeline, including a major facelift of Serotar stretch between Sunkosh and Burichu along Tsirang Wangdue Phodrang Highway. For Pema Tshewang in Tsirang, this is Sangay Chisom for BBS News. Highway shopping for some fresh fruits and produce sounds good la. A reminder of our headlines. Flash flood washes away bridge, cuts off 75 households in Mongar. Temporary relocation ensures labour permit services continue in Phuentsholing amid flood disruptions. And now in the weather forecast brought to us by the National Centre for Hydrology and Meteorology, mostly cloudy to cloudy weather with light rain is expected across the country. You can also gear yourself for some moderate rain likely over isolated southern parts of the country during the next 3 days. Also expect thunderstorms accompanied by lightning in some isolated places in the country during the same time, so please do take care of yourself. For more news and updates, you can always log on to BBS website, which is www.bbs.bt. We're also across the social media platforms, so do give us a like and follow there. On behalf of the team bringing you all the news and programs, thank you very much for being with us. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joint stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbangs. Secondly is Dendrocalamus strictus. Thirdly, Dendrocalamus skimmisis and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་དགོ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། སྦྱིན་བདག་རྐྱབ་དགོ་རུང་ཡང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་ཡང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤོས་ཡོད་ལགས། དང་པོ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་བཏུབ་མས་ཏེ་ལགས། མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. པགས་ཤུབས་ཏེ་ཏེ་ཨ་ནི་ནང་ས་སྦེ་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་རོ་ར་ཨ་ནི་བཙུགས་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞག་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་ཏེ་ར། In urban areas, bamboo is primarily used as a building material. ཕུན་ཚོགས་གླིང་ལས་ར་ལེན་དོ་ལགས། ཏེ་མར་ལས་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མར་ལས་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2 to 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making pangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལཱ་གཉིས་པ་འདི་ཁོང་གིས་ད་རུང་ཁོང་རའི་གི་ས་གོ་བདེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་ར་གིས་སྦེ་ཤ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོ་ཡི། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་ར་གིས་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཨ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated. managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forest. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COB director, Dr. Pema Chophel, took interest to develop this bamboo research here, so that we can supply seedlings and identify the important bamboo species, which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This year, the app has been upgraded with new and enhanced features. With continued support from the Bhutan The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.